ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་འདི་ཚུ་ཕུལ་བའི་གི་ཤུལ་ལས་ཏེ་ལས་རིམ་གྱི་ནང་ལུ་རྒྱལ་ཁབ་ནང་ལུ་དུས་ཅི་ཏེ་སྤྱི་ལོ་2022་ལོའི་རྒྱལ་ཡོངས་དུས་ཆེན་བརྩི་སྲུང་འདི་ཏེ་འཕྲལ་ར་ཞུ་ནི་ཨིནམ་ལས་དུས་ཆེན་འདི་ལུ་དམིགས་ཏེ་སྦེ་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་མཛད་རྣམ་གྱི་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་རྒྱང་བསྒྲགས་ཞུ་ནི། ཏེ་འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། བཀྲ་ཤིས་སྒང་རྫོང་ཁག་གིས་རྒྱལ་ཡོངས་དུས་ཆེན་ཐེངས་115་པ་བརྩི་སྲུང་གི་ཆ་ཤས་ལས་རིམ་ཅིག་སྦེ་ཏེ་ད་རིས་ཉིནམ་གཅིག་གི་རིང་ལུ་གུང་ཐུང་ལས་བཀྲ་ཤིས་སྒང་རྫོང་ཚུན་ཚོད་ལུ་ཀི་ལོ་མི་ཊར་8་དེ་ཅིག་རྐང་སྟོང་སྦེ་འགྱོ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལམ་འགྱོ་ནི་གི་ལས་རིམ་འདི་ཡང་འབུ་ཉེན་མེད་པའི་གི་ནད་གཞི་ཚུ་བཀག་ནི་དང་གཟུགས་ཁམས་སྒྲིང་སྒྲིང་སྦེ་བཞག་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་སྟེ་ཡོདཔ་ཨིན་མས། ཏེ་ལས་རིམ་འདི་ནང་ལུ་རྫོང་ཁག་གི་འགོ་དཔོན་ཚུ་དང་བདེ་སྲུངཔ་དེ་ལས་ཁྲིམས་སྲུང་འགག་པ་དང་ཚོང་པའི་གི་མི་སྡེ་ཚུ་བརྩིས་ཏེ་གི་སྦེ་མི་120་དེ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་མཇུག་བསྡུ་བའི་གི་ཤུལ་མ་གསོ་བའི་གི་བརྟག་དཔྱད་ལས་རིམ་ཅིག་ཡང་འགོ་འདྲེན་འཐབ་སྟེ་ཡོདཔ་ཨིན་མས། ཧཱ་རྫོང་ཁག་གིས་རྒྱལ་ཡོངས་དུས་ཆེན་ཐེངས་115་པ་བརྩི་སྲུང་གི་ལས་རིམ་ཅིག་སྦེ་གླིང་ག་གསརཔ་ཅིག་སྒོ་འབྱེད་འབད་ནུག། ཏེ་ཁ་ཙ་སྒོ་འབྱེད་འབད་མི་གླིང་ག་འདི་ནང་ལུ་སྒེར་གྱི་མི་ངོམ་ཅིག་གིས་བཞེངས་ཏེ་ཡོད་མི་རྣམ་རྒྱལ་ཁང་བཟང་གི་མཆོད་རྟེན་ཅིག་དང་མ་ཎི་ལག་འཁོར་ཚུ་དེ་ལས་ཆུའི་རྫིང་དང་ཨ་ལུ་ཚུ་རྩེདམོ་རྩེ་སའི་ས་གོ་དེ་བཟུམ་སྦེ་སྤང་ཐང་ཚུ་ཡོདཔ་ཨིན་མས། ཏེ་གླིང་ག་འདི་ཡང་དངུལ་ཀྲམ་ས་ཡ་4་ལྷགཔ་ཅིག་འགྲོ་སོང་བཏང་སྟེ་གི་སྦེ་ལོ་གཅིག་ནང་ལུ་གྲུབ་ཚུགས་ནུག། བཀྲ་ཤིས་སྒང་ལུ་བསམ་མཁར་གཡུས་ཚན་ནང་སོ་ནམ་ཞིང་ལམ་བསལ་ནི་གི་ལཱ་ཚུ་གནང་སྟེ་ལུས་མི་འདི་གིས་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་8་པའི་ནང་ལུ་འགོ་བཙུགས་ཏེ་ཡོད་མི་ལམ་བསལ་ནི་གི་ལཱ་འདི་ཧེ་མའི་ཟླཝ་ནང་མཇུག་བསྡུ་དགོཔ་ཨིན་རུང་ལམ་བསལ་ས་ལུ་ས་གོ་ལཱ་ཁག་ཅིག་ཡོདཔ་ལས་ལཱ་ཚུ་ཐོགས་ལུས་ཏེ་ཡོདཔ་ཨིན་མས། ཨ་ནི་སོ་ནམ་ཞིང་ལམ་འདི་གིས་བསམ་མཁར་གཡུས་ཚན་འདི་བསམ་མཁར་རྒེད་འོག་ལྟེ་བ་དང་ཆ་མཐུད་པའི་མས། ཏེ་ལམ་ཀི་ལོ་མི་ཊར་3་འདི་ན་ཧིང་ལས་བསལ་ཚར་ཏེ་འབད་རུང་ལྷག་མཇུག་ཀི་ལོ་མི་ཊར་5་འདི་ས་གོ་ལཱ་ཁག་ཅིག་གིས་འབདཝ་ད་བསལ་མ་ཚུགས་པར་ལུས་པའི་མས། ལམ་བསལ་ནི་གི་ལཱ་གནང་སྟེ་ལུས་མི་འདི་གིས་མི་ཚུ་བཀྲ་ཤིས་སྒང་ཚུན་ཚོད་སྣུམ་འཁོར་ནང་ཀི་ལོ་མི་ཊར་44་དེ་ཅིག་དང་བསམ་མཁར་རྒེད་འོག་ལྟེ་བ་ཚུན་ཚོད་དུས་ཡུན་ཆུ་ཚོད་3་དེ་རེ་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། སི་ཀུལ་ག་ལ་པི་པི་གི་འགོ་བཙུགས་ནི། ང་བཅས་ཀྱི་ཨ་ལུ་ཚུ་བློ་གསར་སློབ་རིམ་ལས་འགོ་བཙུགས་བི་ཁར་སློབ་གྲྭ་ནང་ལྷབ་དོ། དེ་ལས་སློབ་གྲྭ་ནང་འགྱོ་ནིའི་དོན་ལུ་བཀྲ་ཤིས་སྒང་ལས་བརྒྱུད་དེ་གླ་ཆ་ལོག་ལྟབ་སྤྲོད་དེ་འགྱོ་དགོ་པས། སོ་ནམ་ཞིང་ལམ་ཅིག་ཡོད་མི་དོན་ཚལ་མ་གི་སྤུ་འདི་གཡོག་བཀོལ་མི་བཏུབ་པས། ང་བཅས་ཆ་ཁྱབ་ལཱ་ཁག་བཏངམ་མ་ཚད་སྟབས་མ་བདེ་ཁག་ཁ་ཨིན་མས། གནམ་མེད་ས་མེད་ནང་དོག་ལཱ་ཨ་ནི་ཞུ་ལེ་ལགས། རྒེད་འོག་ཁ་ལེན་ནི་ག་ལམ་མ་བཏུབ་པ་ད་དཀའ་ངལ། སོ་ནམ་ཞིང་ལམ་ཅིག་མེད་ནི་འདི་གིས་སྟབས་མ་བདེཝ་ལེ་ཤ་ཡོད། གནམ་བྱཱར་ཆུ་འདྲེས་ཏེ་བཀྲ་ཤིས་སྒང་ལས་སྦེ་འགྱོ་དགོཔ་ལས་ཟད་འགྲོ་ཐེབས་འགྱོཝ་མས། དེ་གུ་ཨ་ལུ་ཚུ་སློབ་གྲྭ་ནང་བསྐྱལ་དགོཔ་ལས་ཧེང་སྐལ་ལཱ་ཁག་བཏངམ་མས། སོ་ནམ་ཞིང་ལམ་འདི་བསལ་ད་པ་ཅིན་དཀའ་ངལ་ཚུ་ག་ར་སེལ་ཚུགས། ང་བཅས་ར་རྒེད་འོག་ཡིག་ཚང་ནང་སྣུམ་འཁོར་ནང་འགྱོ་བ་ཅིན་ གླ་ལེ་ཤ་སྤྲོད་དགོཔ་ལས་རྐང་སྟོང་སྦེ་འགྱོ་དོ། དང་ནི་ར་ནི་ཅ་ལ་དོ་ཏེ་ག་རི་ཁ་ས་ཤམ་གི་ན་ལགས། ཨིན་རུང་བསམ་མཁར་རྒཔོ་དང་འཁྲིལ་བ་ཅིན་གཡུས་འདི་ནང་སོ་ནམ་ཞིང་ལམ་འདི་ཤུལ་མའི་ཟླཝ་གཉིས་ཀྱི་ནང་སེལ་འབྱུང་ཟེར་ཨིན་མས། ད་ལཱ་ཚུ་འབད་ནི་འགོ་བཙུགས་ཏེ་གི་ཡོད་ལགས། དེ་འབདཝ་ད་བར་ན་ལུ་ལྷོདཔ་ད་ལུ་འདི་ནང་ལུ་ད་བྱ་དང་རི་ཚུ་གནམ་མེད་ས་མེད་སྦོམ་སྦེ་ར་དེ་སྦེ་ཡོད་ནི་འདི་གིས་འདི་ནང་ལུ་གེགས་རྫས་ཀྱི་རིགས་ཚུ་དགོཔ་ད་ཐོན་ཏེ་གི་འབདཝ་ད་ལུ་ད་ང་བཅས་ཚུ་གེགས་རྫས་ཀྱི་ཅ་ལ་ཚུ་ཏེ་མཁོ་སྒྲུབ་འབད་བའི་གི་ནམ་འདི་ནང་ལུ་ད་དུས་ཚོད་འགོར་ཏེ་གི་ད་དེ་སྦེ་ལུས་སོ་ཡི་ཞུ་ནི་ཨིན་ལགས། ད་ད་རིས་འབད་བ་སྒང་ལས་ད་གེགས་རྫས་ཚུ་ཡང་ད་ས་ཁོངས་ནང་ལྷོད་དེ་གི་ད་ད་ལས་ཕར་མགྱོགས་པ་ར་འདི་འཕྲོ་མཐུད་དེ་གི་ར་ང་བཅས་ཀྱིས་ལམ་སེལ་འབདཝ་ད་ལུ་ད་ཧ་ལམ་ཟླཝ་གཉིས་དེ་ཅིག་ནང་ལུ་འདི་ད་འཐུས་ཚུགས་པའི་གི་རེ་བ་བསྐྱེད་དོ་ཞུ་ནི་ཨིན་ལགས། ཀི་ལོ་མི་ཊར་8འབད་མི་སོ་ནམ་ཞིང་ལམ་འདི་སེལ་ནི་གི་དོན་ལུ་དངུལ་ཀྲམ་ས་ཡ་1དང་འབུམ་9དེ་ཅིག་བཞག་ཡོདཔ་ཨིན་མས། ཏེ་ལམ་སེལ་ཚར་བའི་སྒང་ལས་དེ་གིས་ཁྱིམ་གུང་པ་50དེ་ཅིག་ལུ་ཕན་ཐོགས་ནི་ཨིནམ་མ་ཚད་བསམ་མཁར་རྒེད་འོག་ཚུན་ཚོད་ལམ་ཐག་འདི་ཀི་ལོ་མི་ཊར་20དེ་ཅིག་གིས་ཐུང་སུ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་ཕུན་ཚོགས་ཀྱིས་བསྡུ་ལེན་འབད་ཡི། པདྨ་དགའ་ཚལ་ངང་ལམ་ཁྲོམ་ཁར་སྡོད་མི་100ལྷགཔ་ཅིག་གིས་ལོ་ལྔ་དེ་ཅིག་གི་ཧེ་མ་སའི་སྐྱིད་སྡུག་ཐོབ་པའི་གི་ཤུལ་ལུ་ཁྲོམ་དེ་ནང་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། ཏེ་ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ཁྱིམ་རྐྱབ་ནི་གི་ལཱ་ཚུ་ལོ་གཉིས་དེ་ཅིག་གི་རིང་ལུ་འབད་མ་ཚུགས་པས། ཁྲོམ་འདི་ནང་སྡོད་མི་ས་ཆའི་ཇོ་བདག་ཚུ་གིས་ལོ་ལས་བཅད་དེ་གནས་སྐབས་ཀྱི་ཁྱིམ་ཚུ་ནང་སྡོད་དོ་ཡོདཔ་ད་ཁོང་རའི་ཚོང་ལཱ་ཚུ་ཡང་ཁྱིམ་འདི་ཚུ་ནང་ལས་འབད་ནུག། ཨིན་རུང་སྤྱི་ལོ་2017ལུ་མི་དབང་མངའ་བདག་རིན་པོ་ཆེ་གིས་སའི་སྐྱིད་སྡུག་གནང་བའི་ཤུལ་མ་མི་སེར་གནས་སྟངས་འདི་འགྱུར་བ་འགྱོ་ནུག། ད་རེས་ས་ཆའི་ཇོ་བདག་བརྒྱད་ཀྱིས་སྒྲིང་ཁྱིམ་ཚུ་རྐྱབ་ཚར་ཡོདཔ་མ་ཚད་ད་རུང་སྒྲིང་ཁྱིམ་30དེ་ཅིག་རྐྱབ་པའི་བསྒང་ར་འདུག། ཏེ་དེ་ཚུ་ས་སྦོ་ལོགས་ཁར་ལུ་པག་ཤིང་གི་བཀག་ཤིང་ལས་ར་བ་རྐྱབ། ཨ་ནཱ་ལུ་སྡོད། བཙོང་མི་ཚུ་ར་བི་སི་ཀུ་ཊི་ར་ཀ་རོ་ཀོ་ཅིག་ཏེ་པེབ་སི་ར་ཀ་རོ་ཀོ་ཅིག་ལས་བཙོང་ནི་མེད། དེ་གིས་ཟད་འགྲོ་མ་ལང་། ལོགས་ཅིག་ཁ་ལས་འགྱོ་ཟེར་སླབ་ད་ལུ་གནམ་མེད་ས་མེད་དཀའ་ཨིན། ཏེ་མངའ་བདག་རིན་པོ་ཆེ་བྱོན། དེ་ལས་ནཱ་གིས་ཏེ་གཟིགས་སྐོར་གནང་སྦེ་ད་ཏེ་ཨ་ནི་ལས་ཏེ་དཀའ་ཨིན། ཏེ་མཁྱེན་ཞིནམ་ལས་མངའ་བདག་རིན་པོ་ཆེ་ཨ་ནི་སྦེ་གནང་ཞིནམ་ལས་གནམ་མེད་ས་མེད་ཏེ་སྟབས་བདེ་འགྱོ་ཡི་ལགས། ཧེ་མ་འབད་བ་ཅིན་ལས་དང་པ་འདི་ས་ཉོ་ནི་གི་ཏི་རུ་ཡང་མེད། དེ་ཐོག་ཁ་ལས་ཁྱིམ་འདི་ག་ཏེ་རྐྱབ་ཚུགས་པ་ལགས། ད་མངའ་བདག་རྒྱལ་པོ་གིས་ནི་ད་ས་གི་སྐྱིད་སྡུག་གནང་ཞིནམ་ལས་ཏེ་ང་བཅས་གསེར་ཁྲི་གུ་ལས་སྐྱིད་སྡུག་གནངམ་ད་ལུ་ཏེ་ང་བཅས་ཁྱིམ་འདི་ག་དེ་འབད་རུང་རྐྱབ་ཚུགསཔ་ཅིག་སྦེ་ར་འབད་ནི་ཟེར་ད་རྩ་འགེངས་ཏེ་ཡོད་ཟེར་ཞུ་ནི་ལགས། དེ་འདི་ང་བཅས་དཀའ་ངལ་འདི་ཨ་ནི་གུ་དོག་གུ་ལས་ཨ་ནི་སྦེ་ཆགས་དཔ་བཟུམ་སྦེ་ཧིང་སངས་ས་སྦེ་ར་ད་ཨ་ནི་མངའ་བདག་རྒྱལ་པོ་གིས་ཟེར་ཡོད་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་ཐུགས་མ་གནང་བ་ཅིན་ནི་ལགས། མི་དབང་མངའ་བདག་རིན་པོ་ཆེ་གིས་སའི་སྐྱིད་སྡུག་མ་གནང་པ་ཅིན་ང་བཅས་ཆ་ཁྱབ་སྡོད་ས་ལེགས་ཤོམ་ཅིག་ཡང་མ་ཐོབ་འོང་། གཡུས་ཁར་འགྱོ་གེ་མནོ་རུང་ས་གཞི་ལངམ་སྦེ་མེད། ཏེ་སྐྱིད་སྡུག་ཐོབ་པའི་ཤུལ་མ་སྡོད་ཁྱིམ་ཅིག་ཡང་ཐོབ་ཡོདཔ་ལས་ཚོང་ལཱ་ཡང་འབད་ཚུགས་པས། མི་དབང་མངའ་བདག་རིན་པོ་ཆེ་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་འདི་ལགས་ཞུ་ཆོག། ཏེ་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཡང་སང་ཕོད་འབད་ཚར་བའི་རེ་བ་བསྐྱེདཔ་ཨིན་པས། རྫོང་ཁ་གསོ་རིག་ལས་ཚན་དང་འཁྲིལཝ་ད་ཡིག་ཚང་འདི་གིས་ད་ལྟོ་ཚུན་ཚོད་སྒྲིང་ཁྱིམ་50རྐྱབ་ཆོག་པའི་གནང་བ་བྱིན་ཡོདཔ་མ་ཚད་ད་རུང་གནང་བ་གི་དོན་ལུ་ཞུ་བ་ཕུལ་མི་ཚུ་ལྷོད་དེ་ཡོད་ཟེར་བཤད་ཅི། ད་རེས་ས་ཆའི་ཇོ་བདག་ཚུ་གིས་ཐོག་གཉིས་འབད་མི་སྒྲིང་ཁྱིམ་ཚུ་རྐྱབ་ཆོག་དོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་མང་སུ་ཅིག་ས་སྨུག་སྤུབ་སྟེ་སྦེ་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་10པའི་22གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་23གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ནང་ལུ་རྒྱལ་ཁབ་ནང་ལུ་ཏེ་དུས་ཅི་སྤྱི་ལོ་2022ལོ་ཡི་རྒྱལ་ཡོངས་དུས་ཆེན་བརྩི་སྲུང་འདི་ཏེ་འཕྲལ་ར་ཞུ་ནི་ཨིནམ་ལས་དུས་ཆེན་དེ་ལུ་ཏེ་དམིགས་ཏེ་གི་སྦེ་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་མཛད་རྣམ་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་འོང་ཟེར་ཞུ་ནི། མི་དབང་རིམ་བྱོན་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་གོང་དུ་འཕེལ་བར་ཤོག། འབྲུག་མི་ཨིན་པའི་དཔའ་ཉམས་སེམས་ལུ་བསྐྱེད་དེ་ད་རིས་ཉིནམ་ལུ་རྒྱལ་དར་ རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་འདི་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྩི་རང་རྫོང་ཁག་བདག་སྐྱོང་དང་གྲྭ་ཚང་གི་རྒྱབ་སྐྱོར་ཐོག་ལས་རྩི་རང་རྒན་ཤོས་ཚོགས་པ་གིས་གྲམ་ཕུག་སྨོན་ལམ་ཆེན་མོ་གི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་10པའི་གི་25ལས་27ཚུན་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་རྒྱལ་ཁབ་ཀྱི་ཞི་བདེ་དེ་ལས་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཐབས་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མི་ཡོངས་རང་སོ་གི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་དད་ཅན་གྱི་གནས་སྐོརཔ་ཚུ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱས་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17334744དང་17611496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱས་ཀྱིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། དེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་232277དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་ 3222600 ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ་ཤིག། འདི་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅམ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་ཡབ་གོང་ས་འཇིགས་མེད་དབང་ཕྱུག་དང་ཡུམ་རྒྱལ་བཙུན་ཨ་ཞེ་ཕུན་ཚོགས་ཆོས་སྒྲོན་གྱི་སྲས་ལུ་སྤྱི་ལོ་1928ས་འབྲུག་ཟླ་གསུམ་པའི་ཚེས་13ལུ་ཆོས་འཁོར་རབ་བརྟན་རྩེ་ཡི་འཕྲུལ་སྤང་གི་ཕོ་བྲང་ནང་ལུ་སྐུ་འཁྲུངས་ནུག། ཏེ་མི་དབང་མཆོག་དགུང་ལོ་7དེ་ཅིག་ལས་ནང་པའི་ཆོས་དང་ཨིང་སྐད་ཀྱི་སློབ་སྦྱོང་གཟིགས་ནི་འགོ་བཙུགས་ཏེ་སྐུ་ན་གཞོན་པའི་སྒང་ལས་ར་ཡབ་ཀྱི་སྐུ་མདུན་ལུ་འཆམ་སྒར་པའི་བྲིས་རྒྱུགས་ཏེ་རང་ལུགས་སྒྲིག་ལམ་རྣམ་གཞག་ལུ་སྦྱང་བ་མཛད་ཡོདཔ་ཨིན་མས། ཏེ་མི་དབང་མཆོག་གི་སྐུ་ཡོན་འཕྲོ་མཐུད་ཡང་ཀ་ལི་ཕུ་དང་བྲི་ཊན་རྒྱལ་ཁབ་ནང་ལུ་གཟིགས་གནང་སྟེ་དགུང་ལོ་18ལུ་ཡབ་རྗེ་དམ་པ་མཆོག་གིས་ཆོས་འཁོར་རབ་བརྟན་རྩེའི་མགྲོན་གཉེར་གྱི་གོ་ས་གནང་སྟེ་ལོ་3གྱི་རིང་ཕྱག་ཞུ་བཅུག་ཡོདཔ་ཨིན་མས། དེ་ལས་སྤྱི་ལོ་1950ལུ་སྤ་རོ་དཔོན་སློབ་ཀྱི་གོ་གནས་བཞེས་ཏེ་ལོ་གཅིག་གི་རྒྱབ་ལས་སྤ་རོ་རིན་སྤུངས་རྫོང་ནང་སྦེ་དགོངས་གཟིམ་བསོད་ནམས་སྟོབས་རྒྱས་དང་རང་གནས་ཆོས་དབྱིངས་དབང་མོའི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་མཆོག་རྒྱལ་བཙུན་སྦེ་བཀྲ་ཤིས་མངའ་གསོལ་མཛད་གནང་ནུག། ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་སྤ་རོ་དཔོན་སློབ་ཀྱི་གོ་གནས་བཞེས་ཏེ་ལོ་གཉིས་ཀྱི་ཤུལ་ལས་སྤྱི་ལོ་1952ལུ་ཡབ་རྗེ་དམ་པ་མཆོག་དགོངས་པ་རྫོགས་སོངམ་ལས་མི་དབང་མཆོག་ལོ་དེ་གི་ཆུ་འབྲུག་ཟླ་བརྒྱད་པའི་ཚེས་19ལུ་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་སྦེ་ཁྲི་མངའ་གསོལ་ཞུ་ཡོདཔ་ཨིན་མས། ཏེ་དེ་གི་ཤུལ་ལས་རྒྱལ་པོའི་ཕོ་བྲང་ཡང་བུམ་ཐང་ལས་ཐིམ་ཕུག་ལུ་གནས་སྤོ་གནང་སྟེ་ཐིམ་ཕུག་འདི་གཏན་འཇགས་ཀྱི་རྒྱལ་ས་ལྟེ་བ་ལུ་གྱུར་ཡོདཔ་ཨིན་མས། ཏེ་མི་དབང་མཆོག་གི་གསེར་ཁྲི་གུ་བྱོན་ཞིནམ་ལས་ཆབ་སྲིད་ཀྱི་ཕྱག་འགན་ཚུ་ཧེ་མ་ཡབ་རྗེ་དམ་པ་གིས་ལེགས་བསྒྱུར་གྱི་ཕྱག་ལཱ་གཟིགས་གནང་ཡོད་མི་ཚུ་འཕྲོ་མཐུད་དེ་ར་གནང་སྟེ་དང་པ་ར་མི་དབང་མཆོག་གིས་མི་སེར་ཚུ་གི་སྐྱིད་སྡུག་དང་རེ་འདོད་ཚུ་མཁྱེན་ཚུགས་ནི་གི་དོན་ལུ་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་དཀའ་ངལ་སེལ་ནི་གི་ཕྱག་ལཱ་ཚུ་འགོ་བཙུགས་གནང་ཡོདཔ་ཨིན་མས། ཏེ་ཨ་ནི་ཕྱག་ལཱ་ཚུ་ཡང་མི་སེར་ས་གཞི་མེད་མི་ཚུ་ལུ་ས་ཡི་སྐྱིད་སྡུག་གནང་སྟེ་རང་དབང་གི་ས་གཞི་མཐོ་ཚད་ཨེ་ཀར་30ལུ་བཟོ་གནང་། དེ་ལས་ས་ཐེབས་ཚུ་ས་གཞི་མེད་མི་ཚུ་ལུ་གནངམ་མ་ཚད་ས་ཁྲལ་མར་ཕབ་དང་མི་སེར་སྤྱང་ཀ་ཚུ་ལུ་ཁྲལ་མ་ཕོག་པའི་གི་དགོངས་ཡངས་གནང་མི་ཁར་ལྷག་པར་དུ་འགྲོ་བ་མིའི་ལུས་ལུ་དབང་ཆ་གཞན་དང་འདྲ་མཉམ་མེད་པའི་མི་ཚེ་ཧྲིལ་བུ་འོག་ལས་ལཱ་འབད་སྡོད་དགོ་མི་ཇོ་བོ་འཇམ་གྱི་རིང་ལུགས་རྩ་མེད་བཟོ་གནང་སྟེ་རང་དབང་གནང་ཡོདཔ་ཨིན་མས། འབྲུག་རྒྱལ་གསུམ་པ་གིས་མཛད་པའི་སྐབས་ལུ་ཏེ་འབྲུག་རྒྱལ་གསུམ་པ་འདི་གིས་ཏེ་ལོ་གཅིག་རྒྱལཔོ་འདི་འདི་གིས་ཏེ་ལོ་གཅིག་བཟོ་བའི་སྒང་ལས་ཏེ་གནམ་མེད་ས་མེད་ཁོ་ར་ཏེ་མ་པ་ལས་ཏེ་ཅིག་རེ་ཅིག་གཉིས་གཉིས་ཟེར་དེ་སྦེ་ཏེ་འཇིག་རྟེན་སྐྱིད་དེ་མེད་དེ་སྦེ་སླབ་མས་ག་གིས་ཡང་ཏེ། འདི་འབད་ནི་འདི་གིས་ཏེ་ད་མི་སེར་འདི་ཚུ་ཏེ་ག་ར་ཡར་རྒྱས་གཏང་མི་གི་འདི་ཚུ་སྦེ་ཏེ་མི་ག་ར་ཏེ་ཧེ་མ་ཏེ་ཐེབས་བཟུབ་ཟེར་ཁྱབ་ད་བཟུབ་ཟེར་འདུག། ཟབ་ཆོས་བཟོ་ཟེར་འདུག། ཏེ་འདི་གི་སྐབས་ལས་འབད་ཞིན་ན་འཇིགས་མེད་རྡོ་རྗེ་སྐབས་ལས་ཏེ་མི་དྲག་ཅིག་མེད། ཁྱབ་བཟུབ་ཟེར་མེད། དྲག་ཆོས་བཟོ་ཟེར་མེད། མི་ག་ར་མཉམ་མཉམ་ཅོག་སྟེ་སྦེ་བཟོ་བཏང་སྦེ་ཏེ་གནམ་མེད་ས་མེད་དགའ་བ་དང་སྐྱིད་པ་བཟོ་མི་འདི་ཏེ་ང་བཅས་ར་འབྲུག་རྒྱལ་གསུམ་པ་གི་བཀའ་དྲིན་ལས་ཨིན་པས། དེ་ལས་མི་དབང་མཆོག་གིས་རྩ་ཁྲིམས་ཀྱི་རྨང་གཞི་ལེགས་བཅོས་འབད་ནི་འགོ་བཙུགས་གནང་ཡོད་པའི་ཁར་སྤྱི་ལོ་1953ལུ་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་གཞི་བཙུགས་གནང་སྟེ་ལོ་རེའི་ནང་ཐེངས་གཉིས་རེ་ཚོགས་གནང་མི་ཁར་ཁྲིམས་བཟོའི་འགན་ཁུར་གུ་གཞུང་གི་ཡན་ལག་འཛིན་སྐྱོང་ལྷན་སྡེ་ལུ་གྲོས་བསྟུན་གྱི་འདུ་ཚོགས་ཅན་ཅིག་སྦེ་ཕྱག་ཞུ་ནི་གི་དབང་ཚད་དང་ལཱ་འགན་ཚུ་དབྱེ་བ་ཁ་གསལ་བཏོན་གནང་ཡོདཔ་ཨིན་མས། ཏེ་སྤྱི་ལོ་1965ལུ་བློ་གྲོས་ཚོགས་སྡེ་གཞི་བཙུགས་གནང་ཡོདཔ་མ་ཚད་སྤྱི་ལོ་1968ལུ་སྲིད་བྱུས་ཚུ་བཟོཝ་ད་བཅའ་མར་གཏོགས་ཐོག་ལས་གྲོས་ཐག་བཅད་མི་ཆེ་མཐོའི་གནས་ཚད་ཅན་གྱི་འཛིན་སྐྱོང་ལྷན་སྡེའི་འདུ་ཚོགས་མི་དབང་མངའ་བདག་རིན་པོ་ཆེ་མཆོག་ཁྲི་འཛིན་མཛད་ཐོག་ལས་ལྷན་ཁག་ཚུ་ནང་མི་དབང་མཆོག་གི་སྐུ་ཚབ་དང་བློན་པོ་ཚུ་དེ་ལས་བློ་གྲོས་ཚོགས་སྡེ་གི་འཐུས་མི་ཚུ་དང་བཅས་པའི་ལྷན་རྒྱས་གཞུང་ཚོགས་གཞི་བཙུགས་གནང་ནུག། དོ་རུང་ལོ་འདི་ནང་ར་མི་དབང་མཆོག་གིས་ཧེ་མ་སྤྱི་ལོ་1953ལུ་རྒྱལ་ཡོངས་ཚོགས་འདུ་གཞི་བཙུགས་གནངམ་ད་འཐུས་མི་130ལས་150ལུ་ཡར་སེང་གནང་སྟེ་མི་སེར་གྱིས་བཙག་འཐུ་འབད་བའི་སྐུ་ཚབ་དང་གྲྭ་ཚང་དེ་ལས་རྒྱལ་གཞུང་གི་སྐུ་ཚབ་ཚུ་ཡང་བཙུགས་གནང་ཡོདཔ་ཨིན་མས། ཏེ་དོ་རུང་སྤྱི་ལོ་1968ལུ་ཁྲིམས་སྐྱོང་ལྷན་སྡེ་འདི་འཛིན་སྐྱོང་ལས་སོ་སོ་ཕྱེ་སྟེ་ཐིམ་ཕུག་ཁྲིམས་ཁང་གོང་མ་གཞི་བཙུགས་གནང་མི་ཁར་རྫོང་ཁག་གཞན་ཚུ་ནང་ལས་ཕར་ཡང་ཁྲིམས་ཁང་གཞི་བཙུགས་གནང་སྟེ་ཁྲིམས་དཔོན་ཚུ་བསྐོས་གནང་ནུག། ཏེ་མི་སྡེ་དང་རྩ་ཁྲིམས་ཀྱི་ལེགས་བསྒྱུར་གནང་མི་ཚུ་གིས་མ་དོ་བར་རྒྱལ་ཁབ་ཀྱི་དོན་ལུ་ད་རེས་ནངས་པའི་དུས་སྐབས་དང་བསྟུན་ཏེ་གལ་གནད་ཅན་གྱི་བསྒྱུར་བཅོས་གནང་དགོཔ་གཟིགས་ཡོདཔ་ལས་རྒྱལ་གཞུང་གི་ཡན་ལག་འཛིན་སྐྱོང་ལྷན་སྡེ་འདི་ཆུང་ཀུ་དང་ཁྱད་ནུས་ཅན་སྦེ་བཟོ་གནང་ཡོད་པའི་ཁར་ཕྱི་འབྲེལ་ལས་དོན་དང་གོང་འཕེལ་གྱི་ལས་རིམ་ཚུ་ནང་སྔར་ལས་ལྷག་སྟེ་ཡར་རྒྱས་གཏང་ནི་འགོ་བཙུགས་གནང་ནུག། ཏེ་ལོ་རིམ་བཞིན་དུ་རིག་གསར་གོང་འཕེལ་གྱི་གནོན་ཤུགས་དང་ཕྱིའི་རྒྱལ་ཁབ་ཚུ་དང་འབྲེལ་བ་འཐབ་ནི་ཡར་ཕར་འགྱོ་བའི་སྒང་ལས་སྲིད་གཞུང་ཡང་རྒྱ་སྐྱེད་གནང་སྟེ་ལྷན་ཁག་སོ་སོའི་འགོ་འཛིན་བློན་པོ་བསྟན་རྒྱས་དང་དངུལ་རྩིས་སྐྱིད་སྡུག་དང་གོང་འཕེལ་དེ་ལས་ཞབས་ཏོག་བློན་པོ་ཚུ་གསར་བསྐོ་གནངམ་མ་ཚད་དངུལ་རྩིས་ལྷན་ཁག་དང་གོང་འཕེལ་ལྷན་ཁག་ནང་མི་དབང་མཆོག་གི་སྐུ་ཚབ་བསྐོ་གནང་མི་ཁར་ལྷན་ཁག་ཚུ་གི་འོག་ལས་གོ་གནས་སོ་སོ་ལེ་ཤ་བསྐོས་ཏེ་ལཱ་འབད་དགོཔ་བྱ་ཐབས་བདེ་ཏོག་ཏོ་བཟོ་གནང་ནུག། དེ་བཟུམ་སྦེ་འབྲུག་རྒྱལ་པོ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྫོང་ཁག་བདག་སྐྱོང་ནང་ལུ་གཞུང་གི་སྲིད་བྱུས་དང་འཆར་གཞི་དེ་ཚུ་ནུས་ཤུགས་ཅན་སྦེ་འགན་ཁུར་འབག་ཚུགས་ནི་གི་དོན་ལས་ས་གནས་ཀྱི་བདག་སྐྱོང་ཁ་ཐུག་ལུ་དེང་དུས་དང་བསྟུན་པའི་ཡར་རྒྱས་ཀྱི་གོམ་པ་མདུན་ཕྱོགས་ལུ་སྤོ་ནི་རྒྱབ་སྦོམ་སྦེ་འགོ་བཙུགས་གནང་ཡོདཔ་ཨིན་མས། ཏེ་ཧེ་མ་སྤྱི་ལོ་1960རེ་གྲངས་ལུ་རྫོང་ཁག་བདག་སྐྱོང་གི་འགོ་འཛིན་རྫོང་དཔོན་ཟེར་ཡོད་ས་ལས་སྤྱི་ལོ་1969ལས་རྫོང་བདག་ལུ་བསྒྱུར་བཅོས་གནང་ཡོདཔ་ཨིན་མས། དེ་ལས་སྤྱི་ལོ་1955ལུ་མི་དབང་མཆོག་གིས་དྲག་པོའི་དམག་མི་གཞི་བཙུགས་ཀྱི་འགོ་འདྲེན་འཐབ་གནང་སྟེ་འབྲུག་རྒྱལ་གཞུང་བསྟན་སྲུང་དམག་སྡེ་གཞི་བཙུགས་གནང་མི་ཤུལ་ལས་རྒྱལ་པོའི་སྐུ་སྲུང་དམག་མི་དང་དེ་ལས་སྤྱི་ལོ་1965ལུ་རྒྱལ་གཞུང་ཁྲིམས་སྲུང་འགག་སྡེ་གཞི་བཙུགས་གནང་ཡོདཔ་ཨིན་མས། ང་བཅས་དམག་མི་ཚུ་ག་ར་ཆས་གོ་གྱོན་གོ་ཞྭམོ་འདི་སྦོ་ལོག་སྦེ་ཏེ་ཆས་འདི་ག་ར་ང་བཅས་འབྲུག་པའི་གི་གོ་ལ་སྦེ་ར་ཨིན། ཏེ་ད་དེ་སྦེ་མི་བཏུབ་པས། ཨ་ཙི་ཅིག་ང་བཅས་ཏེ་རོགས་དང་ཨ་ཙི་མཐུནམ་སྦེ་ར་བཟོ་དགོ་པས་ཟེར་རྒྱལ་པོའི་མགྲོན་གཉེར་འཕྲིན་ལས་དང་ཏེ་ང་འབད་དེ་གིས་སྦེ་བཟོ་ཟེར་བཀའ་གནང་། དེ་ལས་ཨ་ནི་སྦེ་འབདཝ་ད་ཏེ་སྤྲེལ་རྒྱན་དང་འདི་ཚུ་ག་ར་ཏེ་ཨ་ནི་ཐུགས་ཀྱི་ཕྱག་མཚན་སྦེ་ཏེ་ཨ་ནི་དཔའ་དར་རྒྱ་གྲམ་འདི་ཡེ་ཤེས་མགོན་པོ་གི་ཕྱག་མཚན་ཨིན། དེ་ལས་དཔའ་དར་རྒྱ་གྲམ་གྱི་གུ་ལུ་ཏེ་གྲི་གུག་ཡོད། ཨ་ནི་འདི་ལས་མགོན་རྒྱ་རོ་གདོང་ཅན་གྱི་ཕྱག་མཚན་ཨིན། དེ་ལས་ཏེ་རྒྱལ་པོའི་གི་སྐུ་སྲུང་གི་འདི་ཚུ་གསེར་གྱི་འཁོར་ལོ་ཟེར། ཏེ་ཨ་ནི་འདི་སེརཔོ་དང་དམརཔོ་ཡོད་མི་འདི་ཆོས་སྲིད་གཉིས་ཟུང་འབྲེལ་སྦེ་འབད་ནི་འདི་གིས་ཆོས་སྲིད་གཉིས་ལྡན་གྱི་རྒྱལ་ཁབ་འབད་ནི་འདི་གིས་ཨ་ནི་འདི་གི་རྟགས་མཚན་ཨིན། ཏེ་མི་དབང་མཆོག་གིས་ང་བཅས་རའི་རྒྱལ་ཁབ་ཀྱི་ལམ་སྲོལ་སྲོལ་རྒྱུན་གྱིས་ཕྱུག་སྟེ་ཡོད་མི་འདི་མི་ཉམས་རྒྱུན་སྐྱོང་འབད་ནི་ལུ་གཙོ་བོ་བཏོན་གནང་སྟེ་རང་ལུགས་ཀྱི་ཞབས་ཁྲ་དང་འཆམ་ལྷ་བྲིས་དང་རི་མོ་དེ་ལས་འཇིམ་བཟོ་ལ་སོགས་པ་ཡར་རྒྱས་གཏང་ནིའི་དོན་ལས་སློབ་གྲྭ་ལེ་ཤ་གཞི་བཙུགས་གནང་ནུག། ཏེ་སྤྱི་ལོ་1961ལུ་སྤ་རོ་སྟག་རྫོང་ལུ་རྒྱལ་ཡོངས་འགྲེམས་སྟོན་ཁང་དང་སེམས་རྟོགས་ཁ་རིག་གནས་སློབ་གྲྭ་གཞི་བཙུགས་གནང་ཡོདཔ་མ་ཚད་མི་དབང་མཆོག་གིས་ཆོས་སྐད་དང་རྫོང་ཁའི་དཔེ་ཆ་ཚུ་ཡང་ལངམ་སྦེ་པར་སྐྲུན་འབད་བཅུག་མི་དེ་གིས་ད་རེས་ཆོས་སྐད་དང་རྫོང་ཁ་ལུ་ཕན་སྦོམ་ཐོགས་ཡོདཔ་ཨིན་མས། ཏེ་ལོ་ངོ་བརྒྱ་ཕྲག་ལས་བཅད་དེ་རྫོང་ཁ་འདི་རྒྱལ་ཁབ་ནང་རྒྱལ་ཡོངས་དང་གཞུང་འབྲེལ་གྱི་ཁ་སྐད་སྦེ་གཞི་བཙུགས་འབད་ཡོད་རུང་ངག་ཐོག་ལུ་རྐྱངམ་ཅིག་ཨིནམ་ལས་ཡིག་ཆ་དང་ཡིག་འགྲུལ་ཚུ་ག་ར་ཆོས་སྐད་ཐོག་ལག་ལེན་འཐབ་སྟེ་སྡོད་མི་འདི་སྤྱི་ལོ་1966ལས་མི་དབང་མངའ་བདག་མཆོག་གིས་རྫོང་ཁ་ཡིག་ཐོག་ལུ་འབྲི་ནི་གོང་འཕེལ་གཏང་དགོ་པའི་གི་བཀའ་རྒྱ་གནང་སྟེ་རྫོང་ཁའི་སྐད་ཡིག་ཡར་རྒྱས་གོང་འཕེལ་གཏང་ནི་གི་ལཱ་འགོ་བཙུགསཔ་ད་མི་དབང་མངའ་ཞབས་ཁོ་ར་ཡིག་བཟོ་མཁན་དང་མཁས་པ་ཨིནམ་མ་ཚད་ཐུགས་ཀྱི་སྤྲོ་བ་ཡང་སྦོམ་ཡོདཔ་ལས་རྫོང་ཁའི་སྐད་ཡིག་ཡར་རྒྱས་གཏང་ནི་ལུ་རིན་ཐང་དང་བྲལ་བའི་གྲོགས་རམ་ཚུ་གཟིགས་གནངམ་ལས་བརྟེན་ད་རེས་འབྲུག་རྒྱལ་ཁབ་ནང་སྒྱུ་རྩལ་དང་ལམ་སྲོལ་འདི་ཚུ་མ་ཉམས་པར་དར་ཞིང་རྒྱས་ཏེ་ཡོད་མི་འདི་དེ་ལས་བརྟེན་ཏེ་ཨིན་པས། ཏེ་ང་བཅས་རའི་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་གཟུར་གནས་སྦེ་འཕྲོ་མཐུད་དེ་ར་སྡོད་པ་ཅིན་ཉེན་ཁ་འབྱུང་ནི་ཨིནམ་ཧེ་མ་ལས་མཁྱེན་ཡོདཔ་ལས་ཕྱིའི་རྒྱལ་ཁབ་གཞན་དང་འབྲེལ་བ་རྒྱ་སྦོམ་སྦེ་འཐབ་སྟེ་གོང་འཕེལ་གཏང་ནི་འགོ་བཙུགས་གནང་ནུག། ཏེ་དེ་ཡང་སྤྱི་ལོ་1958ལུ་རྒྱ་གར་གྱི་སྲིད་བློན་ཇ་ཝར་ལཱལ་ནེ་རུ་མཆོག་གཞུང་དོན་གཟིགས་སྐོར་གནང་མ་བྱོན་མི་དེ་གིས་ང་བཅས་རའི་རྒྱལ་ཁབ་ནང་གོང་འཕེལ་འཆར་གཞི་བརྩམ་པའི་སྒང་ཡོད་མི་ཚུ་ཞི་འགྲིག་སོང་མ་གིས་མ་ཚད་འབྲུག་རྒྱལ་ཁབ་ཀྱི་རྒྱལ་སྤྱིའི་མཐུན་འབྲེལ་གྱི་རྒྱལ་རབས་ནང་ལུ་ཡང་གལ་ཅན་ཅིག་སྦེ་ཚུད་དེ་ཡོདཔ་ཨིན་པས། ཏེ་ཨུ་རྒྱན་དཔལ་རི་ཕོ་བྲང་གི་ཐང་ནང་ལུ་སྦེ་འབྲུག་མི་ཚུ་ལུ་གནང་མི་གི་གསུང་བཤད་ནང་སྲིད་བློན་མཆོག་གིས་ཁོང་གི་རེ་སྨོན་ཟེར་རུང་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་སྦེ་ར་སྡོད་དེ་མི་སེར་ཚུ་གི་སྡོད་ཐངས་དང་རྒྱལ་ཁབ་ཀྱི་ཡར་རྒྱས་གཏང་ནི་ཚུ་ཁྱོད་ར་གི་རེ་འདོད་ལྟར་དུ་འབད་ནི་འདི་ཨིན་ཟེར་གསུངམ་མ་ཚད་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དམ་ཟབ་སྦེ་བཞག་སྟེ་གཅིག་གིས་གཅིག་ལུ་གྲོགས་རམ་འབད་དེ་སྡོད་དགོཔ་འདི་ག་ནི་བ་ཁག་ཆེ་ཟེར་གསུངས་གནང་ཡོདཔ་ཨིན། हमारे दोनों देश हिमालय की रक्षा में पले हैं। ཏེ་འདི་གི་ཤུལ་ལས་རྒྱལ་ཁབ་རང་དབང་ཅིག་འདི་ཐོབ་ཅི་ཟེར་ཨིན། ཏེ་མི་དབང་མཆོག་གིས་མི་སེར་ཚུ་གི་ཁེ་ཕན་ལུ་གཟིགས་ཏེ་རྒྱ་འབྲུག་གཉིས་ཀྱི་མཐུན་འབྲེལ་འདི་གི་གོ་སྐབས་ལེན་ཏེ་སྤྱི་ལོ་1961ལུ་འཆར་དངུལ་ས་ཡ་107རྒྱ་གར་གཞུང་གི་རྒྱབ་སྐྱོར་གྱི་ཐོག་ལས་ལོ་ལྔ་རེ་འབད་བའི་འཆར་གཞི་གི་ལཱ་ཚུ་འགོ་བཙུགས་གནང་ནུག། ཏེ་འཆར་གཞི་འདི་གི་དམིགས་ཡུལ་གཙོ་བོ་ར་ང་བཅས་རའི་རྒྱལ་ཁབ་འདི་གཟུར་གནས་ཅན་གྱི་གནས་སྟངས་ལས་ཐོན་ནི་གི་དོན་ལུ་འཁོར་ལམ་ཚུ་རྒྱ་གར་རྒྱལ་ཁབ་དང་མཐུད་དེ་བཟོ་ནི་ལུ་ཨིན་མས། ཏེ་འཁོར་ལམ་གྱི་ལཱ་ཚུ་ཐིམ་ཕུག་དང་སྤ་རོ་ལས་ཕུན་ཚོགས་གླིང་ཀྲོང་གསར་ལས་དགེ་ལེགས་ཕུག་རྩི་རང་ལས་གསར་སྤང་དེ་ལས་བཀྲ་ཤིས་སྒང་ལས་བསམ་གྲུབ་ལྗོངས་མཁར་ཚུན་འཁོར་ལམ་བསལ་གནང་སྟེ་དེང་སང་གི་འགྲུལ་འཁོར་དང་བརྒྱུད་འབྲེལ་གྱི་མཐུན་རྐྱེན་ཚུ་གཞི་བཙུགས་འབདཝ་མ་ཚད་མི་སེར་ཚུ་གི་འགྲུལ་སྐྱེལ་དོན་ལས་འབྲུག་གཞུང་གཏོང་ལེན་སྡེ་ཚན་ནས་འགོ་བཙུགས་གནང་ནུག། ཏེ་སྤྱི་ལོ་1962ལུ་ འབྲུག་གི་འགྲེམས་རྟགས་པར་སྐྲུན་འབད་ནི་འགོ་བཙུགས་ཏེ་སྦེ་འབྲུག་འགྲེམས་ཀྱི་ཡིག་ཚང་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་གཞི་བཙུགས་གནང་ནུག། ཏེ་ང་བཅས་རའི་འབྲུག་འགྲེམས་ཡིག་ཚང་གིས་པར་སྐྲུན་འབད་མི་འགྲེམས་རྟགས་ཚུ་འཛམ་གླིང་རྒྱལ་སྤྱི་ལུ་སྙན་གྲགས་བྱུང་ཚུགས་ཏེ་ཡོདཔ་ཨིན་མས། ཏེ་མི་དབང་མཆོག་གིས་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་དེང་སང་གི་ཤེས་རིག་ཡོན་ཏན་འདི་ག་ནི་བ་ཁག་ཆེཝ་ཅིག་ལུ་གཟིགས་ཏེ་སློབ་གྲྭ་གསརཔ་ཁག་ལེ་ཤ་རྐྱབ་སྟེ་རྒྱལ་ཁབ་ནང་འཁོད་ར་འབྲུག་པའི་ཨ་ལུ་ཚུ་ལུ་ཤེས་ཡོན་ལྷབ་ཚུགསཔ་བཟོ་གནང་ནུག། Days of the week. Monday, Tuesday, Wednesday, Thursday, Friday, Saturday, Sunday. ཏེ་མི་དབང་མཆོག་གིས་ལོ་ལྔའི་འཆར་གཞི་གཉིས་པའི་ནང་འཆར་གཞི་དང་པའི་མ་དངུལ་ལས་ལོག་ལྟབ་ལྷགཔ་སྦེ་གནང་སྟེ་སྤྱི་ལོ་1971ལུ་ལོ་ལྔའི་འཆར་གཞི་གཉིས་པ་མཇུག་བསྡུ་བའི་སྒང་ལས་སློབ་གྲྭ་105དང་སློབ་ཕྲུག་11600ཡོདཔ་མ་ཚད་བསམ་རྩེ་ལུ་སློབ་དཔོན་སློབ་སྦྱོང་སྤེལ་ཁང་དང་ཕུན་ཚོགས་གླིང་ལུ་བཟོ་རིག་སློབ་གྲྭ་གཞི་བཙུགས་གནང་། དེ་ལས་རྒྱ་གར་དང་ཕྱིའི་རྒྱལ་ཁབ་ཚུ་ནང་འབྲུག་པའི་སློབ་ཕྲུག་500ལས་ལྷག་སྟེ་དཔེ་ཆ་ལྷབ་ནི་གི་གྲོགས་རམ་ཚུ་ཐོབ་ཡོདཔ་ཨིན་མས། ཏེ་མི་དབང་མཆོག་གིས་ང་བཅས་རའི་མི་སེར་ཚུ་ལུ་སྐྱིད་སྡུག་སྦོམ་ཤོས་ར་ནཝ་ཚཝ་བྱུངམ་ད་སྨན་བཅོས་རྐྱབ་ནི་འདི་ཨིནམ་ལས་ཐིམ་ཕུག་ལུ་སྦེ་གསོ་བའི་ལས་ཁུངས་གཞི་བཙུགས་གནང་སྟེ་སྨན་ཁང་གསུམ་དང་རྒྱལ་ཁབ་ཀྱི་ས་གནས་སོ་སོ་ཚུ་ནང་སྨན་ཁང་ཆུང་ཀུ་11གཞི་བཙུགས་གནང་ཡོདཔ་ཨིན་མས། ཏེ་འཆར་ལོ་དང་པོའི་ནང་འཁོད་ར་ལས་ཁུངས་གཞན་ནགས་ཚལ་དང་སོ་ནམ་སྒོ་ནོར་དང་གློག་མེ་ལས་ཁུངས་འགོ་བཙུགས་ཡོདཔ་མ་ཚད་སོན་ཡར་སེང་གི་མཐུན་རྐྱེན་དང་སོ་ནམ་ཞིབ་འཚོལ་ལྟེ་བ་སྒོ་ནོར་དང་ལུག་རིགས་རྒྱུད་སྤེལ་མི་ཞིང་ཁ་ཚུ་ཡོདཔ་སྦེ་བཙུགས། དེ་ལས་ནགས་ཚལ་ཉམས་སྲུང་དང་ནགས་ཚལ་གྱི་ཐོན་ཁུངས་ཚུ་སྤྱོད་ནི་འགོ་བཙུགས་གནང་ནུག། ཏེ་སྤྱི་ལོ་1966ལས་ལོ་ལྔའི་འཆར་གཞི་གཉིས་པ་ནང་འཆར་དངུལ་ཡར་སེང་གནང་སྟེ་སོ་ནམ་གྱི་ཁ་ཐུག་ལུ་ཤུགས་སྦོམ་བཏོན་གནངམ་ལས་བཟའ་འཐུང་དང་སྤུས་ཚད་ལྡན་པའི་སོན་གྱིས་མ་ཚད་པར་དངུལ་ཐོག་ཨེ་པཱལ་དང་ཚལ་ལུ་དེ་ལས་ཨེ་ལན་ཅི་ཚུ་གི་ཐོན་སྐྱེད་ཡར་སེང་བཏང་གནང་ནུག། ཏེ་དེང་སང་གི་ཞིང་ཁ་དང་ལུད་ཚུ་ངོ་སྤྲོད་འབད་ནི་འགོ་བཙུགས། སོ་ནམ་ཞིབ་འཚོལ་ཁང་དང་རྒྱ་སྐྱེད་ལྟེ་བ་15གཞི་བཙུགས་གནངམ་མ་ཚད་སྒོ་ནོར་རིགས་རྒྱུད་སྤེལ་ས་ལྟེ་བ་བཙུགས་ཞིནམ་ལས་སྒོ་ནོར་ཡར་དྲག་སྦོམ་སྦེ་བཏང་གནང་ནུག། ཏེ་འདི་གིས་ཡང་མ་ཚད་ཚད་པའི་ནད་དང་སྤོ་རོ་དམར་འཇིམ་མཛེ་ནད་དང་བད་ཀན་གློ་གཅོང་གི་ནད་ཚུ་རྩ་མེད་བཏང་ནི་གི་དམིགས་གཏད་ལས་རིམ་ཚུ་འགོ་བཙུགས་པའི་ཁར་རྒྱལ་ཁབ་ནང་སྨན་ཁང་ཆེ་བ་ཐེབས་གསུམ་དང་ཆུང་བ་23གཞི་བཙུགས་གནང་སྟེ་དེ་ནང་འབྲུག་པའི་སྨན་གཡོགམ་དང་གསོ་བའི་ལཱ་འབད་མི་ཚུ་གི་སྦྱོང་བརྡར་འབད་ནི་ཡང་འགོ་བཙུགས་གནང་ནུག། ཏེ་མི་དབང་མཆོག་གི་ཕྱག་ལཱ་གི་གྲུབ་འབྲས་སྦོམ་ཤོས་ཅིག་འདི་བཀྲ་ཤིས་ཆོས་རྫོང་ཉམས་གསོ་ཞུ་མི་འདི་ཨིན་པས། ཏེ་བཀྲ་ཤིས་ཆོས་རྫོང་ཉམས་གསོ་ཞུ་ནི་འདི་སྤྱི་ལོ་1962ལས་འགོ་བཙུགས་ཏེ་རྒྱལ་ཁབ་ནང་འཁོད་ལས་རྡོ་བཟོཝ་དང་ཤིང་བཟོཝ་དེ་ལས་ལཱ་འབད་མི་སྟོང་ཕྲག་ལས་བཅད་མི་ཚུ་གིས་ལོ་ངོ་བདུན་གྱི་རིང་ལུ་ཉམས་གསོ་ཞུ་སྟེ་གྲུབ་ཡོདཔ་ཨིན་མས། དེ་ལས་མི་དབང་མཆོག་གིས་ཐིམ་ཕུག་ཁྲོམ་ཡར་རྒྱས་གཏང་ནི་གི་ཕྱག་ལཱ་ཚུ་འགོ་བཙུགས་གནང་མི་ཁར་མི་སེར་ཚུ་ཚོང་ཉོ་ཚོང་འབདཝ་ད་ཅ་ཆས་བརྗེ་སོར་འབད་དེ་སྡོད་མི་གི་ལམ་ལུགས་འདི་ ཏི་རུ་ལག་ལེན་འཐབ་ནི་གི་དོན་ལུ་སྤྱི་ལོ་1968ལུ་འབྲུག་དངུལ་ཁང་གཞི་བཙུགས་གནང་ནུག། ཏེ་སྤྱི་ལོ་1971ལས་འཆར་ལོ་གསུམ་པ་འགོ་བཙུགས་ཞིནམ་ལས་འཆར་གཞི་ལྷན་ཚོགས་གསར་གཏོད་འབད་དེ་མི་དབང་རྒྱལ་སྲས་འཇིགས་མེད་སེང་གེ་དབང་ཕྱུག་མཆོག་གོང་འཕེལ་འཆར་གཞིའི་ལཱ་ཚུ་གི་མཉམ་འབྲེལ་ཟེར་མི་གི་ཁྲི་འཛིན་སྦེ་བསྐོས་གནང་ནུག། ཏེ་འཆར་ལོ་གསུམ་པའི་ནང་ལུ་འཛམ་གླིང་སྤྱི་ཚོགས་ལས་འགོ་དང་པ་ཞལ་འདེབས་ཀྱི་མ་དངུལ་བརྒྱ་ཆ་3ཐོབ་ཡོདཔ་མ་ཚད་ང་བཅས་རའི་ནང་འཁོད་ཀྱི་ཐོན་ཁུངས་ལས་འཆར་དངུལ་ལུ་བརྒྱ་ཆ་7གྱི་ཟད་འགྲོ་ཡང་བཏང་ཚུགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་1958ལུ་རྒྱལ་རབས་དང་ལྡན་པའི་གཟིགས་སྐོར་དེ་གིས་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་སྲིད་བློན་ཇ་ཝར་ལཱལ་ནེ་རུ་རྣམ་གཉིས་ཀྱི་བར་ན་མཛའ་བརྩེའི་མཐུན་འབྲེལ་དམ་ཟབ་བྱུང་ཡོདཔ་ལས་རྒྱལ་ཁབ་གཉིས་ཀྱི་ཤུལ་འཛིན་དབུ་ཁྲིད་ཚུ་གིས་ཡང་དེ་བཟུམ་སྦེ་ར་ཕྱག་འགན་བཞེས་ཏེ་ཡོད་མི་ལས་བརྟེན་ཨམ་ཨིན་དི་ར་གཱན་དྷི་མཆོག་གིས་འབད་རུང་རྒྱ་གར་གྱི་སྲིད་བློན་གྱི་གོ་གནས་བཞེས་པའི་ཤུལ་ལས་སྤྱི་ལོ་1968ལུ་འབྲུག་ལུ་ཉིནམ་གསུམ་གྱི་རིང་གཟིགས་སྐོར་ནང་བྱོན་གནང་ནུག། ཧེ་མ་གནམ་ལོ་1958ལུ་ཡབ་ཇ་ཝར་ལཱལ་ནེ་རུ་མཆོག་དང་གཅིག་ཁར་འགོ་དང་པ་འབྲུག་ལུ་འོངམ་ད་ལམ་འགྲུལ་ཉིནམ་དྲུག་འགོར་མི་དེ་ད་རེས་ཆུ་ཚོད་6མ་ལངམ་ཅིག་གི་ནང་འཁོད་ལྷོད་ཚུགས་མི་དེ་ལོ་ངོ་10གྱི་ནང་ལུ་ཡར་རྒྱས་སོང་ཡོད་པའི་གི་རྟགས་མཚན་ཨིན་པས་ཟེར་གསུངས་གནང་ཡོདཔ་ཨིན་མས། ཏེ་སྲིད་བློན་མཆོག་འབྲུག་ལུ་བཞུགས་པའི་རིང་ཕུན་ཚོགས་གླིང་ལས་ཐིམ་ཕུག་གི་གཞུང་ལམ་གསརཔ་གི་སྒོ་འབྱེད་རྟེན་འབྲེལ་ཡང་གཟིགས་གནང་ཡོདཔ་མ་ཚད་ཐིམ་ཕུག་ལུ་རྒྱ་གར་གཞུང་ཚབ་ཡིག་ཚང་ས་ཁོངས་ཀྱི་འཇམ་རྡོའི་རྟེན་འབྲེལ་ཡང་བརྩིས་གནང་སྟེ་རྒྱ་འབྲུག་གཉིས་ཀྱི་བར་ན་གཞུང་འབྲེལ་གྱི་ཐོག་ལས་མཐུན་ལམ་གཞི་བཙུགས་གནང་ཡོདཔ་ཨིན་མས། དེ་ལས་ལོ་གཉིས་ཀྱི་ཤུལ་ལས་སྤྱི་ལོ་1970ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་གཞུང་ཕྱི་འབྲེལ་ལྷན་ཁག་གཞི་བཙུགས་གནང་། དེ་ལས་རྒྱ་གར་གྱི་རྒྱལ་ས་ལྟེ་བ་ནིའུ་ལྡི་ལི་ལུ་རྒྱ་གཞུང་འབྲུག་གི་གཞུང་ཚབ་ཡིག་ཚང་གཞི་བཙུགས་གནང་ནུག། ཏེ་ལོ་འདི་ནང་ར་འབྲུག་ལུ་རྒྱ་གར་གྱི་སྲིད་འཛིན་བི་བི་གི་རི་མཆོག་གཞུང་དོན་གཟིགས་སྐོར་ལུ་བྱོན་གནང་ཡོདཔ་ཨིན་མས། ཏེ་བི་བི་གི་རི་མཆོག་ང་བཅས་རའི་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ཀྱི་དབུ་ཁྲིད་ཀྱི་གཟིགས་སྐོར་ལུ་བྱོན་མི་འགོ་དང་པ་ཨིན་མས། དོ་རུང་སྤྱི་ལོ་1970ལུ་མི་དབང་མཆོག་གིས་རྒྱ་གར་གྱི་རྒྱལ་ས་ལྟེ་བ་ནིའུ་ལྡི་ལི་ལུ་གཞུང་འབྲེལ་གཟིགས་སྐོར་ནང་བྱོན་ཏེ་རྒྱ་གར་གྱི་དབུ་ཁྲིད་དང་གཞན་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་གནང་མི་དེ་གིས་རྒྱ་འབྲུག་གཉིས་ཀྱི་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ཡོདཔ་ཨིན་མས། By ending our age-old policy of isolation, we have closed the door on past, and with Indian guidance and assistance have entered the modern world. There has ཏེ་མི་དབང་མཆོག་གིས་ཚོགས་ཐུན་གྱི་གསུང་བཤད་ནང་ལུ་རྒྱ་གར་རྒྱལ་ཁབ་ཀྱིས་འཆར་དངུལ་གྱི་གྲོགས་རམ་ཚུ་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་གསུངས་གནངམ་མ་ཚད་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་དམ་ཟབ་ཡོད་མི་དེ་ག་གིས་ཡང་མེདཔ་བཏང་མི་ཚུགས་ཟེར་གསུངས་གནང་ཡོདཔ་ཨིན་མས། ཏེ་སྤྱི་ལོ་1961ལུ་འབྲུག་གི་ལོ་ལྔའི་འཆར་གཞི་འགོ་བཙུགས་པའི་ཤུལ་ལས་རྒྱལ་སྤྱིའི་འཐུས་ཚོགས་ཀྱི་འཐུས་མི་གྲངས་སུ་འགོ་དང་པ་ར་ཀོ་ལོམ་བོ་འཆར་གཞི་ནང་འཛུལ་ཡོདཔ་ཨིན་མས། དེ་ལས་སྤྱི་ལོ་1969ལུ་འཛམ་གླིང་ཡོངས་ཀྱི་འགྲེམས་ཀྱི་ཚོགས་སྡེའི་འཐུས་མི་གྲངས་སུ་འཛུལ་ཞུགས་འབད་ནུག། ཏེ་མི་དབང་མངའ་བདག་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཐུགས་རིག་མཁྱེན་རྒྱ་བླ་ན་མེད་པའི་སྒོ་ལས་རང་དབང་རང་བཙན་གྱི་འབྲུག་གི་རྒྱལ་ཁབ་ཆུང་ཀུ་དེ་འཛམ་གླིང་རྒྱལ་སྤྱིའི་འཐུས་མི་རྒྱལ་ཁབ་འཛུལ་ནི་གི་དོན་ལས་ཕྱག་འགན་ལུ་བརྩོན་ཤུགས་བསྐྱེད་གནངམ་ལས་བརྟེན་ཏེ་སྤྱི་ལོ་1971ཟླཝ་དགུ་པའི་གི་ཚེས་21ལུ་འབྲུག་རྒྱལ་ཁབ་ཡང་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་ཡོདཔ་ཨིན་མས། With the admission of the Kingdom of Bhutan, I would like to greet His Royal Highness Prince Namgyel Wangchuck here with us. ཏེ་འཛམ་གླིང་སྤྱི་ཚོགས་དང་རྒྱལ་སྤྱིའི་ལས་ཚོགས་ཀྱི་འཐུས་མི་སྦེ་འཛུལ་ནི་ལུ་གྲོགས་རམ་ཚུ་རྒྱ་གར་གཞུང་གིས་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་བའི་གི་ཤུལ་ལས་མི་དབང་མཆོག་གིས་ནིའུ་ཡོག་ལུ་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་གཞི་བཙུགས་གནང་ནུག། ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འཛམ་གླིང་ནང་འགྱུར་བ་མགྱོགས་དྲགས་སྦེ་འགྱོ་བའི་དུས་ཚོད་ལུ་གནས་སྟངས་གསརཔ་དང་བསྟུན་ཏེ་གཟུར་གནས་སྦེ་སྡོད་འོས་ས་ལས་བཏོན་ཏེ་ གོང་འཕེལ་གྱི་ལམ་ལུ་ཞུགས་གནངམ་ལས་མི་དབང་མཆོག་གིས་འབྲུག་རྒྱལ་ཁབ་ནང་བསམ་བརྗོད་ལས་འདས་པའི་མི་སྡེ་དང་དཔལ་འབྱོར་དེ་ལས་སྲིད་དོན་གྱི་འགྱུར་བ་ཚུ་བྱུང་སྟེ་ད་རེས་ནངས་པའི་དུས་སྐལ་བཟོ་གནང་ཡོད་མི་ལས་བརྟེན་དཔལ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་འབྲུག་གི་རིག་གསར་བཟོ་བཀོད་ཀྱི་སྲོལ་གཏོད་གནང་མི་ཡབ་རྗེ་དམ་པ་སྦེ་ཞུཝ་ཨིན། ཏེ་དེ་གི་སྐོར་ལས་དྲག་ཤོས་པ་སངས་དབང་འདུས་དང་སློབ་དཔོན་ཉག་ཕྱི་གཉིས་ཀྱིས་བསམ་འཆར་བཤད་མི་ནང་། ད་ཁོ་གིས་རིག་གསར་གྱི་རྒྱལཔོ་བཟུམ་ཅིག་སྦེ་བྱོན་ཡི་ང་བཅས་རྒྱལ་ཁབ་ནང་ལུ། ཏེ་ཨ་ནི་བཟུམ་སྦེ་བྱོན་སྦེ་འབདཝ་ད་ད་ང་བཅས་ཀྱི་མི་སེར་མང་རབས་ཅིག་གིས་ར་ཏེ་པའོ་ད་Father of Modern Bhutan ཟེར་མིང་གཏམ་ཡང་ཨ་ནི་སྦེ་བཞག། ད་རྒྱལ་ཁབ་དང་མི་སེར་ལུ་བརྩེ་བ་དེ་གནམ་མེད་ས་མེད་ཀྱི་ཐུགས་ཀྱི་བརྩེ་བ་ཨིན། མི་སེར་གྱི་སྐྱིད་སྡུག་ག་དེ་སྦེ་གཟིགས་ནི་ན་ཡར་རྒྱས་ག་དེ་སྦེ་གཏང་དགོ་ག། ཏེ་ཨ་ནེ་སྦེ་ཐུགས་བཞེད་གནངམ་མ་གཏོགས་ཅིག་པོ་ལུ་དེ་ཁར་ཁོ་ལུ་སློབ་སྟོན་པ་ཡང་མིན་འདུག། ཁོ་ལུ་ཆ་རོགས་འབད་མི་ཡང་མིན་འདུག། ཏེ་ཡར་རྒྱས་ཨ་ནེམ་ཅིག་འདི་ར་ཏེ་ད་ལྟོ་ང་བཅས་རྒྱལཔོ་འབྲུག་རྒྱལ་གསུམ་པ་གིས་འགོ་བཙུགས་གནང་དཔ་ཨིན། ཏེ་ང་བཅས་རའི་མི་དབང་མཆོག་འབྲུག་རྒྱལ་ཁབ་དང་མི་སེར་ཚུ་གི་དོན་ལུ་མཐར་འཁྱོལ་ཅན་གྱི་ཕྱག་ལཱ་ལེ་ཤ་མཛད་གནང་ཡོདཔ་ལས་མི་དབང་མཆོག་སྤྱི་ལོ་1972་ཟླཝ་བདུན་པའི་གི་ཚེས་21ལུ་གློ་བུར་དུ་ཞིང་ལུ་ཕེབས་སོང་མི་དེ་གིས་འབྲུག་གི་མི་སེར་ཡོངས་ལུ་མྱ་ངན་དང་སྡུག་བསྔལ་སྦོམ་ཕོག་ཡོདཔ་ཨིན་མས། འབྲུག་རྒྱལ་གསུམ་པ་གིས་ཏེ་གནམ་མེད་ས་མེད་ཀྱི་ཕྱག་ལཱ་ཏེ་ཡར་རྒྱས་བཏང་སྟེ་ཧེ་མ་གི་ཐོབ་གཞུང་འདི་ཚུ་ཁེབ་འདི་ཚུ་ག་ར་ཏེ་མ་བཏུབ་མི་འདི་ཚུ་ག་ར་དགོངས་ཡངས་དགོངས་ལས་གནམ་མེད་ས་མེད་དགོངས་ཡངས་ག་ར་ཏེ་དགོངས་ཡངས་རྩ་དེ་ནང་མེདཔ་སྦེ་ཏེ་དགོངས་ཡངས་བཏང་། ག་ཏོག་ཏོ་སྐྱིད་ཏོང་ཏོ་སྦེ་བཟོ་ཚརཝ་ད་ཏེ་ཁོ་ར་ཏེ་དེམ་ཅིག་བར་ན་ཏེ་དགོངས་པ་རྫོགས་ནི་འདི་གིས་ཏེ་མི་སེར་ཚུ་ག་ར་ཏེ་གནམ་མེད་ས་མེད་བློ་ཕམ་སྟེ་ག་ར་ཏེ་ས་མེད་གནམ་མེད་ཀྱི་སྡུག་བསྔལ་འོང་སྟེ་བཟོ་ནི་སྦེ་ཨིན། འབྲུག་རྒྱལ་ཁབ་འདི་ནང་ལུ་ཉིམ་དཀརཔོ་གནམ་སྲུབ་སྲུབ་བཟུམ་ཏེ་ཐལ་སོ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཐལ་དགོ་མི་གི་བློན་ཆེན་འདི་ཚུ་ག་ཅི་སྨོ་ཟེར་སླབ་དོ་ཅིག་འབད་བ་ཅིན་ཏེ་བློ་ཕམ་དགོ་མི་ཁུངས་ག་ཅི་སྨོ། དང་པ་ང་བཅས་ར་གི་གཏམ་དཔྱེ་གཏམ་འདུག། ཏེ་ཏེའུ་བཏོག་ས་ཐོདཔ་བོ་དགོ་ཟེར་སླབ་པའི་གི་དཔྱེ་གཏམ་ཅིག་འདུག། དེ་ལྟ་བུ་ཅིག་སྦེ་ཏེ་ཤཱ་སྟྲི་ཏེ་མར་འབྲུག་གི་གཡུས་ཁ་སྦེ་ཡར་སོང་སྦེ་མི་སེར་ལུ་བློ་ཕམ་དགོཔ་ཅིག་དེ་ལས་བརྟེན་ཡར་སོ་འདུག་ཟེར་ཞུ་ནི་སྦེ་ཨིན། ད་ཏེ་གཉིས་པ་ཟེརཝ་ད་ལུ་ད་རེས་ཀྱི་ང་བཅས་རའི་རྒྱལཔོ་བཞི་པ་དེ་དགུང་ལོ་16སྦེ་བཞུགས། འབདཝ་ལས་བརྟེན་ཏེ་ཏེ་ག་ར་མི་སེར་ཆ་མཉམ་ད་ག་དེ་སྦེ་འོང་ག་ནཱ་ལས་ཕར་ད་ང་བཅས་རྒྱལཔོ་འདི་ཐད་ཁར་ཨ་ནི་སྦེ་ཐལ་སོ་འདུག་ཟེར་ཏེ་གནམ་མེད་ས་མེད་བློ་ཕམ་སྟེ་སྦེ་སྡོད་དགོ་མི་ཁུངས་འདི་བློན་ཆེན་འདི་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལཔོ་འདི་ཚུ་ཆེ་འབྲིང་ཆུང་གསུམ་ར་ནཱ་ལུ་མཇལ་འཕྲད་གནང་བར་ནེམ་འབད་དེ་གིས་ར་འབད་ཟེར་ཅི་རུང་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་གནམ་མེད་ས་མེད་བཞད་གད་ཤོར་ཤོར་ས། ཏེ་ང་བཅས་ཀྱི་འབངས་མི་སེར་འདི་ཚུ་དང་ཏེ་མཇལ་འཕྲད་གནང་སྟེ་གིས་སྦེ་ཨ་ནེ་སྦེ་ཏེ་འབད་དེ་ར་འབད་ཟེར་ཅི་རུང་གནམ་མེད་ས་མེད་ཐུགས་འཇམ་ཏོང་ཏོ་གི་སྒོ་ལས་ཏེ་བཞད་གད་ཤོར་ཤོར་ས་ར་ཏེ་དེ་སྦེ་མཛད་གནང་མི་ལགས། ཏེ་འཆམ་དང་ཏེ་ཞབས་ཁྲ་འདི་གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ཁོ་ར་གིས་མཁྱེན་ཡང་མཁྱེན་མི་གནམ་མེད་ས་མེད་ཞབས་ཁྲ་ཡང་མཁས་དྲགས་སྦེ་གནང་མི། ཏེ་མདའ་རྩེད་འདི་གུ་ཏེ་གནམ་མེད་ས་མེད་མཁས་དྲགས་སྦེ་ཏེ་ཕྱག་ཡང་གཡས་གཡོན་མེད་པར་སྦེ་དེ་སྦེ་གནང་མི་ཨིན་ཟེར་ཏེ་དེ་སྦེ་ཞུ་ནི་ཨིན་ལགས། མདའ་རྩེད་འདི་གུ་གནང་ས་ལུ་ཏེ་གནམ་མེད་ས་མེད་སྤྲོ་བ་བསྐྱེད་དེ་ཨ་ནི་སྦེ་ཏེ་ཞུ་མི་ཅིག་ཨིན། ཏེ་ཨིན་དེ་ར་འབད་ཟེར་ཅི་རུང་དེམ་ཅིག་བར་ན་ལུ་ཏེ་སྐུ་ཚེ་བར་ཆད་ཞུགས་སྦེ་གནམ་མེད་ས་མེད་ཏེ་ང་བཅས་ཀྱི་རྒྱལཔོ་འདི་སྐུ་ཚེ་ཐུང་སྟེ་གིས་སྦེ་ཏེ་དེ་ལས་དགོངས་པ་རྫོགསཔ་ད་ཏེ་ང་བཅས་ཀྱི་འབངས་མི་སེར་འདི་ཚུ་གནམ་མེད་ས་མེད་ཏེ་ཕངས་པ་དང་སྙིང་རྗེ་གནམ་མེད་ས་མེད་སྐྱེས་ཏེ་གིས་སྦེ་ཏེ་ཨ་ནི་སྦེ་ཕངས་སི་སི་སྦེ་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་མི་དབང་མཆོག་གི་ཐུགས་ཀྱི་རེ་སྨོན་ཟེར་རུང་རྒྱལ་སྲས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་སྲིད་སྐྱོང་གནང་མིའི་དུས་སྐབས་ལུ་འབྲུག་རྒྱལ་ཁབ་འདི་ནང་གི་འབངས་མི་སེར་ཚུ་ཡར་རྒྱས་གོང་འཕེལ་དང་བདེ་སྐྱིད་ཕུན་སུམ་ཚོགས་ཏེ་སྡོད་ནི་འདི་ཨིན་ཟེར་གསུངས་གནང་ཡོདཔ་ཨིན་མས། བསྟན་རྒྱས་ལྷན་ཁག་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལས་ཕྱི་ཁ་ལུ་གནས་སྐོར་འཁྱིད་མི་ལྟ་བཤལ་ལས་སྡེ་ཚུ་གིས་གནས་སྐོར་གྱི་སྒྲིག་གཞི་2017མ་ལུ་ངེས་པར་དུ་གནས་དགོ་ཟེར་ཨིན་མས། གནས་སྐོར་གྱི་སྒྲིག་གཞི་2017མ་དང་འཁྲིལ་བ་ཅིན་གནས་སྐོར་གྱི་སྐབས་ལུ་དེ་དང་འབྲེལ་བའི་གི་ཚད་གཞི་དང་དབང་ཆ་དེ་ལས་འགན་ཁུར་ལག་ལེན་གྱི་བྱ་སྒོའི་རིམ་པ་ཚུ་ཚུད་དགོཔ་མ་ཚད་གནས་སྐོར་འཁྱིད་མི་དང་གནས་སྐོརཔ་ཚུ་གི་བར་ན་མོས་མཐུན་ཡི་གུ་ཚུ་ཡང་དགོཔ་སྦེ་ཡོདཔ་ཨིན་མས། མོས་མཐུན་ཡི་གུ་གི་ནང་ལུ་གནད་དོན་ཚུ་ཡང་གནས་སྐོར་གྱི་དུས་ཡུན་དང་གནས་སྐོར་གྱི་ས་གནས་དེ་ལས་དེ་གི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དང་ལམ་སྟོན་པ་ཚེ་སྲོག་ཉེན་བཅོལ་དང་གནས་སྐོར་གྱི་འཐུས་ཚུ་གི་སྐོར་ལས་ཚུད་དགོཔ་སྦེ་ཨིན་མས། གཞན་ཡང་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་ཡོད་ལས་སྡེ་ཚུ་ལས་གནས་སྐོར་གྱི་སྐབས་ལུ་ཉེན་སྲུང་དང་དེ་དང་འབྲེལ་བའི་གི་གྲོས་དོན་ཚུ་ལེན་གནང་ཟེར་ཨིནམ་ད་གནས་སྐོརཔ་ཚུ་གིས་འབད་རུང་གནས་སྐོར་གྱི་ཞབས་ཏོག་འདི་ཆོག་ཐམ་ཡོད་མི་འབྲུག་གི་ལྟ་བཤལ་ལས་སྡེ་ཚུ་ནང་ལས་རྐྱངམ་ཅིག་ལེན་གནང་ཟེར་ཨིནམ་མ་ཚད་རང་སོ་གི་དབང་ཆ་དང་འགན་ཁུར་ཚུ་ཤེས་དགོཔ་ཁག་ཆེ་ཟེར་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System་ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD Channels་ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System་ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set-Top Box་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་ཨིན་མས། རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000272700093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001 གི་ཐོག་ལས་བཏབ་ནི་དང་ཡང་ན་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ལུ་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་གི་སྐབས་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་མ་གཏོགས་གཞན་མི་དངུལ་ཁང་ནང་ལུ་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་158་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་དེ་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་དེ་ཡང་སྤྱི་ལོ་2023 སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། དུས་ཅི་གི་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་འབད་བའི་དང་འབྲེལ་ཏེ་གིས་སྦེ་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་ཞབས་ཁྲ་འཐེན་མི་མཁས་མཆོག་མང་རབས་ཅིག་ཡོད་པའི་གི་ཁར་ལུ་འདི་དང་གཅིག་ཁར་ལུ་ང་བཅས་ར་གི་སྔོན་དང་ཕུ་ལས་ར་མིང་གཏམ་ཐོན་ཏེ་ཡོད་མི་གི་ཞབས་ཁྲ་འཐེན་མི་དང་ད་རེས་ནངས་པ་གི་ ན་གཞོན་མཁས་མཆོག་མང་རབས་ཅིག་དང་གཅིག་ཁར་ལུ་ཞབས་ཁྲ་འཐེན་ཏེ་གི་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཞུ་དོ་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་དོ་རུང་མར་ལུ་ལྕང་གླིང་ཐང་ལུ་བྱོན་མི་གི་དུས་ཚོད་འདི་ནང་ལུ་ཏེ་ག་ར་གིས་བྷུ་ཊཱན་ཨེཔ་འདི་ཌའུན་ལོཌ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། འདི་ངེས་པར་དུ་མཁོ་བའི་གི་ཅ་ཆས་ཅིག་ཨིན་མས་ཟེར་ཞུ་གེ་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ཐོ་བཀོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་1010ནང་ལུ་བརྒྱུད་འཕྲིན་བཏང་སྟེ་གི་བཀའ་དྲིན་བསྐྱང་གནང་། ཡང་ན་ཀོ་རོ་ནེ་ཤཱན་པཱརཀ་ནང་ལུ་བྱོན་ཏེ་གི་སྦེ་ཐོ་བཀོད་མཛད་གནང་ཟེར་ཞུ་གེ་ལགས། འབྲུག་མི་རེ་རེ་བཞིན་དུ་གིས་དཔའ་ཉམས་སྐྱེ་བའི་གི་ཉིནམ་ཅིག་འབད་ནི་དེ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ནང་ལུ་ང་ར་ཡང་ལྷག་པར་དུ་ག་ར་དང་གཅིག་ཁར་ལུ་དེ་སྦེ་གོ་སྐབས་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་སྦོམ་སྦེ་ར་ཕུལ་དོ་ཟེར་ཞུ་གེ་ལགས། ལུང་བསྟན་ཅན་གྱི་ཞིང་ས་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ལུང་བསྟན་རྒྱལ་པོ་དང་པ་བྱོན། གོང་ས་ཨོ་རྒྱན་དབང་ཕྱུག་བྱོན། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། རྒྱལ་བརྒྱུད་ལུང་བསྟན་དུས་ལུ་བབས་པ། རང་བཙན་གསེར་གྱི་མེ་ཏོག་འབྲུག་ཡུལ་དགའ་བའི་ལྡུམ་ར་ཤར་ནུག། ལུང་བསྟན་ཅན་གྱི་ཞིང་ས། ལུང་བསྟན་ཅན་གྱི་ཞིང་། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ལུང་བསྟན་ཞིང་ལུ་སྐྱེས་པའི་བླ་མའི་སྲས། སྡིག་པ་དམ་ཚིག་གཙང་མའི་བླ་མ་ལས། ཆེ་བ་ཆེ་བའི་འགན་ཁུར། ཆུང་བ་ཆུང་བའི་འགན་ཁུར། ཅི་ལྕོགས་གང་ལྕོགས་ཐོག་ལས། ཕྱག་ཕྱི་ཞུ་བའི་ཞིང་ས། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ཕུན་སུམ་ཚོགས་པའི་ཞིང་ས་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། བྱང་སེམས་རྒྱས་པའི་མངའ་ཐང་གིས། དམ་ཆོས་བསྟན་པ་དར་བའི་ཞིང་། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། བྱང་སེམས་རྒྱས་པའི་བྱམས་བརྩེ་འོད་ཟེར། འབྲུག་གི་ཡུལ་ལུ་འཕྲོ་བ། འབྲུག་ཡུལ་ཆུང་རུང་འབྲུག་མི་སྐྱིད་པ། ཕུན་སུམ་ཚོགས་པའི་ཞིང་ས། ཕུན་སུམ་ཚོགས་པའི་ཞིང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ས་ལུ་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་བཅའ་སྒྲིག་ཚུ་ཧ་ལམ་རྐྱབ་ཚར་ཏེ་ཡོདཔ་ཨིན་མས། བུམ་ཐང་ལུ་ལོ་གཉིས་ཀྱི་རྒྱབ་ལས་འཇམ་དཔལ་ལྷ་ཁང་གྲུབ་མི་མང་ལུ་མཇལ་ཁ་གནང་ས་ལུ་མི་སྟོང་ཕྲག་ལས་བཅད་དེ་འཛོམས་ནུག། ད་གནས་ཚུལ་ཁ་གསལ། རྒྱལ་ཡོངས་དུས་ཆེན་ཐེངས་115པའི་གི་ཁ་རྗེ་རྒྱུན་ཤོག་གི་མོ་བཏབ་ལས་རིམ་ཐེངས་གསུམ་པའི་གི་གྲུབ་འབྲས་འདི་ད་མ་ཆུ་ཚོད་ཕྱེད་དང་བརྒྱད་ལུ་གསལ་བསྒྲགས་འབད་འོང་ཟེར་ཞུ་ནི། ཏེ་ད་རེས་ཀྱི་མོ་བཏབ་ལས་རིམ་འདི་མཇུག་བསྡུ་ཞིནམ་ལས་ཏེ་མི་ཚུ་གིས་རྒྱལ་ཡོངས་དུས་ཆེན་གྱི་ཁ་རྗེ་རྒྱན་ཤོག་གི་ལས་རིམ་ངོ་མ་གི་དོན་ལུ་བྷུ་ཊཱན་ཨེཔ་ཟེར་མི་འགྲུལ་འཕྲིན་གྱི་རིམ་ལུགས་དེ་ནང་ལུ་ཐོ་བཀོད་འབད་དགོ་ནི་ཨིན་མས། རྒྱལ་ས་ལུ་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་བཅའ་སྒྲིག་ཚུ་ཧ་ལམ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་རྒྱལ་ཡོངས་དུས་ཆེན་འདི་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུ་མ་ཚུགསཔ་ལས་དུས་ཅི་གི་དུས་ཆེན་བརྩི་སྲུང་ཞུ་ས་ལུ་མི་སྟོང་ཕྲག་ཁྲི་ཕྲག་ལས་བཅད་དེ་སྦེ་འཛོམས་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཡོངས་དུས་ཆེན་རན་པ་ཉིནམ་དག་པ་ཅིག་ལས་བརྒལ་མེདཔ་ལས་ད་རེས་བཅའ་སྒྲིག་དང་སྦྱང་བ་ཚུ་མ་ཏོག་ཏོ་སྦེ་འབད་བའི་བསྒང་ཨིན་མས། ཏེ་མཐའ་དཔྱད་ཀྱི་རྟ་རྒྱུག་ལས་རིམ་འདི་ད་རེས་འགོ་འདྲེན་འཐབ་ཡོདཔ་ད་དེ་ཁར་ལུ་བློན་ཆེན་གྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ལྡོག་ཕྱོགས་འགོ་ཁྲིདཔ་གིས་ཡང་གྲལ་ཁར་གཏོགས་གནང་ཡི། Or in terms of the logistics, everything is being རང་ལུགས་ཀྱི་ལས་རིམ་དང་འབད་ནི་བཅའ་ནི་ཚུ་ག་རའི་ཐད་ལུ་ཏེ་ད་རེས་མཐའ་དཔྱད་བཟོཝ་ཨིན། ཏེ་ད་ལས་ཕར་ཉིནམ་དག་པ་ཅིག་ནང་མཐའ་དཔྱད་ཀྱི་ཁ་གསལ་ཚུ་བལྟ་ནི་ཨིན། གཞན་འདི་ག་ར་གྲ་སྒྲིག་ཚུད་སོ་ཡི། I think we are more or less set to go before the National Day now. ཧེ་མའི་རྒྱལ་ཡོངས་དུས་ཆེན་ཚུ་བཟུམ་སྦེ་མེན་པར་དུས་ཅི་གི་དུས་ཆེན་ནང་ལུ་རང་ལུགས་ཀྱི་ལས་རིམ་དག་པ་ཅིག་ལས་བརྒལ་མི་འོང་ནི་ཨིན་མས། ཨིན་རུང་ད་རེས་འགོ་དང་པ་འབྲུག་གི་སྒྱུ་རྩལ་མཁནམ་ཚུ་གིས་གླུ་གཞས་ཀྱི་ལས་རིམ་ཚུ་དངོས་མཐོང་སྦེ་ཕུལ་ནི་ཨིནམ་ད་དེ་ཡང་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་སྟེ་བཀྲ་ཤིས་ལེགས་པའི་སྒོ་ཞུ་འགོ་བཙུགས་ནི་ཨིན་མས། ཏེ་དུས་ཆེན་བརྩི་སྲུང་འདི་རྒྱང་མཐོང་ནང་དངོས་མཐོང་སྦེ་སྟོན་ནི་ཨིན་རུང་མི་ལ་ལུ་ཅིག་གིས་ཁོང་ར་ངོ་བོ་སྦེ་ལྕང་གླིང་མའི་ཐང་ལུ་འགྱོ་ཞིནམ་ལས་གྲལ་ཁར་གཏོགས་ནི་གི་ལས་རིམ་སྒྲིག་སྟེ་འདུག། ཊི་ཝི་ནང་འབད་བ་ཅིན་ཏེ་ད་ཕར་ཨིན་ནི་འདི་ཏེ་ད་ག་ར་གིས་ག་ཅི་ཐུགས་བསམ་བཞེས་མས་ཟེར་བ་ཅིན་ཁོང་གིས་མི་ག་དེ་ཅིག་ར་ང་བཅས་ར་ག་བྱོན་ཏེ་འབད་རུང་ཡང་ངོ་མ་སྦེ་ཕར་གདོང་ཁར་སྦེ་མཇལ་ཚུགས་པས་ཟེར་ཁོང་གིས་དེ་སྦེ་སླབ་ནི་འདུག་ལགས། དེ་འབདཝ་ད་ནཱ་བྱོན་པའི་སྐབས་སུ་ལུ་ང་བཅས་ར་གིས་ཞལ་དངོས་སུ་མཇལ་མི་འདི་དང་ད་ཕར་ཊི་ཝི་ནང་བྱོན་མི་འདི་ཨ་ཙི་མི་འདྲ་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་ད་ང་བཅས་ཀྱི་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་ག་ར་ནཱ་བྱོན་འབདཝ་ད་ལུ་ཏེ་ད་ག་ར་ཞལ་དངོས་སུ་མཇལ་ནི་ལུ་ས་ལངས་ཏེ་སྦེ་འདུག་པ་ལགས། Well, attending the National Day at the Changling Mithang Stadium live. དུས་ཆེན་བརྩི་སྲུང་ཞུ་སར་མི་ངོ་བོ་སྦེ་འོང་པ་ཅིན་སྤྲོ་བ་དང་དགའ་ཚོར་ཐེབས་བྱུང་། ཏེ་དེ་གུ་མི་དབང་མངའ་བདག་རིན་པོ་ཆེའི་གསུང་བཤད་ལས་ང་བཅས་ལུ་སེམས་ཤུགས་དང་བློ་སྟོབས་ཐེབས་སྦེ་ར་ཐོབ་ཚུགས། From the address that His Majesty would give to the nation. དངོས་སུ་སྦེ་ཏེ་ནཱ་ལྕང་གླིང་མའི་ཐང་གི་རྩེད་ཐང་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཞལ་གྱི་དཀྱིལ་འཁོར་འདི་མཇལ། གསུང་བཤད་འདི་ཉན་འབད་མི་འདི་དང་ཏེ་ཕར་རྒྱང་མཐོང་ནང་ལུ་ནཱ་བུ་གི་གཟིམ་ཅུང་ནང་ལུ་བཞུགས་ཏེ་གི་སྦེ་ཏེ་འབད་མི་འདི་ལུ་ཏེ་ཁྱད་པར་འདི་སྦོམ་སྦེ་ར་འོང་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། རྒྱལ་རབས་དང་ལྡན་པའི་གི་རྩེད་ཐང་ཨིན་པས། ག་ཅི་བ་ཕུན་སུམ་ཚོགས་པའི་གི་རྩེད་ཐང་ཨིན་པས། ད་ཨ་ནཱ་ལུ་བྱོན་ཏེ་གི་སྦེ་དབང་པོ་སྒོ་ལྔ་ཆ་ར་ལཱ་བཀོད་དེ་གི་སྦེ་འབད་བ་ཅིན་ཏེ་སེམས་ཁ་ལུ་ཚོར་སྣང་ཐེབས་ཅིག་སྤྲོད་ཚུགས། དུས་ཅི་ལྕང་གླིང་མའི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་གི་སྐབས་རང་ལུགས་ཀྱི་ལས་རིམ་གཙོ་བོ་ཁག་ལྔ་དེ་ཅིག་འོང་ནི་ཨིནམ་ད་དེ་ནང་ལུ་མི་700ལྷགཔ་ཅིག་གིས་གྲལ་ཁར་གཏོགས་ནི་སྦེ་འདུག། ཏེ་ལས་རིམ་ཚུ་ཡང་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་སློབ་གྲྭ་ཁག་གི་སློབ་ཕྲུག་འདི་ཚུ་དང་བདེ་སྲུངཔ་ཞི་གཡོགཔ་དེ་ལས་རྒྱལ་ཡོངས་ཟློས་གར་སློབ་སྦྱོང་ལྟེ་བའི་ཞབས་ཁྲ་རྐྱབ་མི་ཚུ་གིས་ཕུལ་ནི་ཨིན་མས། ཧེ་མའི་ལོ་གཉིས་ཀྱི་རིང་རྒྱལ་ཡོངས་དུས་ཆེན་འདི་མི་ལེ་ཤ་སྦེ་མ་འཛོམས་པར་བརྩི་སྲུང་ཞུ་བའི་ཤུལ་དུས་ཅི་མི་མང་འཛོམས་ཏེ་བརྩི་སྲུང་ཞུཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་རྫོང་ཁག་གིས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་གི་ཆ་ཤས་ལས་རིམ་ཅིག་སྦེ་ད་རིས་ཉིནམ་གཅིག་གི་རིང་ལུ་གུང་ཐུང་ལས་བཀྲ་ཤིས་སྒང་རྫོང་ཚུན་ཚོད་ཀི་ལོ་མི་ཊར་8དེ་ཅིག་རྐང་སྟོང་སྦེ་རྒྱུ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལམ་རྒྱུ་ནི་གི་ལས་རིམ་དེ་ཡང་འབུ་ཉེན་མེད་པའི་ནད་གཞི་ཚུ་བཀག་ནི་དང་གཟུགས་ཁམས་སྒྲིང་སྒྲི་སྦེ་བཞག་ཐབས་ལུ་དམིགས་ཏེ་འགོ་འདྲེན་འཐབ་སྟེ་ཡོདཔ་ཨིན་མས། ལས་རིམ་དེ་ནང་ལུ་རྫོང་ཁག་གི་འགོ་དཔོན་དང་བདེ་སྲུངཔ་དེ་ལས་ཁྲིམས་སྲུང་འགག་པ་དང་ཚོང་པ་ཚུ་བརྩིས་ཏེ་གི་སྦེ་མི་120དེ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་མཇུག་བསྡུ་བའི་གི་ཤུལ་མ་གསོ་བའི་བརྟག་དཔྱད་ཀྱི་ལས་རིམ་ཅིག་ཡང་འགོ་འདྲེན་འཐབ་ནུག། ཧཱ་རྫོང་ཁག་གིས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་གི་ལས་རིམ་ཅིག་སྦེ་གླིང་ག་གསརཔ་ཅིག་སྒོ་འབྱེད་འབད་ནུག། ཏེ་ཁ་ཙ་སྒོ་འབྱེད་འབད་མི་གླིང་ག་དེ་ནང་ལུ་སྒེར་གྱི་མི་ངོམ་ཅིག་གིས་བཞེངས་ཏེ་ཡོད་མི་རྣམ་རྒྱལ་ཁང་གསར་མཆོད་རྟེན་ཅིག་དང་མ་ཎི་ལག་འཁོར་ཚུ་དེ་ལས་ཆུའི་རྫིང་དང་ཨ་ལུ་ཚུ་རྩེདམོ་རྩེ་སའི་ས་གོ་དེ་ལས་སྤང་ཐང་ཚུ་ཡོདཔ་ཨིན་མས། ཏེ་གླིང་ག་དེ་ཡང་དངུལ་ཀྲམ་ས་ཡ་4ལྷགཔ་ཅིག་འགྲོ་སོང་བཏང་སྟེ་གི་སྦེ་ལོ་གཅིག་ནང་ལུ་གྲུབ་ཚུགས་ནུག། བུམ་ཐང་རྫོང་ཁག་འདི་རྒྱལ་ཁབ་ནང་ལུ་རང་ལུགས་ཀྱི་ལམ་སྲོལ་དང་གནས་རྩ་ཅན་ལེ་ཤ་ཡོད་པའི་གི་ས་གནས་ཅིག་སྦེ་ཆ་བཞགཔ་ཨིན། ཏེ་རྫོང་ཁག་འདི་ནང་ལུ་དུས་སྟོན་དང་དུས་ཆེན་སྦོམ་26དང་ལྷ་ཁང་120ཡོདཔ་ད་ལྷ་ཁང་ལ་ལུ་ཅིག་རྒྱལ་ཁབ་ནང་ལུ་རྙིང་ཤོས་ཚུ་ཨིན་མས། ཏེ་ལྷ་ཁང་རྙིང་ཤོས་ཚུ་གི་གྲས་ལས་གཅིག་འཇམ་དཔལ་ལྷ་ཁང་འདི་ཨིནམ་ད་འཇམ་དཔལ་ལྷ་ཁང་འདི་ཨིནམ་ད་ཏེ་ལྷ་ཁང་འདི་ནང་ལུ་ལོ་ལྟར་བཞིན་དུ་འཇམ་དཔལ་ལྷ་ཁང་གྲུབ་ཟེར་དུས་སྟོན་ཅིག་འགོ་འདྲེན་འཐབ་སྲོལ་ཡོདཔ་ཨིན་མས། ཏེ་ཧེ་མའི་ལོ་གཉིས་ཀྱི་རིང་ལུ་ནད་ཡམས་ཀྱིས་སྦེ་དུས་སྟོན་འདི་མི་མང་ལུ་མཇལ་ཁ་མེདཔ་སྦེ་གནང་བའི་ཤུལ་ལུ་དུས་ཅི་ལས་མཇལ་ཁ་གནང་མི་དང་བསྟུན་ཏེ་དུས་སྟོན་མཇལ་མི་ཡང་སྟོང་ཕྲག་ལས་བཅད་དེ་འཛོམས་ནུག། སྐུ་འཆམ་ཚུ་གི་གྲས་ལས་མི་ལེ་ཤ་སྦེ་འཛོམས་བཅུག་མི་འདི་ར་བྱིན་རླབས་ཅན་གྱི་གཏེར་འཆམ་འདི་ཨིན་མས། ཏེ་གཏེར་འཆམ་གྱི་སྐོར་ལས་སླབ་ད་མི་མང་ཤོས་ཅིག་གིས་ར་དྲི་བ་དྲིས་ལན་འབད་ནི་ལས་ངོ་ཚ་སྟེ་སྡོདཔ་ཨིན་མས། ཨིན་རུང་འཇམ་དཔལ་ལྷ་ཁང་གི་གཏེར་འཆམ་འདི་ལུ་ངོ་ཚ་སྡོད་ནི་ལས་ལྷག་པའི་ཁུངས་དང་དགོས་པ་ཚུ་སྦོམ་སྦེ་ཡོདཔ་ཨིན་མས། ཏེ་སྐུ་འཆམ་འདི་ག་དེམ་ཅིག་རྩ་ཆེཝ་ཨིན་ན་འདི་འདི་མཇལ་བར་འོང་མི་གྱངས་ཁ་ལུ་བལྟ་སྟེ་ར་ཧ་གོ་ཚུགས་པས། I've never heard of it, so we ང་གིས་འདི་གི་སྐོར་ལས་གོ་ར་མ་གོ། ཏེ་དེ་འབདཝ་ད་ནད་ཡམས་ཀྱི་སྐབས་ལོ་གཉིས་ཀྱི་རིང་དུས་སྟོན་འདི་འགོ་འདྲེན་འཐབ་མ་ཚུགས་པས། ཏེ་ད་རིས་མི་ལེ་ཤ་འཛོམས་ནུག། Festival didn't happen for the past two years, so we were surprised so many people are here. གཏེར་འཆམ་འདི་ཚར་གཅིག་ཨིན་ལགས། ད་རིས་ཚར་གཉིས་ཨིན་ལགས། ད་དེ་འབདཝ་ད་མི་གི་སྐད་འདི་ར་འོང་ཡི་ལགས། ད་གུ་རུ་རིན་པོ་ཆེ་གི་བྱིན་རླབས་ཨིན་པས་མནོ་སྦེ། ད་ནུབ་མོ་འབད་རུང་ཡང་མཇལ་སྦེ་འགྱོ་གེ་མནོ་སྦེ་ར་སྡོད་ཡི་ལགས། ད་ཚེ་འདི་ད་ག་བར་སེལ་བའི་ཚེ། ང་ར་ཚེ་རིང་ནི་དང་ཚོགས་བསག་ནི་དེ་ལས་ཚེ་ཤུལ་མ་ལེགས་ཤོམ་འོང་ནི་གི་དོན་ལས་དབང་ཞུ་བར་འོང་ཡི། སྐུ་འཆམ་འདི་ཧེ་མ་མཇལ་ར་མ་མྱོང་། མི་ཚུ་གིས་འབད་བ་ཅིན་སྐུ་འཆམ་འདི་གིས་རང་གི་ཚེ་ཤུལ་མ་ལུ་ཕན་ཐོགས་འོང་ཟེར་ཨིན་མས། དེ་འབདཝ་ལས་མཇལ་བར་འོང་ཡི། དུས་ཅི་དུས་སྟོན་འདི་ལོ་གཉིས་ཀྱི་རྒྱབ་ལས་མི་མང་ལུ་མཇལ་ཁ་གནང་ནི་དེ་གིས་རྒྱལ་ཁབ་ནང་འཁོད་ལས་མི་གྱངས་ཁ་མ་ཆོདཔ་སྦེ་འཛོམས་ཡོདཔ་ཨིན། ལགས་སོ། ད་ལྟོ་འབད་བ་ཅིན་ད་དྲོ་པ་གི་ཆུ་ཚོད་2་ཕྱེད་དེ་ཡོད་ཞུ་གེ་ལགས། ཏེ་ནཱ་འཇམ་དཔལ་ལྷ་ཁང་ལུ་འབད་བ་ཅིན་གཏེར་འཆམ་འདི་མཇལ་ཁ་གནང་མི་ག་ར་ཡོད་ཞུ་གེ་ལགས། ཏེ་ང་བཅས་ཀྱིས་གཏེར་འཆམ་འདི་སྒྲ་བཟུང་འབད་ཐབས་མ་ཆོདཔ་ལས་བརྟེན་ཏེ་གིས་སྦེ་ད་ལྟོ་གི་ལས་རིམ་འདི་རྡོ་གཅིག་གི་ཕྱི་ཁ་སྦེ་ཏེ་ང་བཅས་ཀྱིས་སྒྲ་བཟུང་འབད་དོ་ཞུ་གེ་ལགས། ཏེ་ནཱ་ལུ་ད་ལས་རིམ་འགོ་འདྲེན་འཐབ་མི་འདི་ཚུ་གི་དོན་ལས་འབད་བ་ཅིན་གདོང་ལེན་ངོ་མ་འདི་ར་ཏེ་འདི་ནང་ལུ་བརྒྱུད་འཕྲིན་མོ་བཱའིལ་དང་དེ་བཟུམ་སྦེ་པར་ཆས་ཀེམ་ར་འདི་ཚུ་ལག་ལེན་འཐབ་མི་འདི་ཚུ་ཚད་འཛིན་འབད་ནི་ནང་ལུ་གདོང་ལེན་བྱུངམ་ཨིན་པས་ཞུ་གེ་ལགས། དུས་སྟོན་འདི་ཡང་ལྕང་ཝང་དང་ནོར་བུ་སྒང་ནེཤ་ཝིལ་དང་འཇམ་དཔལ་ལྷ་ཁང་གཡུས་ཚན་བཞི་གིས་འགོ་འདྲེན་འཐབ་ཨིན་མས། ཏེ་གཡུས་འདི་ཚུ་ནང་ལས་ཕོ་སྐྱེས་15་དེ་ཅིག་གིས་ནུབ་གསུམ་གྱི་རིང་གདོང་གོ་ལ་དཀརཔོ་ཅིག་གིས་སྤུར་ཞིནམ་ལས་གཟུགས་སྒྱེ་མོ་སྦེ་འཆམ་སྟེ་རྐྱབ་ཨིན་མས། སྤུན་ཆ་ཚུ་ག་ར་འཛོམས་ཏེ་འོངམ་ལ་ལུ་ཅིག་གཅིག་ཁར་གཅིག་ཁར་སྦེ་ཨ་ནི་ཟེར་མཇལཝ་ད་ལུ་ཏེ་གཅིག་གཅིག་གིས་ངོ་ཚ་ཨ་ནི་འབདཝ་ད་ལུ་དེ་ལས་ཏེ་སྐད་འདོན་ནི་གི་དེ་ལུ་ཨ་ཆེམ་ནུམ་ཨ་པ་དང་ཨའི་ཚུ་ག་ར་ལྟདམོ་ལྟ་སྟེ་འོང་། ནང་ད་མི་ཁ་ར་གི་གཟུགས་ཀྱི་བསོད་ནམས་ཀྱིས་ར་ཤེས། ལ་ལུ་ཅིག་གཟུགས་རེངམ་ཨིན། ལ་ལུ་ཅིག་རྒྱགས་པ་ལ་ཨིན། ལ་ལུ་ཅིག་ཐིམ་ཁུ་ལ་ཨིན། ལ་ལུ་ཅིག་ཁམས་འདྲི་ལ་ཨིན་པ་དེ་ལགས། ཨ་ནི་འབད་ནི་མ་པ་ལས་ཤེས་ཡུལ་ཁ་གི་མི་འདི་ཚུ་གིས་ཏེ་ག་ཅི་སྨོ་ད་ག་ཅི་ནང་དེ་སྐད་ནི་ལགས། རང་སྐད་ནི་དོན་སྐད་འདོན་ནི་གི་དོན་ལས་ཨིན་ཏེ་ལགས། སྐུ་རིམ་མས་ཏེ་ལགས། ཡོངས་གྲགས་ཅན་གྱི་འཇམ་དཔལ་ལྷ་ཁང་གྲུབ་འདི་ཡང་གུ་རུ་རིན་པོ་ཆེ་གིས་ལྷ་ཁང་གི་རབ་གནས་བཟུམ་ཅིག་སྦེ་ལུང་བསྟན་གནང་མི་དང་འཁྲིལ་དུས་རབས་14་པའི་ནང་གཏེར་སྟོན་རྡོ་རྗེ་གླིང་པ་གིས་འགོ་བཙུགས་གནང་གནངམ་ཨིན་ཟེར་བཤདཔ་ཨིན་མས། ཨིན་རུང་གཏེར་འཆམ་འདི་འགོ་དང་པ་ར་གུ་རུ་རིན་པོ་ཆེ་གིས་ཀྲོང་གསར་ལུ་ནག་སྦྱིས་ལྷ་ཁང་བཞེངས་པའི་སྐབས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་འདི་ཡང་བདུད་ཚུ་གིས་ལྷ་ཁང་བཞེངས་ནི་ནང་བར་ཆད་རྐྱབ་ལས་རྒྱལཔོ་སིནྡྷུ་རཱ་ཛའི་སྲསམོ་བཀྲ་ཤིས་ཁྱོད་ལྡན་གྱིས་གུ་རུ་རིན་པོ་ཆེ་གདན་འདྲེན་ཞུ་ཡོདཔ་ཨིན་མས། དེ་ལས་གུ་རུ་རིན་པོ་ཆེ་གཏེར་འཆམ་རྐྱབ། གཏེར་འཆམ་རྐྱབ་ད་ལུ་ཁོང་ནཱ་ཏེ་ལས་ས་འདི་ཅིག་ཅིག་མོ་དེ་ག་ར་འདི་ནང་ཁ་བྱང་ལུས་སོ་མས། ཁོང་ར་ཁོང་ར་གི་ཏེ་ད་མེན་ན་ཁ་བྱང་སྡོདཔ་ད་ལུ་གུ་རུ་རིན་པོ་ཆེ་གིས་ཏེ་ལྷ་ཁང་འདི་བཞེངས་ཚར་མས་པ་ལགས། དེ་ལས་འདི་མར་ལས་ཡར་གུ་རུ་རིན་པོ་ཆེ་གིས་ཏེ་ནཱ་བུམ་ཐང་ལུ་བྱོནམ་ད་ལུ་དུས་མ་ལགས་འཇམ་དཔལ་ལྷ་ཁང་གི་སྐུ་ཨ་ནི་ཇོ་བོ་བྱམས་པ་གི་སྐུ་རྒྱབ་ལུ་གཏེར་སྦེ་བཞག་སྦེ། དེ་ལས་དུས་མ་དུས་རབས་13་དང་14་གི་བར་ན་གཏེར་སྟོན་རྡོ་རྗེ་གླིང་པ་བོད་ལས་མར་བྱོན་ཞིནམ་ལས་དེ་ལས་ནཱ་འཇམ་དཔལ་ལྷ་ཁང་ཉམས་གསོ་ཞུ། དེ་ལས་འདི་ནཱ་ལས་གཏེར་བཞེས་སྦེ་དེ་ལས་ཨ་ནཱ་ལས་ཁོ་གི་སྒྲུབ་བཙུགས་དགོཔ་གི་སྐོར་ལས་ག་ར་འདི་ནང་འདོན་ནུག་པ་ལགས། ས་གནས་ཀྱི་མི་ཚུ་གིས་སླབ་མི་ནང་དུས་སྟོན་འདི་འགོ་འདྲེན་མ་འཐབ་པ་ཅིན་མི་སྡེ་ནང་སྟབས་མ་བདེཝ་ཚུ་ཐོནམ་མས་ཟེར་ཨིན་མས། དེ་འབདཝ་ལས་དུས་རབས་ལས་བཅད་དེ་ད་ལྟོ་ཚུན་ཚོད་འགོ་འདྲེན་འཐབ་སྟེ་ཡོད་པའི་དུས་སྟོན་འདི་ད་ལས་ཕར་ཡང་རྒྱུན་མ་ཆད་པར་བཞག་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་བསམ་མཁར་གཡུས་ཚན་ནང་སོ་ནམ་ཞིང་ལམ་སེལ་ནི་གི་ལཱ་ཚུ་གནང་སྟེ་ལུས་མི་དེ་གིས་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་དུས་ཅི་གི་སྤྱི་ཟླ་8་པའི་ནང་ལུ་འགོ་བཙུགས་ཏེ་ཡོད་མི་ལམ་སེལ་ནི་གི་ལཱ་དེ་ཧེ་མའི་ཟླཝ་ནང་མཇུག་བསྡུ་དགོཔ་ཨིན་རུང་ལམ་སེལ་ས་ལུ་ས་གོ་ལཱ་ཁག་ཅིག་ཡོད་ས་ལས་ལཱ་ཚུ་ཐོགས་ལུས་ཏེ་ཡོདཔ་ཨིན་མས། ཨ་ནི་སོ་ནམ་ཞིང་ལམ་འདི་གིས་བསམ་མཁར་གཡུས་ཚན་འདི་བསམ་མཁར་རྒེད་འོག་ལྟེ་བ་དང་ཆ་མཐུདཔ་ཨིན་མས། ཏེ་ལམ་ཀི་ལོ་མི་ཊར་3་འདི་ན་ཧིང་ལས་སེལ་ཚར་ཏེ་འབད་རུང་ལྷག་མཇུག་ཀི་ལོ་མི་ཊར་5་འདི་ས་གོ་ལཱ་ཁག་ཅིག་གིས་འབདཝ་ད་སེལ་མ་ཚུགས་པར་ལུས་ཡོདཔ་ཨིན་མས། ལམ་སེལ་ནི་གི་ལཱ་གནང་སྟེ་ལུས་མི་དེ་གིས་མི་ཚུ་བཀྲ་ཤིས་སྒང་ཚུན་ཚོད་སྣུམ་འཁོར་ནང་ཀི་ལོ་མི་ཊར་44་དེ་ཅིག་དང་བསམ་མཁར་རྒེད་འོག་ལྟེ་བ་ཚུན་ཚོད་དུས་ཡུན་ཆུ་ཚོད་3་དེ་རེ་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། སྐུལ་ག་ལ་པི་པི་གི་འགོ་བཙུགས་ནི། ང་བཅས་ཀྱི་ཨ་ལུ་ཚུ་བློ་གསར་སློབ་རིམ་ལས་འགོ་བཙུགས་བི་ཁར་སློབ་གྲྭ་ནང་ལྷབ་དོ། དེ་ལས་སློབ་གྲྭ་ནང་འགྱོ་ནིའི་དོན་ལུ་བཀྲ་ཤིས་སྒང་ལས་བརྒྱུད་དེ་གླ་ཆ་ལོ་ལྟབ་སྤྲོད་དེ་འགྱོ་དགོ་པས། སོ་ནམ་ཞིང་ལམ་ཅིག་ཡོད་མི་དེ་ཚལ་མ་གིས་སྤུར་ཏེ་གཡོག་བཀོལ་མི་བཏུབ་པས། ང་བཅས་ཆ་ཁྱབ་ལཱ་ཁག་བཏངམ་མ་ཚད་སྟབས་མ་བདེ་ཁག་ཁ་ཨིན་མས། གནམ་མེད་ས་མེད་ནང་དོག་ལཱ་ཨིན་ཞུ་ལེ་ལགས། རྒེད་འོག་གླིང་ནི་ག་ལམ་མ་བཏུབ་པ་ད་དཀའ་ངལ། སོ་ནམ་ཞིང་ལམ་ཅིག་མེད་ནི་འདི་གིས་སྟབས་མ་བདེཝ་ལེ་ཤ་ཡོད། གནམ་བྱཱར་ཆུ་འདྲེན་ཏེ་བཀྲ་ཤིས་སྒང་ལས་སྦེ་འགྱོ་དགོཔ་ལས་ཟད་འགྲོ་ཐེབས་འགྱོཝ་མས། དེ་གུ་ཨ་ལུ་ཚུ་སློབ་གྲྭ་ནང་བསྐྱལ་དགོཔ་ལས་ཧེང་སྐལ་ལཱ་ཁག་བཏངམ་མས། སོ་ནམ་ཞིང་ལམ་འདི་བསལ་ད་པ་ཅིན་དཀའ་ངལ་ཚུ་ག་ར་སེལ་ཚུགས། ང་བཅས་ར་རྒེད་འོག་ཡིག་ཚང་ནང་སྣུམ་འཁོར་ནང་འགྱོ་བ་ཅིན་གླ་ལེ་ཤ་སྤྲོད་དགོཔ་ལས་རྐང་སྟོང་སྦེ་འགྱོ་དོ། ཨིན་རུང་བསམ་མཁར་རྒཔོ་དང་འཁྲིལ་བ་ཅིན་གཡུས་འདི་ནང་སོ་ནམ་ཞིང་ལམ་འདི་ཤུལ་མའི་ཟླཝ་གཉིས་ཀྱི་ནང་སེལ་འབྱུང་ཟེར་ཨིན་མས། ད་ལཱ་ཚུ་འབད་ནི་འགོ་བཙུགས་ཏེ་གི་ཡོད་ལགས། དེ་འབདཝ་ད་བར་ན་ལུ་ལྷོདཔ་ད་ལུ་འདི་ནང་ལུ་ད་བྱ་དང་རི་ཚུ་གནམ་མེད་ས་མེད་སྦོམ་སྦེ་ར་དེ་སྦེ་ཨིན་ནི་འདི་གིས་འདི་ནང་ལུ་གེགས་རྫས་ཀྱི་རིགས་ཚུ་དགོཔ་ད་ཐོན་ཏེ་གི་འབདཝ་ད་ལུ་ད་ང་བཅས་ཚུ་གེགས་རྫས་ཀྱི་ཅ་ལ་ཚུ་ཏེ་མཁོ་སྒྲུབ་འབད་བའི་གི་ནམ་འདི་ནང་ལུ་ད་དུས་ཚོད་འགོར་ཏེ་གི་ད་དེ་སྦེ་ལུས་སོ་ཡི་ཞུ་ནི་ཨིན་ལགས། ད་ད་རིས་འབད་བ་སྒང་ལས་ད་གེགས་རྫས་ཚུ་ཡང་ད་ས་ཁོངས་ནང་ལྷོད་དེ་གི་ད་ད་ལས་ཕར་མགྱོགས་པ་ར་འདི་འཕྲོ་མཐུད་དེ་གི་ར་ང་བཅས་ཀྱིས་ལམ་སེལ་འབདཝ་ད་ལུ་ད་ཧ་ལམ་ཟླཝ་གཉིས་དེ་ཅིག་ནང་ལུ་འདི་ད་འཐུས་ཚུགས་པའི་གི་རེ་བ་བསྐྱེད་དོ་ཞུ་ནི་ཨིན་ལགས། ཀི་ལོ་མི་ཊར་8འབད་མི་སོ་ནམ་ཞིང་ལམ་འདི་སེལ་ནི་གི་དོན་ལུ་དངུལ་ཀྲམ་ས་ཡ་གཅིག་དང་འབུམ་དགུ་དེ་ཅིག་བཞག་ཡོདཔ་མས། ཏེ་ལམ་སེལ་ཚར་བའི་སྒང་ལས་དེ་གིས་ཁྱིམ་གུང་པ་50དེ་ཅིག་ལུ་ཕན་ཐོགས་ནི་ཨིནམ་མ་ཚད་བསམ་མཁར་རྒེད་འོག་ཚུན་ཚོད་ལམ་ཐག་འདི་ཀི་ལོ་མི་ཊར་20དེ་ཅིག་གིས་ཐུང་སུ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་ཕུན་ཚོགས་ཀྱིས་བསྡུ་ལེན་འབད་ཡི། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ས་ལུ་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་བཅའ་སྒྲིག་ཚུ་ཧ་ལམ་རྐྱབ་ཚར་ཏེ་ཡོདཔ་ཨིན་མས། བུམ་ཐང་ལུ་ལོ་གཉིས་ཀྱི་རྒྱབ་ལས་འཇམ་དཔལ་ལྷ་ཁང་གྲུབ། མི་མང་ལུ་མཇལ་ཁ་གནང་ས་ལུ་མི་སྟོང་ཕྲག་ལས་བཅད་དེ་འཛོམས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་མང་སུ་ཅིག་ས་སྨུག་སྤུབ་སྟེ་གི་སྦེ་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འདུག། ད་དེ་དང་གཅིག་ཁར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་10པའི་22གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ཚུགསཔ་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་23གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ཚུགསཔ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་ད་མ་ཆུ་ཚོད་ཕྱེད་དང་བརྒྱད་ལུ་རྒྱལ་ཡོངས་དུས་ཆེན་གྱི་ཁ་རྗེ་རྒྱན་ཤོག་གི་མོ་བཏབ་ལས་རིམ་ཐེངས་གསུམ་པའི་གི་གྲུབ་འབྲས་ཚུ་དངོས་མཐོང་སྦེ་སྟོན་ཏེ་གི་སྦེ་གསལ་བསྒྲགས་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་འདི་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་བདག་སྐྱོང་དང་གྲྭ་ཚང་གི་རྒྱབ་སྐྱོར་ཐོག་ལས་རྩི་རང་རྒན་ཤོས་ཚོགས་པ་གིས་གྲམ་ཕུག་སྨོན་ལམ་ཆེན་མོ་གི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་10པའི་གི་25ལས་27ཚུན་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་རྒྱལ་ཁབ་ཀྱི་ཞི་བདེ་དེ་ལས་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཐབས་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཡོངས་རང་སོ་གི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་དད་ཅན་གྱི་གནས་སྐོརཔ་ཚུ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱས་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17334744 དང་17611496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱས་ཀྱིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། དེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2322770དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ལྡེ་མིག་བཞེས་ཤིག་ལྡེ་མིག། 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 ཤོག། དེ་མེན་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ་ཤིག། དེ་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨེམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅི་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་བསྟན་ཅན་གྱི་ཞིང་ས་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ལུང་བསྟན་རྒྱལ་པོ་དང་པ་བྱོན། གོང་ས་ཨོ་རྒྱན་དབང་ཕྱུག་བྱོན། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། རྒྱལ་བརྒྱུད་ལུང་བསྟན་དུས་ལུ་བབས་པ། རང་བཙན་གསེར་གྱི་མེ་ཏོག་འབྲུག་ཡུལ་དགའ་བའི་ལྡུམ་ར་ཤར་ནུག། ལུང་བསྟན་ཅན་གྱི་ཞིང་ས། ལུང་བསྟན་ཅན་གྱི་ཞིང་། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ལུང་བསྟན་ཞིང་ལུ་སྐྱེས་པའི་བླ་མའི་སྲས། སྡིག་པ་དམ་ཚིག་གཙང་མའི་ལ་ང་ལས། ཆེ་བ་ཆེ་བའི་འགན་ཁུར། ཆུང་བ་ཆུང་བའི་འགན་ཁུར། ཅི་ལྕོགས་གང་ལྕོགས་ཐོག་ལས། ཕྱག་ཕྱི་ཞུ་བའི་ཞིང་ས། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ཕུན་སུམ་ཚོགས་པའི་ཞིང་ས་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། བྱང་སེམས་རྒྱས་པའི་མངའ་ཐང་གིས། དམ་ཆོས་བསྟན་པ་དར་བའི་ཞིང་། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། བྱང་སེམས་རྒྱས་པའི་བྱམས་བརྩེ་འོད་ཟེར། འབྲུག་གི་ཡུལ་ལུ་འཕྲོ་བ། འབྲུག་ཡུལ་ཆུང་རུང་འབྲུག་མི་སྐྱིད་པ། ཕུན་སུམ་ཚོགས་པའི་ཞིང་ས། ཕུན་སུམ་ཚོགས་པའི་ཞིང་། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། སྤ་རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་བརྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་དོལ་པོའི་མི་སེར་ཚུ་གིས་ཧོང་རལ་བྲག་འདི་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་ཚད་ལྔ་འབད་མི་ཅིག་བཞེངས་གནང་སྟེ་ཧོང་རལ་རྫོང་ཟེར་སླབ་སྲོལ་དར་ཡོདཔ་མ་ཚད་བླ་མའི་མཚན་ཡང་ཧོང་རལ་བླམ་ཟེར་ཡོངས་གྲགས་སོང་ཡོདཔ་ཨིན་མས། དེ་ཤུལ་ལས་ཧོང་རལ་བླ་མའི་གདུང་བརྒྱུད་ཚུ་གིས་རྫོང་འདི་ཞབས་དྲུང་རིན་པོ་ཆེ་ལུ་ཕུལ་ཞིནམ་ལས་ཞབས་དྲུང་རིན་པོ་ཆེ་གིས་སྤྱི་ལོ་1644ལུ་རྩ་བ་ལས་ར་གཞི་འགྱམ་བཙུགས་ཏེ་རྫོང་སྦོམ་སྦེ་བཞེངས་གནང་སྟེ་མིང་ཡང་སྤ་རོ་རིན་སྤུངས་རྫོང་ཟེར་བཏགས་གནང་ཡོདཔ་ཨིན་མས། ཏེ་རྫོང་གི་ལྟག་ལུ་ཡོད་མི་སྟག་རྫོང་འདི་སྤ་རོ་སྤྱི་བླ་གཉིས་པ་ལ་སྔོན་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1641ལོ་ལུ་བཞེངས་གནང་ཡོདཔ་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ད་ག་ར་ལུ་ཏེ་ང་བཅས་ནཱ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ང་བཅས་ར་ནཱ་ད་རེས་ཏེ་གསོལ་རས་ཀྱི་ལས་རིམ་ནང་ལུ་ལགས། ཧེ་མ་ར་ད་རེས་ང་བཅས་ཏེ་ཁ་བཞི་རྒན་ཤོས་ཀྱི་ཏེ་གྲུབ་འབྲས་འདི་ཏེ་ཁ་ཙ་ཁ་ཉིནམ་མོ་བཏབ་ཐེངས་གཉིས་པ་འདི་མཇུག་བསྡུ་ཡི། ད་རེས་ཐེངས་གསུམ་པ་འདི་གི་གྲུབ་འབྲས་འདི་ང་བཅས་ད་ལྟོ་སྟོན་ནི་འབད་དོ་ཟེར་དེ་སྦེ་ཞུ་ནི་ལགས། ཏེ་ད་ཐེངས་གཉིས་པ་གི་གྲུབ་འབྲས་འདི་ཁ་ཙ་ཁ་ཉིནམ་ཏེ་མི་ངོམ་ལྔ་གིས་ཏེ་དངུལ་རྐྱང་གི་གསོལ་རས་10000རེ་ཏེ་འབག་ཡར་སོ་ཡི་ཟེར་དེ་སྦེ་ཞུ་ནི། ཏེ་ཕྱི་རུ་ང་གིས་འགྲུལ་འཕྲིན་གྱི་ཐོག་ལས་སྦེ་ཁོང་ལུ་ཏེ་ཕུལཝ་ད་ལུ་ལ་ལུ་ཅིག་འདི་ཏེ་གནམ་མེད་ས་མེད་ས་ལང་ནུག། ལ་ལུ་ཅིག་འདི་ཏེ་གོ་མེ་ཁྲེལ་ནུག་ཟེར་དེ་སྦེ་ཞུ་ནི། མི་ངོ་མ་ཤེས་པར་སྦེ། ད་ནཱ་ལས་ཕར་ང་བཅས་ཀྱིས་ཏེ་ལྟ་མ་ནཱ་ལས་ཀྱི་ད་ལྟོ་གི་གྲུབ་འབྲས་འདི་གསལ་བསྒྲགས་འབད་ཚར་བའི་གི་ཤུལ་ལས་ང་གིས་འགྲུལ་འཕྲིན་ཅིག་ཕུལ་འོང་། ད་ཨ་ནི་འབདཝ་ད་ལུ་ནངས་པ་ག་ར་གིས་ཏེ་ས་ལང་སྟེ་གི་ར་ཞུ་གནང་ཟེར་དེ་སྦེ་ཞུ་ནི་ཨིན་ལགས། ལགས། ད་ང་བཅས་ཀྱི་ད་རེས་ཀྱི་གྲུབ་འབྲས་ཀྱི་ད་ཁ་ཙ་ཁ་ཉིནམ་གྱི་མོ་བཏབ་ཀྱི་ལས་རིམ་ཐེངས་གཉིས་པ་དང་ད་རེས་གསུམ་པ་གི་གསོལ་རས་འདི་ཏེ་ནམ་ཕུལ་ནི་སྨོ་ཟེར་བ་ཅིན་ལགས། ནངས་པ་གནངས་ཚེ་ང་བཅས་ར་ད་རེས་རྒྱལ་ཡོངས་དུས་ཆེན་མཇུག་བསྡུ་སྦེ་ཨིན་ཚེས་18ལུ་ག་ར་ནཱ་རྒྱང་བསྒྲགས་ལས་འཛིན་ནང་ལུ་འོང་སྦེ་ཏེ་ང་བཅས་ག་ར་ནཱ་ལུ་གཅིག་ཁར་འཛོམས་ལགཔ་ཐལ་རྩེ་བརྡུང་སེམས་དགའ་སྦེ་ཏེ་དངུལ་རྐྱང་གི་གསོལ་རས་10000རེ་10རེ་སྦེ་ང་ནངས་པ་ལུ་ཏེ་སྤྲོ་བའི་གི་ཐོག་ལས་སྦེ་ཕུལ་འོང་ཟེར་དེ་སྦེ་ཞུ་ནི་ལགས། ལགས། ད་ད་རེས་ཀྱི་གྲུབ་འབྲས་ཅིག་ང་གིས་གསལ་བསྒྲགས་འབད་གེ་ལགས། ད་རེས་ཀྱི་གྲུབ་འབྲས་འདི་ཏེ་ཁ་ཙ་ཁ་ཉིནམ་ལས་ཞུ་ཡི། ད་ལྟོ་ཆུ་ཚོད་7དང་སྐར་མ་30ནང་ལས་ཕུལ་ནི་ཨིན་ཟེར། ཨ་ནི་འདི་ཏེ་ད་ལྟོ་ཚུན་ཚོད་ཐོ་བཀོད་འབད་མི་འདི་ཏེ་ང་བཅས་ནཱ་ལས་གྲུབ་འབྲས་གསལ་བསྒྲགས་འབད་གེ་ཟེར་དེ་སྦེ་ཞུ་ནི། ལགས། དང་པ་ར་ད་རེས་ཀྱི་གྲུབ་འབྲས་དང་པམ་འདི་ཚར་གཅིག་ནཱ་བུ་གིས་ཏེ་སྟོན་གནང་ཟེར་དེ་སྦེ་ཞུ་ནི་ལགས། ལགས་སོ། ད་ཐོན་དོ་ལགས། ད་རེས་ མོ་བཏབ་ཐེངས་གསུམ་པ་གི་གྲུབ་འབྲས་ཀྱི་གསལ་བསྒྲགས་ནང་ལུ་དང་པ་ར་55KB231 ཨ་ནི་ཐོབ་ནུག་ཟེར་དེ་སྦེ་ཞུ་ནི་ལགས། ད་ལྟོ་55KB231 གིས་ཐོབ་ནུག་ཟེར་དེ་སྦེ་ཞུ་ནི་ལགས། ཏེ་ཁོ་གིས་ཁོ་འབད་རུང་མོ་འབད་རུང་ལགས། ག་ར་འབད་རུང་ཏེ་དངུལ་རྐྱང་གི་གསོལ་རས་སྟོང་ཕྲག་10 ཐོབ་ཟེར་དེ་སྦེ་ཞུ་ནི་ལགས། ད་གཉིས་པ་འདི་ཚར་གཅིག་ཕུལ་གནང་ལགས། གྲུབ་འབྲས་གཉིས་པ་འདི་ནང་ལུ་ཚར་གཅིག་གསལ་བསྒྲགས་མཛད་གནང་ཤིག་ལགས། ད་རེས་ང་བཅས་ཀྱི་མོ་བཏབ་ཐེངས་གསུམ་པ་གི་གསོལ་རས་འདི་གཉིས་པ་ནང་ལུ་ག་གིས་ཐོབ་ནུག་ཟེར་བ་ཅིན་ལགས། ལྔ་ལགས། AHQ8O5 ལགས། ཨ་ནི་གིས་ཐོབ་ནུག་ཟེར་ཞུ་ནི། ལྔ་AHQ8O5 གིས་ཐོབ་ནུག་ཟེར་དེ་སྦེ་ཞུ་ནི་ལགས། ལགས། དོ་རུང་གྲུབ་འབྲས་འཕྲོ་མཐུད་དེ་གི་སྦེ་ལགས། འཕྲོ་མཐུད་དེ་གི་སྦེ་གྲུབ་འབྲས་གསུམ་པ་འདི་ལགས། གསུམ་པ་འདི་ལགས། ད་མི་ཤར་ཤར་བཏང་ནི་མས་ལགས། ག་ར་ས་ལངས་ཏེ་གི་སྦེ་ག་ར་ཁྱིམ་ནང་ལུ་བདེ་ཏོག་ཏོ་སྦེ་སེམས་དགའ་ཏོག་ཏོ་སྦེ་བཞུགས་བཞུགས་བར་ན་ར་ནཱ་བུ་གི་ཧེམ་ཅུང་ནང་ལུ་དངུལ་རྐྱང་གི་གསོལ་རས་སྟོང་ཕྲག་10 ཐོབ་ནི་བཟུམ་ཅིག་འབད་དོ། གསུམ་པ་ནང་ལུ་ག་སྨོ་ཟེར་བ་ཅིན་ཧེ་མ་ར་4N5NM0N གིས་ཐོབ་ནུག་ཟེར་དེ་སྦེ་ཞུ་ནི་ལགས། ད་གྲུབ་འབྲས་གསལ་བསྒྲགས་བཞི་པམ་འདི་ལགས། ཚར་གཅིག་ཕུལ་ཤིག་ལགས། ད་ནཱ་ད་རེས་མོ་བཏབ་ཀྱི་ཏེ་ང་བཅས་མོག་མས། མོག་འབད་བ་ཅིན་ཏེ་ཐེངས་གསུམ་པ་འདི་ནང་ལུ་ད་རེས་ཏེ་མོ་བཏབ་ཀྱི་ལས་རིམ་མཇུག་ར་ད་རིས་ཨིན་ཟེར་དེ་སྦེ་ཞུ་ནི་ལགས། ལགས་སོ། བཞི་པ་འདི་ནང་ལུ་ག་གིས་ཐོབ་ནུག་ཟེར་བ་ཅིན་ཧེ་མ་ར་ལྔ་ལྔ་ལགས། J465R ལགས། ད་ཨིང་སྐད་ནང་ཞུ་བ་ཅིན་ 55J465R གིས་ཐོབ་ནུག་ཟེར་དེ་སྦེ་ཞུ་ནི་ལགས། ལགས། ད་ལྟོ་ང་བཅས་ནཱ་ལས་ད་ད་རིས་ཀྱི་ཏེ་ད་མི་ངོམ་ལྔ་པོ་འདི་གིས་ཏེ་ག་ར་གསལ་བསྒྲགས་འབད་ཚར་ཡི་ཟེར་དེ་སྦེ་ཞུ་ནི་ལགས། དོ་རུང་ཅིག་ཡོད་སྨོ་ལགས། དོ་རུང་ཅིག་ཡོད་ལགས་ལགས། དོ་རུང་ཅིག་འདུག་ལགས། དོ་རུང་ཅིག་ཡོད་པ་ཅིན་ད་ནཱ་ལས་གསལ་བསྒྲགས་འབད་གནང་ཤིག་ལགས། ཕར་ལས་བཏང་མ་ཆོག་ལགས་ད་མེན། ལགས། མཇུག་ར་ག་གིས་ཐོབ་ནུག་ཟེར་བ་ཅིན་ལགས། མཇུག་ར་ག་གིས་ཐོབ་ནུག་ཟེར་བ་ཅིན་བཞི་ལགས། N690UP ལགས། 4N690UP ལགས། ཛི་རོ་ལགས། ཛི་རོ་མེན། ཨོ་མེན་པར་ཛི་རོ་མས་ལགས་ཨ་ནི་འདི། ད་ཨ་ནི་འབདཝ་ད་ལུ་ད་མི་ངོམ་ལྔ་པོ་འདི་གིས་ད་རིས་ལས་དོ་རུང་ཁ་ཙ་ཁ་ཉིནམ་བཟུམ་སྦེ་ར་ཏེ་ད་རིས་མོ་བཏབ་ཀྱི་ཏེ་ད་གྲུབ་འབྲས་འདི་བཏོན་ཚར་ཡི། ད་ཨ་ནི་ནང་ལུ་གསོལ་རས་དོ་རུང་མི་ངོམ་ལྔ་པོ་འདི་གིས་དངུལ་རྐྱང་གི་གསོལ་རས་སྟོང་ཕྲག་10 རེ་ཐོབ་ཟེར་དེ་སྦེ་ཞུ་ནི་ལགས། ཨ་ནི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་རྒྱལ་ཡོངས་ཀྱི་དུས་ཆེན་འདི་ཏེ་ཚར་གཅིག་བ་ལས་མི་འོང་ལགས། འདི་གནམ་མེད་ས་མེད་རྩ་ཆེན་ཅིག་ཨིན་ཟེར་དེ་སྦེ་ཞུ་ནི་ལགས། ག་ར་ས་ལངས་ཏེ་འདི་སྒུག་སྟེ་ར་ཡོད། ང་བཅས་ཕྱི་ཁ་ལས་ཕར་བལྟ་སྟེ་ར་འབད་རུང་ལགས། ལམ་ཁ་ལས་འགྱོ་བ་ཅིན་ང་བཅས་ར་གནམ་ཁ་ལས་ཕར་རྒྱལ་དར་འཕྱར། ཏེ་མི་དབང་འབྲུག་རྒྱལ་བཞི་པ་དང་མི་དབང་འབྲུག་རྒྱལ་ལྔ་པ་གི་ཏེ་སྐུ་པར་འདི་ཚུ་ཡར་ལས་མར་བཀྲམ། ག་ར་ད་རེས་ཏེ་ད་རྒྱལ་ཡོངས་དུས་ཆེན་འདི་འོང་དོ་ཟེར་ས་ལངས་ཏེ་འབདཝ་ད་ར་ང་བཅས་ཀྱི་ཏེ་ཁ་རྗེ་རྒན་ཤོས་ཀྱི་གྲུབ་འབྲས་འདི་ཚུ་ཡང་ཏེ་ག་ར་ལ་ལུ་ཅིག་ཏེ་དངུལ་རྐྱང་གི་གསོལ་རས་འདི་ཚུ་ཡང་ཐོབ། ཏེ་གནམ་མེད་ས་མེད་སེམས་དགའ་འོང་ཟེར་དེ་སྦེ་ཞུ་ནི། ད་ནཱ་ལས་ཕར་ལགས། ནཱ་ལས་ཕར་ང་གིས་ཏེ་ནངས་པ་གནངས་ཚེ་གི་གྲུབ་འབྲས་ཅིག་སྐོར་ལས་དུམ་གྲ་ཞུ་གེ་ལགས། ནངས་པ་གནངས་ཚེ་གི་ད་ད་ལྟོ་ཚུན་ཚོད་ག་ར་སྒུག་སྡོད་དེ་འོང་། ད་ང་བཅས་རྒྱལ་ཡོངས་ཀྱི་དུས་ཆེན་ནངས་པ་གནངས་ཚེ་ཨིན་ཚེས་17ལུ་ད་གསོལ་རས་ག་ཅི་ཐོབ་ག་ཟེར། ཨ་ནི་གསོལ་རས་འདི་ང་ནཱ་བུ་ལུ་ཞུ་འགྱོ་ཅི་འབད་བ་ཅིན་ཏེ་ན་ཧིང་བཟུམ་སྦེ་ར་ཨིན་ལགས། ང་བཅས་དང་པ་ར་ལགས། ད་མོ་བཱའིལ་འབད་བ་ཅིན་མོ་བཱའིལ་ལྔ་ཐོབ་པས་ལགས། མོ་བཱའིལ་ལྔ་ནང་ལས་ཧེ་མ་གི་ཏེ་གྲུབ་འབྲས་ལྔ་པ་ནང་ལུ་ཐོན་མི་འདི་ཚུ་གྲུབ་འབྲས་དང་པ་གཉིས་པ་གསུམ་པ་བཞི་པ་ཟེར་ཨ་ནཱ་ལུ་བཞི་པ་ལྔ་པ་ཟེར་མི་ཐོབ་མི་འདི་ལུ་ཨའི་ཕོན་ལགས། ལེ་ཊེསཊ་ཨའི་ཕོན་ཟེར་སླབ་མས། ད་རེས་ནངས་པ་གསརཔ་ཐོན་ཐོནམ་གྱི་ཨའི་ཕོན་རེ་ཡོད་ཟེར་དེ་སྦེ་ཞུ་ནི་ལགས། གསོལ་རས་འདི་ལགས། དེ་ལས་ཨེན་ཌོརོའིཌ་ཕོན་ཟེར་དོ་རུང་མ་དངུལ་འབད་བ་ཅིན་འབུམ་གཅིག་དེ་ཅིག་གི་རྩིས་མས་ལགས། ཨ་ནི་གི་ཕོན་ཨེན་ཌོརོའིཌ་ཕོན་ཟེར་སླབ་མས། ཨ་ནི་འདི་ནཱ་བུ་ལུ་དོ་རུང་འདི་ལྔ་ཡོད་ལགས། ཨ་ནི་འབདཝ་ད་ལུ་གསོལ་རས་བསྡོམས་ཀྱིས་10འདུག་ཟེར་དེ་སྦེ་ཞུ་ནི་ལགས། ཏེ་མ་པ་ན་ཧིང་བཟུམ་སྦེ་ར་མས། ལ་ལུ་ཅིག་གིས་ཏེ་ཨའི་ཕོན་འདི་མི་དགོ། ཏེ་ཨེན་ཌོརོའིཌ་ཕོན་འདི་མི་དགོ་ཟེར་སླབ་པ་ཅིན་ཏེ་དངུལ་རྐྱང་གི་གསོལ་རས་ཐོབ་ནི་གི་གོ་སྐབས་འདུག་ཟེར་དེ་སྦེ་ཞུ་ནི་ལགས། གསོལ་རས་འདི་འདི་ད་ད་ཕོན་ང་བཅས་ཀྱི་ད་མོ་བཱའིལ་ཕོན་འགྲུལ་འཕྲིན་འདི་འབད་བ་ཅིན་ཨ་ནི་གི་གོང་ཚད་དང་བསྟུན་ཏེ་གིས་སྦེ་ནཱ་བུ་གིས་ཏེ་ཐོབ་པའི་གི་གོ་སྐབས་འདི་ཚུ་ཏེ་དེ་སྦེ་འདུག་ཟེར་དེ་སྦེ་ཞུ་ནི། ད་ནཱ་བུ་ལུ་ཅིག་ཞུ་དགོ་པས། ད་ ད་ད་རིས་ཀྱི་གྲུབ་འབྲས་འདི་ང་བཅས་ད་རིས་གསལ་བསྒྲགས་དེམ་ཅིག་སྦེ་འབད་ཚར་ཡི། དེ་འབདཝ་ད་ལུ་ད་ནངས་པ་ལས་ད་རིས་ཕྱི་རུ་ལས་འགོ་བཟུང་སྟེ་གི་སྦེ་མར་ལྕང་གླིང་ཐང་ནང་ལུ་ནངས་པ་གནངས་ཚེ་གསོལ་རས་ཨ་ནི་སྦེ་གསོལ་རས་སྦོམ་སྦེ་ཏེ་བཞེས་ནི་གི་དོན་ལུ་ཏེ་ད་རིས་ཕྱི་རུ་ལས་འགོ་བཟུང་སྟེ་གི་སྦེ་ད་ལོ་ང་བཅས་ག་ཅི་ལོ་ཨེན་ཌོ་རོའིཌ་ང་བཅས་ཨེ་པཱལ་སི་ཊོར་ནང་འགྱོ་སྟེ་གི་སྦེ་ཨ་ནཱ་ལུ་ཨེབ་སྟེ་གི་སྦེ་འབད་བ་ཅིན་ད་ཁ་ཙ་ཁ་ཉིནམ་ང་བཅས་ཀྱིས་ད་ལྟོ་ཚུན་ཚོད་དཔེ་སྟོན་འབད་བ་སྨོ་ལགས་ནཱ་བུ་ལུ། ཨ་ནི་བཟུམ་སྦེ་ར་དོ་རུང་ཚར་གཅིག་ང་བཅས་ར་ཨེཔ་འདི་ནང་འགྱོ་ཨེབ་དཔ་འདྲཝ་ཅིག་འབད་བ་ཅིན་ག་ཅི་འབད་འོང་ཟེར་བ་ཅིན་ནང་ན་ལུ་དོ་རུང་ཁྱོད་ཀྱིས་ཊི་ཀེཊ་ཅིག་ཐོབ་སྟེ་འོང་ལགས། གྲུབ་འབྲས་གསལ་བསྒྲགས་ཨ་ནི་གྲུབ་འབྲས་ཀྱི་རྒྱན་ཤོག་ཅིག་ཨ་ནཱ་ལུ་ཐོབ་སྟེ་འོང་། ཨ་ནི་འདི་ནངས་པ་གནངས་ཚེ་མར་ལྕང་གླིང་ཐང་འོངམ་ད་ལུ་ད་ཨ་ནི་འདི་ཏེ་གསོལ་རས་འདི་ང་བཅས་ར་ད་ཅི་ང་གོང་ལུ་ཞུ་དོ་བཟུམ་སྦེ་འགྲུལ་འཕྲིན་གྱི་ཕོན་10དེ་ཅིག་ཡོད་པ་ལགས། ཨ་ནི་འདི་ག་ར་ནཱ་བུ་གིས་ཏེ་དོ་རུང་ཨིན་ཚེས་18ལུ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་བྱོན། ནཱ་ང་བཅས་ག་ར་གཅིག་ཁར་འཛོམས། ལགཔ་ཐལ་རྩེ་བརྡུང་། ང་བཅས་ར་གསོལ་རས་ཐོབ་མི་ཚུ་སེམས་དགའ། ཕྱི་ཁ་ལས་ལྟདམོ་ལྟ་མི་ཚུ་གིས་ལགཔ་ཐལ་རྩེ་བརྡུང་སྦེ་ཏེ་གནམ་མེད་ས་མེད་སྤྲོ་བ་ཡོད་ཟེར་དེ་སྦེ་ཞུ་ནི། ད་ཁག་གཉིས་སྦེ་ཡོད་ཟེར་ཁ་ཙ་མ་པ་ང་ལོག་ཅི་ལོག་ཅི་གསལ་བསྒྲགས་འབད་ཡི་ལགས། གཅིག་འདི་ང་བཅས་ར་ཐིམ་ཕུག་ལྕང་གླིང་ཐང་ནང་ལུ་ལྟདམོ་གཟིགས་པར་བྱོནམ་ད་ལུ་མར་བྱོནམ་ད་ལུ་ཏེ་ག་ཅི་འབད་འོང་མོ་ཟེར་བ་ཅིན་ཧེ་མ་བཟུམ་སྦེ་མེན་པར་ད་རེས་འབད་བ་ཅིན་དོ་རུང་ང་བཅས་ཀྱིས་ཏེ་ཨེཔ་འདི་ནང་ལུ་ཐོ་བཀོད་འབད་དགོ་པས་ལགས། དོ་རུང་ཐོ་བཀོད་འབད། ཏེ་འདི་ནང་ལུ་ཏེ་ཐོ་བཀོད་འབད་ཚར་བའི་གི་ཤུལ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ཤུལ་ལས་མར་ལ་ལུ་ཅིག་ང་བཅས་ཕམ་འདི་ཚུ་གིས་སྦེ་འདི་ནང་ཐོ་བཀོད་འབད་འབདཝ་འདི་ཚུ་མར་སྒུག་སྡོད་འོང་མས་ལགས། ཏེ་ག་དེམ་ཅིག་ཐོ་བཀོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་རེ་ཇིས་ཊར་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཕམ་འདི་ཚུ་གིས་སྦེ་ཆ་རོགས་འབད། རང་གི་ཨ་ལུ་འདི་ཚུ་ལུ་སྟོན། ཏེ་དེ་ལས་ལ་ལུ་ཅིག་ཆ་རོགས་ཀྱིས་ཆ་རོགས་ལུ་ལགས། ད་རེས་ང་བཅས་མོ་བཏབ་ཀྱི་ལས་རིམ་ནང་ལུ་ཨ་ནི་འབད་དོ་བ་ལགས། མོག་འདི་ནང་ལུ་ཆ་རོགས་འདི་ཚུ་གིས་སྦེ་ང་བཅས་ངེ་གི་འདི་མི་ཤེས་པས་ཟེར་བ་ཁྱོད་ཨ་ཙི་འབད་གནང་ཟེརཝ་ད་ལུ་ཆ་རོགས་འདི་ཚུ་གིས་རབ་རུབ་དང་ཆ་རོགས་འབད་བྱོན་དེས་པ་ལགས། ཨ་ནི་བཟུམ་སྦེ་རེ་ཇིས་ཊར་ཐོ་བཀོད་འབད་ནི་ནང་ལུ་ག་ར་གིས་གཅིག་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་ཐོ་བཀོད་མཛད་གནང་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་ར་ང་བཅས་ར་རྒྱལ་ཡོངས་དུས་ཆེན་འདི་ནང་ལུ་ཏེ་བཅའ་མར་གཏོགས་ཚུགས་ནི་གི་དོན་ལུ་གསོལ་རས་འདི་ཐོབ་ནི་གི་དོན་ལུ་ག་ར་ས་ལངས་སེམས་དགའ། ཏེ་ལ་ལུ་ཅིག་ཐག་རིང་ས་སྦེ་སྡོད་དེ་འབད་རུང་ཁ་ཙ་ཁ་ཉིནམ་ང་ནི་ནཱ་ལས་འགྲུལ་འཕྲིན་བཏངམ་ད་ལུ་མང་ཤོས་ར་ལ་ལུ་ཅིག་མོང་སྒར་མས། ལ་ལུ་ཅིག་ཆུ་ཁ་མས། ལ་ལུ་ཅིག་ཕར་ང་བཅས་ཤར་ཕྱོགས་གཡུས་ཁ་ལས་ཕར་ནུབ་ཕྱོགས་ག་ཏེ་ཨ་ནི་བཟུམ་སྦེ་ཏེ་ག་ར་གིས་གོ་སྐབས་ཐོབ་པས་ཟེར་དེ་སྦེ་ཞུ་ནི་ལགས། ཁོང་ར་འདི་ཐོབ་མི་ཐོབ་པས་མ་ཤེས་པས། དེ་འབདཝ་ད་ནཱ་ལས་ཨ་ནི་སྦེ་ཐོབ་ཅི་ནུག་ཟེར་ང་འགྲུལ་འཕྲིན་ཕུལ་སྒང་ལས་གནམ་མེད་ས་མེད་སེམས་དགའ་ནུག་ཟེར་དེ་སྦེ་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ག་ར་གིས་ཏེ་རེ་ཇིས་ཊར་མཛད་དེ་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི། ཏེ་ད་ནཱ་ལས་ཕར་ང་བཅས་ཀྱིས་ད་ལོ་ལྟར་བཞིན་དུ་སྦེ་ཨ་ནི་བཟུམ་སྦེ་འགོ་འདྲེན་འཐབ་ད་ལུ་ཏེ་ནཱ་བུ་ལུ་གོ་སྐབས་ཅིག་སྦེ་དེ་ནང་དེ་ཉིད་ལས་ང་བཅས་རྒྱལ་ཡོངས་དུས་ཆེན་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན། ག་ར་གིས་རྒྱབ་སྐྱོར་མཛད། ཏེ་དེ་ནང་ལུ་ཁྱེད་ར་ཐོ་བཀོད་འབད་གསོལ་རས་འདི་ཚུ་ཞུ་འབད་བ་ཅིན་ལེགས་ཤོམ་འོང་ཟེར། ད་ག་དེམ་ཅིག་སྦེ་ད་ཐོ་བཀོད་འདི་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ནཱ་བུ་གིས་ཡང་ཅིན་1010ལགས། 1000ནང་ལུ་ནཱ་བུ་གིས་ཏེ་འགྲུལ་འཕྲིན་གནང་སྟེ་སྦེ་བཀའ་དྲིན་བསྐྱང་གནང་། ཡང་ཅིན་དེ་སྦེ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་ལྕང་གླིང་ཐང་གི་ཕར་མཐའ་མ་ལུ་ད་ལྟོ་སི་ཨེསི་ཨའི་ཟེར་ཁོང་གིས་ང་བཅས་ནི་ཀོ་རོ་ནེ་ཤཱན་པཱརཀ་ནང་ལུ་ཏེ་ཕར་ལུ་ཏེ་ཁོང་ཆ་རོགས་འབད་མི་རྒྱབ་སྐྱོར་འབད་མི་འདི་འོང་ལགས། སི་ཊོལ་ཅིག་འདི་འོང་ལགས། ཕར་ལུ་ཁྱིམ་ཆུང་ཀུ་ཅིག་སྦེ་དེ་ནང་ལུ་ཁོང་གིས་སྦེ་ཏེ་ཁོང་ལུ་ཨ་ཙི་སྟོན་གནང་། ཨ་ནི་མ་ཤེས་ཟེར་བ་ཅིན་ཁོང་གིས་དོ་རུང་ཐོ་བཀོད་འབད་ནི་ནང་ལས་རྒྱབ་སྐྱོར་འབད་གནང་འོང་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ཐུགས་ཚ་གྱང་བཞེས་དགོཔ་ག་ནི་མེད་ལགས། ད་ད་རེས་ཀྱི་འདི་འཇམ་ཏོང་ཏོ་ཨིན། ཧེ་མ་འབད་བ་ཅིན་ཀིའུ་ཨར་ཀོཌ་ཟེར་ང་བཅས་ཀྱིས་ཏེ་རྒྱང་མཐོང་ཊེ་ལི་བི་ཤཱན་ནང་ལུ་སྟོན་སྦེ་འབདཝ་ད་ལུ་ཏེ་ད་ལ་ལུ་ཅིག་གིས་སི་ཀེན་འབད་མི་བཏུབ་པས་ཟེར་ཏེ་ཡར་ལོ་མར་ལོ་ཟེར་གསུངས་མས། ད་ལོ་གཅིག་ལུ་ལོ་གཅིག་དྲག་སྦེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་དེ་ལས་ད་རེས་ང་བཅས་ཀྱིས་ཨ་ནི་བཟུམ་སྦེ་འགོ་འདྲེན་འཐབ་མི་འདི་དེ་ལས་བརྟེན་ཏེ་ཨིན་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་དེ་ནང་ལུ་བཅའ་མར་གཏོགས་འོང་མནོ་བའི་རེ་བ་དང་ང་བཅས་ཁ་ཐུག་ལས་བཅའ་མར་གཏོགས་བཅུག་བཅའ་མར་གཏོགས་ཟེར་ཏེ་བཅའ་མར་གཏོགས་དགོ་མི་འདི་ནངས་པ་གནངས་ཚེ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་འོངམ་ད་ལུ་ང་བཅས་ག་ར་གཅིག་ཁར་འཛོམས། གསོལ་རས་འདི་ཚུ་འབག། ན་ཧིང་བཟུམ་སྦེ་དངུལ་ཅན་གྱི་གསོལ་རས་འབག་མི་གིས་འབག། དེ་ལས་ཕོན་འབག་མི་གིས་ཕོན་འགྲུལ་འཕྲིན་འདི་ཚུ་འབག། སེམས་དགའ་ཏོག་ཏོ་སྦེ་རང་གི་ཁྱིམ་ནང་ལུ་བཟའ་ཚང་ནང་ལུ་ཨ་ནི་བཟུམ་མའི་གསོལ་རས་ཐོབ་འདྲཝ་ཅིག་འབད་བ་ཅིན་ནཱ་བུ་གནམ་མེད་ས་མེད་ཐུགས་དགྱེས་འོང་ལགས། ཨ་ནི་གི་གོ་སྐབས་ཅིག་ད་ང་བཅས་ལོ་གཅིག་ལུ་ཚར་གཅིག་འོང་ལགས། རྒྱལ་ཡོངས་དུས་ཆེན་འོང་ནི་མས། ག་ར་གིས་དེ་ནང་ལུ་བཅའ་མར་གཏོགས་གནང་། ག་ར་ཏེ་གནམ་མེད་ས་མེད་ཐུགས་དགྱེས་ཏེ་གིས་སྦེ་ང་བཅས་ར་ལོ་གཅིག་ནང་ལུ་ཉིནམ་གཅིག་ད་མི་དབང་མངའ་བདག་རིན་པོ་ཆེ་མཇལ། གསུང་ཐོས་ཞལ་མཇལ་སྦེ་ང་བཅས་ར་ལོ་གཅིག་འོང་ལགས་ཚར་གཅིག་ལུ་མཇལ་ནི་མས། ཨ་ནི་འབདཝ་ད་ལུ་ཏེ་ག་ར་ས་ལངས་ཏེ་བཞུགས་བཞུགསཔ་འོང་མནོ་བའི་རེ་བ་དང་ང་བཅས་ཀྱིས་དྲི་བ་དྲིས་ལན་འབད་དེ་འབད་རུང་ག་ར་གནམ་མེད་ས་མེད་སེམས་དགའ་ནུག་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ག་ར་གིས་ཏེ་དེ་ནང་ལུ་བཅའ་མར་གཏོགས་འོང་མནོ་བའི་རེ་བ་དང་ད་རིས་ཕྱི་རུ་ལས་འགོ་བཟུང་སྟེ་མར་ལྕང་གླིང་ཐང་ནང་ལུ་དོ་རུང་ང་བཅས་ར་ཁ་རྗེ་རྒྱན་ཤོག་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་མཛད་གནང་ཟེར་དེ་སྦེ་ཞུ་ནི། ད་རིས་ཕྱི་རུ་ལས་ཁྱེད་ཀྱི་ཁ་རྗེ་རྒྱན་ཤོག་གི་རྒྱན་ཤོག་འདི་དེ་ནང་ལུ་གྲུབ་འབྲས་འདི་དེ་ནང་ལུ་ཐོན་ཏེ་འོང་། རང་རང་སོ་གི་གྲུབ་འབྲས་འདི་རང་གི་ཕོན་ནང་ལུ་སྦེ་ཏེ་བཞག་སྟེ་གིས་སྦེ་ཏེ་ཁྲེ་ཁྲེ་རང་གི་སེམས་དགའ་བ་ཅིན་རང་མཆོད་བཤམ་ནང་ལུ་སྨོན་ལམ་རེ་བཏབ། ད་མར་གནམ་མེད་ས་མེད་ནངས་པ་གནངས་ཚེ་རོགས་ག་ར་ལྟདམོ་བལྟ་དོ་ད་མར་མ་ལྷོད་དེ་ར་འབད་རུང་ཁྱིམ་ནང་རང་མི་གཅིག་སོར་སྦེ་སྡོད་པའི་སྐབས་དེ་ལུ་ཡང་ཅིན་ཏེ་ང་བཅས་ར་འགྲུལ་འཕྲིན་ཕོན་ཅིག་ཐེམ་ཆུང་ནང་བཙུགས་ནི་གི་ཏེ་གོ་སྐབས་ཅིག་ཐོབ་ག་མི་ཤེས་ཟེར་དེ་སྦེ་ཞུ་ནི། ཏེ་ལས་རིམ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ནངས་པ་ལས་ནཱ་ལས་མར་དོ་རུང་གཅིག་ལགས་མར་ལྕགས་ལམ་ཐང་ག་དེམ་ཅིག་སྦེ་ག་ར་མར་འཛུལ་སོང་པ་ཅིན་ནང་ན་འཛུལ་སོང་པ་ཅིན་དོ་རུང་ནང་ན་ལུ་དངུལ་རྐྱང་གི་གསོལ་རས་10000ཐོབ་ནི་གི་གོ་སྐབས་གནམ་མེད་ས་མེད་འདུག་མས་ལགས་ནང་ན་ལུ། ད་ཨ་ནི་འབདཝ་ད་ལུ་ག་ར་མར་བྱོན་གནང་། ཏེ་དྲོ་པ་ལས་ར་རང་རང་སོ་གི་ཕམ་རང་རང་སོ་གི་སྤུན་ཆ་རང་རང་སོ་གི་ལྟོ་ཚང་ཚང་གཉེན་ཉེ་ཏེ་ག་ར་མར་གཅིག་ཁར་འཛོམས་ཏེ་གི་སྦེ་ལྟདམོ་བལྟ་ནི་གོ་སྐབས་ཐོབ་པ་ཅིན་ག་ར་སེམས་དགའ་འོང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས་སོ་ལགས། བསྟན་རྒྱས་ལྷན་ཁག་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལས་ཕྱི་ཁ་ལུ་གནས་སྐོར་འཁྱིད་མི་ལྟ་བཤལ་ལས་སྡེ་ཚུ་གིས་གནས་སྐོར་གྱི་སྒྲིག་གཞི་2017ཅན་མ་ལུ་ངེས་པར་དུ་གནས་དགོ་ཟེར་ཨིན་མས། གནས་སྐོར་གྱི་སྒྲིག་གཞི་2017ཅན་མ་དང་འཁྲིལ་བ་ཅིན་གནས་སྐོར་གྱི་སྐབས་ལུ་འདི་དང་འབྲེལ་བའི་གི་ཚད་གཞི་དང་དབང་ཆ་དེ་ལས་འགན་ཁུར་ལག་ལེན་གྱི་བྱ་སྒོའི་རིམ་པ་ཚུ་ཚུད་དགོཔ་མ་ཚད་གནས་སྐོར་འཁྱིད་མི་དང་གནས་སྐོརཔ་ཚུ་གི་བར་ན་མོས་མཐུན་ཡི་གུ་ཚུ་ཡང་དགོཔ་སྦེ་ཡོདཔ་ཨིན་མས། མོས་མཐུན་ཡི་གུ་གི་ནང་ལུ་གནད་དོན་ཚུ་ཡང་གནས་སྐོར་གྱི་དུས་ཡུན་དང་གནས་སྐོར་གྱི་ས་གནས་དེ་ལས་དེ་གི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དང་ལམ་སྟོན་པ་ཚེ་སྲོག་ཉེན་བཅོལ་དང་གནས་སྐོར་གྱི་འཐུས་ཚུ་གི་སྐོར་ལས་ཚུད་དགོཔ་སྦེ་ཨིན་མས། གཞན་ཡང་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་ཡོད་ལས་སྡེ་ཚུ་ལས་གནས་སྐོར་གྱི་སྐབས་ལུ་ཉེན་སྲུང་དང་དེ་དང་འབྲེལ་བའི་གི་གྲོས་དོན་ཚུ་ལེན་གནང་ཟེར་ཨིནམ་ད་གནས་སྐོརཔ་ཚུ་གིས་འབད་རུང་གནས་སྐོར་གྱི་ཞབས་ཏོག་འདི་ཆོག་ཐམ་ཡོད་མི་འབྲུག་གི་ལྟ་བཤལ་ལས་སྡེ་ཚུ་ནང་ལས་རྐྱངམ་ཅིག་ལེན་གནང་ཟེར་ཨིནམ་མ་ཚད་རང་སོ་གི་དབང་ཆ་དང་འགན་ཁུར་ཚུ་ཤེས་དགོཔ་ཁག་ཆེ་ཟེར་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD Channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set Top Box ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་དེ་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་ཀླད་ཀོར་ཀླད་ཀོར་ཀླད་ཀོར་12716000་93དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་ཀླད་ཀོར་100015567200001གི་ཐོག་ལས་བཏབ་ནི་དང་ཡང་ན་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ལུ་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་གི་སྐབས་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་མ་གཏོགས་གཞན་མི་དངུལ་ཁང་ནང་ལུ་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་15800ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་དེ་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་དེ་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794080དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། དུས་ཅི་གི་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་འབད་བའི་དང་འབྲེལ་ཏེ་གིས་སྦེ་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་ཞབས་ཁྲ་འཐེན་མི་མཁས་མཆོག་མང་རབས་ཅིག་ཡོད་པའི་གི་ཁར་ལུ་འདི་དང་གཅིག་ཁར་ལུ་ང་བཅས་ར་གི་སྔོན་དང་ཕུ་ལས་ར་མིང་གཏམ་ཐོན་ཏེ་ཡོད་མི་གི་ཞབས་ཁྲ་འཐེན་མི་དང་ད་རེས་ནངས་པ་གི་ན་གཞོན་མཁས་མཆོག་མང་རབས་ཅིག་དང་གཅིག་ཁར་ལུ་ཞབས་ཁྲ་འཐེན་ཏེ་གིས་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཞུ་དོ་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་དོ་རུང་མར་ལུ་ལྕང་གླིང་ཐང་ལུ་བྱོན་མི་གི་དུས་ཚོད་འདི་ནང་ལུ་ཏེ་ག་ར་གིས་བྷུ་ཊཱན་ཨེཔ་འདི་ཌའུན་ལོཌ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། འདི་ངེས་པར་དུ་མཁོ་བའི་གི་ཅ་ཆས་ཅིག་ཨིན་མས་ཟེར་ཞུ་གེ་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ཐོ་བཀོད་འབད་མ་ཚུགས་འགྱོ་ཅིག་འབད་བ་ཅིན་ཏེ་1010ནང་ལུ་བརྒྱུད་འཕྲིན་བཏང་སྟེ་གིས་བཀའ་དྲིན་བསྐྱང་གནང་། ཡང་ན་ཀོ་རོ་ནེ་ཤཱན་པཱརཀ་ནང་ལུ་བྱོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་གེ་ལགས། འབྲུག་མི་རེ་རེ་བཞིན་དུ་གིས་དཔའ་ཉམས་སྐྱེ་བའི་གི་ཉིནམ་ཅིག་འབད་ནི་དེ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ནང་ལུ་ང་ར་ཡང་ལྷག་པར་དུ་ག་ར་དང་གཅིག་ཁར་ལུ་དེ་སྦེ་གོ་སྐབས་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་སྦོམ་སྦེ་ར་ཕུལ་དོ་ཟེར་ཞུ་གེ་ལགས། ལུང་བསྟན་ཅན་གྱི་ཞིང་ས་ལ་ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ་ཞིང་ས་དང་པ་ངེའི་འབྲུག་ཡུལ། ལུང་བསྟན་རྒྱལ་པོ་དང་པ་བྱོན། གོང་ས་ཨོ་རྒྱན་དབང་ཕྱུག་བྱོན། སོ་ཡ་ལ་ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ་ཞིང་ས་དང་པ་ངེའི་འབྲུག་ཡུལ། འཚོ་བའི་ཞིང་ས་ལ། ཞིང་ས་དང་པ་ངེ་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེ་འབྲུག་ཡུལ། བྱང་སེམས་ངེས་པའི་མངའ་ཐང་གི། དམ་ཆོས་བསྟན་པ་དར་བའི་ཞིང་། སོ་ཡ་ལ། ཞིང་ས་དང་པ་ངེ་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེ་འབྲུག་ཡུལ། བྱང་སེམས་རྒྱས་པའི་བྱམས་བརྩེ་འོད་ཟེར། འབྲུག་གི་ཡུལ་ལུ་འཕྲོ་བ། འབྲུག་ཡུལ་ཆུང་རུང་འབྲུག་མི་སྐྱིད་པ། ཕུན་སུམ་ཚོགས་པའི་ཞིང་ས། ཕུན་སུམ་ཚོགས་པའི་ཞིང་། སོ་ཡ་ལ། ཞིང་ས་དང་པ་ངེ་འབྲུག་ཡུལ། ད་ལྟོ་ཕུན་སུམ་ཚོགས་པའི་ལ་འདི་ལུ། གནམ་བུ་བདེ་ཞིང་སྐྱིད་པའི་ལ་འདི་ལུ། ལྷག་བསམ་ཐོག་ལས་ཐོན་ཏེ། ཕྱག་ཕྱི་ཞུ་བའི་ཞིང་ས། སོ་ཡ་ལ། ཞིང་ས་དང་པ་ངེ་འབྲུག་ཡུལ། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་གྱི་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངེ་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བང་ལ་དེཤ་གཞུང་གིས་བཀོད་མི་ནང་འབྲུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་བང་ལ་དེཤ་གི་ནང་འདྲེན་འབད་མི་ཚུ་དང་གཅིག་ཁར་ཚལ་ལུ་གི་ཚོང་ལཱ་འདི་ཚུ་Letters of Credit ཟེར་མི་དངུལ་ཡིག་ཚུ་བརྒྱུད་དེ་སྦེ་འགོ་འདྲེན་འཐབ་ཚུགས་ཟེར་ཨིན་མས། རྒྱལ་ས་ལུ་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་བཅའ་སྒྲིག་ཚུ་ཧ་ལམ་རྐྱབ་ཚར་ཏེ་ཡོདཔ་ཨིན་མས། བུམ་ཐང་ལུ་ལོ་གཉིས་ཀྱི་རྒྱབ་ལས་འཇམ་དཔལ་ལྷ་ཁང་གྲུབ། མི་མང་ལུ་མཇལ་ཁ་གནང་ས་ལུ་མི་སྟོང་ཕྲག་ལས་བཅད་དེ་འཛོམས་ནུག། ད་གནས་ཚུལ་ཁ་གསལ། བང་ལ་དེཤ་གཞུང་གིས་བཀོད་མི་ནང་འབྲུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་བང་ལ་དེཤ་གི་ནང་འདྲེན་འབད་མི་ཚུ་དང་གཅིག་ཁར་ཚལ་ལུ་གི་ཚོང་ལཱ་འདི་ཚུ་Letter of Credit ཟེར་མི་དངུལ་ཡིག་ཚུ་བརྒྱུད་དེ་སྦེ་འགོ་འདྲེན་འཐབ་ཚུགས་ཟེར་ཨིན་མས། ཏེ་དངུལ་ཡིག་ཟེར་མི་འདི་ཡང་རྒྱལ་སྤྱིའི་ཚོང་འབྲེལ་གྱི་ལམ་ལུགས་ནང་ལུ་ཕྱིར་ཚོང་འཐབ་མི་དང་ནང་འདྲེན་འབད་མི་ཚུ་གི་བར་ན་དངུལ་སྤྲོད་ལེན་འབད་ཚུགས་པའི་གི་ཡིག་ཆ་ཅིག་ལུ་གོཝ་ཨིན་མས། ཏེ་Letter of Credit འདི་ཡང་བང་ལ་དེཤ་གི་ནང་འདྲེན་འབད་མི་ཚུ་གིས་འབྲུག་པའི་གི་ཕྱིར་ཚོང་པ་ཚུ་ལུ་དངུལ་སྤྲོད་ནི་གི་དོན་ལས་ལག་ལེན་འཐབཔ་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལཝ་ད་ད་རེས་བང་ལ་དེཤ་ལུ་US ཌོ་ལར་དང་འབྲེལ་བའི་དཀའ་ངལ་ཐོན་ཏེ་ཡོད་མི་དང་བསྟུན་རྒྱལ་ཁབ་དེ་ནང་གི་དངུལ་ཁང་མང་ཤོས་ཅིག་ར་དངུལ་ཡིག་ཚུ་བྱིན་ནི་ལས་ཚད་འཛིན་འབད་དེ་སྦེ་འདུག་ཟེར་བཤད་ཅི། ཏེ་འབྲུག་རྒྱལ་ཁབ་ཀྱི་ཚལ་ལུ་བརྒྱ་ཆ་90དེ་ཅིག་ར་བང་ལ་དེཤ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། དང་ཞག་བང་ལ་དེཤ་ལུ་ཚལ་ལུ་ཕྱིར་ཚོང་རྐྱབ་མ་ཚུགས་པར་ད་ཌོ་ལར་མར་ལས་ཚལ་ལུ་གི་གོང་ཚད་འདི་ཌོ་ལར་ནང་མི་ཐོབ་ནི་མས་ཟེར་ཏེ་གིས་སྦེ་ཏེ་ད་ཨ་ཙི་ཅིག་ཚ་གྱང་ལང་སྡོད་མི་འདི་ད་རེས་ང་བཅས་ར་ནཱ་མི་རྗེ་འབྲུག་གི་བློན་ཆེན་གྱིས་སྦེ་ཏེ་བང་ལ་དེཤ་གཞུང་གི་མི་རྗེ་བློན་ཆེན་ལུ་ཏེ་གསོལ་འདེབས་ཀྱི་ཞུ་ཡིག་ཅིག་ཕུལ་བཞིན་དུ་སྦེ་ད་རུང་མར་ལས་བང་ལ་དེཤ་གི་མི་རྗེ་བློན་ཆེན་ཨམ་ཤེཁ་ཧ་སི་ན་གིས་ཏེ་ད་གནང་བ་གྲུབ་སྦེ་ཏེ་ད་ང་བཅས་ནཱ་ལས་ཚལ་ལུ་གི་ཕྱིར་ཚོང་འདི་ཏེ་ད་ཌོ་ལར་མར་ལས་ལོག་སྟེ་ཌོ་ལར་ནང་ཐོབ་ནི་སྦེ་ཏེ་དེ་སྦེ་གནང་བ་གྲུབ་མི་འདི་གིས་གནམ་མེད་ས་མེད་ང་བཅས་ཚལ་ལུ་ལུ་བརྟེན་སྡོད་མི་གི་སོ་ནམ་པ་འདི་ཚུ་དང་དེ་ལས་འདི་དང་འདྲ་བའི་གི་ཏེ་ང་བཅས་ཚལ་ལུ་ཕྱིར་ཚོང་རྐྱབ་མི་གི་ཚོང་པ་འདི་ཚུ་གི་དོན་ལུ་གནམ་མེད་ས་མེད་ཁེ་ཕན་དང་གནས་ཚུལ་ལེགས་ཤོམ་བྱུང་ཡི་ཟེར་ཞུ་ནི་ཨིན་ལགས། བཀྲ་ཤིས་སྒང་རྫོང་ཁག་གིས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་གི་ཆ་ཤས་ལས་རིམ་ཅིག་སྦེ་ད་རེས་ཉིནམ་གཅིག་གི་རིང་ལུ་གོང་ཐུང་ལས་བཀྲ་ཤིས་སྒང་རྫོང་ནང་ཚུན་ཚོད་ཀི་ལོ་མི་ཊར་8དེ་ཅིག་རྐང་སྟོང་སྦེ་འགྱོ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལམ་འགྱོ་ནི་གི་ལས་རིམ་འདི་ཡང་འབུ་ཉེན་མེད་པའི་གི་ནད་གཞི་ཚུ་བཀག་ནི་དང་གཟུགས་ཁམས་སྒྲིང་སྒྲིང་སྦེ་བཞག་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་དེ་ནང་ལུ་རྫོང་ཁག་གི་འགོ་དཔོན་དང་བདེ་སྲུངཔ་དེ་ལས་ཁྲིམས་སྲུང་འགག་པ་དང་ཚོང་པ་ཚུ་བརྩིས་ཏེ་གིས་སྦེ་མི་120དེ་ཅིག་གིས་གྲལ་ཁར་གཏོགས་ནུག། ལས་རིམ་མཇུག་བསྡུ་བའི་གི་ཤུལ་ལས་གསོ་བའི་བརྟག་དཔྱད་ལས་རིམ་ཅིག་ཡང་འགོ་འདྲེན་འཐབ་ནུག། རྒྱལ་ས་ལུ་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་བཅའ་སྒྲིག་ཚུ་ཧ་ལམ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་རྒྱལ་ཡོངས་དུས་ཆེན་འདི་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུ་མ་ཚུགསཔ་ལས་དུས་ཅི་གི་དུས་ཆེན་བརྩི་སྲུང་ནང་ལུ་མི་སྟོང་ཕྲག་ཁྲི་ཕྲག་ལས་བཅད་དེ་སྦེ་འཛོམས་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཡོངས་དུས་ཆེན་རན་པ་ཉིནམ་དག་པ་ཅིག་ལས་བརྒལ་མེདཔ་ལས་ད་རེས་བཅའ་སྒྲིག་དང་སྦྱང་བ་ཚུ་མ་ཏོག་ཏོ་སྦེ་འབད་བའི་བསྒང་ཨིན་མས། ཏེ་མཐའ་དཔྱད་ཀྱི་སྟ་གོན་ལས་རིམ་འདི་ད་རེས་འགོ་འདྲེན་འཐབ་ཡོདཔ་ད་དེ་ཁར་ལུ་བློན་ཆེན་གྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ལྡོག་ཕྱོགས་འགོ་ཁྲིདཔ་གིས་ཡང་གྲལ་ཁར་གཏོགས་གནང་ཡི། Or in terms of the logistics, everything is being རང་ལུགས་ཀྱི་ལས་རིམ་དང་འབད་ནི་བཅའ་ནི་ཚུ་ག་རའི་ཐད་ལུ་ཏེ་ད་རེས་མཐའ་དཔྱད་བཟོཝ་ཨིན། ཏེ་ད་ལས་ཕར་ཉིནམ་དག་པ་ཅིག་ནང་མཐའ་དཔྱད་ཀྱི་ཁ་གསལ་ཚུ་བལྟ་ནི་ཨིན། གཞན་འདི་ག་ར་གྲ་སྒྲིག་ཚུད་སོ་ཡི། I think we are more or less set to go before the National Day now. ཧེ་མའི་རྒྱལ་ཡོངས་དུས་ཆེན་ཚུ་བཟུམ་སྦེ་མེན་པར་དུས་ཅི་གི་དུས་ཆེན་ནང་ལུ་རང་ལུགས་ཀྱི་ལས་རིམ་དག་པ་ཅིག་ལས་བརྒལ་མི་འོང་ནི་ཨིན་མས། ཨིན་རུང་ད་རེས་འགོ་དང་པ་འབྲུག་གི་སྒྱུ་རྩལ་མཁནམ་ཚུ་གིས་གླུ་གཞས་ཀྱི་ལས་རིམ་ཚུ་དངོས་མཐོང་སྦེ་ཕུལ་ནི་ཨིནམ་ད་དེ་ཡང་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་སྟེ་བཀྲ་ཤིས་ལེགས་པའི་སྒོ་སྦེ་ཞུ་འགོ་བཙུགས་ནི་ཨིན་མས། ཏེ་དུས་ཆེན་བརྩི་སྲུང་འདི་རྒྱང་མཐོང་ནང་དངོས་མཐོང་སྦེ་སྟོན་ནི་ཨིན་རུང་མི་ལ་ལུ་ཅིག་གིས་ཁོང་ར་ངོ་བོ་སྦེ་ལྕང་གླིང་མི་ཐང་ལུ་འགྱོ་ཞིནམ་ལས་གྲལ་ཁར་གཏོགས་ནི་གི་ལས་རིམ་སྒྲིག་སྟེ་འདུག། ཊི་ཝི་ནང་འབད་བ་ཅིན་ཏེ་ད་ཕར་ཨིན་ནི་འདི་ཏེ་ད་ག་ར་གིས་ག་ཅི་ཐུགས་བསམ་བཞེས་མས་ཟེར་བ་ཅིན་ཁོང་གིས་མི་ག་དེ་ཅིག་ར་ང་བཅས་ར་ག་བྱོན་ཏེ་འབད་རུང་ཡང་ངོ་མ་སྦེ་ཕར་གདོང་ཁར་སྦེ་མཇལ་ཚུགས་པས་ཟེར་ཁོང་གིས་དེ་སྦེ་སླབ་ནི་འདུག་ལགས། དེ་འབདཝ་ད་ནཱ་བྱོན་པའི་སྐབས་སུ་ལུ་ང་བཅས་ར་གིས་ཞལ་དངོས་སུ་མཇལ་མི་འདི་དང་ད་ཕར་ཊི་ཝི་ནང་བྱོན་མི་འདི་ཨ་ཙི་མི་འདྲ་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་ད་ང་བཅས་ཀྱི་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་ག་ར་ནཱ་བྱོན་འབདཝ་ད་ལུ་ཏེ་ད་ག་ར་ཞལ་དངོས་སུ་མཇལ་ནི་ལུ་ས་ལང་སྟེ་སྦེ་འདུག་པ་ལགས། Well, attending the National Day at the Chang Lingmethang Stadium live, དུས་ཆེན་བརྩི་སྲུང་ཞུ་ས་མི་ངོ་བོ་སྦེ་འོང་པ་ཅིན་སྤྲོ་བ་དང་དགའ་ཚོར་ཐེབས་བྱུང་། ཏེ་དེ་གུ་མི་དབང་མངའ་བདག་རིན་པོ་ཆེའི་གསུང་བཤད་ལས་ང་བཅས་ལུ་སེམས་ཤུགས་དང་བློ་སྟོབས་ཐེབས་སྦེ་ར་ཐོབ་ཚུགས། From the address that His Majesty would give to the nation. དངོས་སུ་སྦེ་ཏེ་ནཱ་ལྕང་གླིང་མི་ཐང་གི་རྩེད་ཐང་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཞལ་གྱི་དཀྱིལ་འཁོར་འདི་མཇལ། གསུང་བཤད་འདི་ཉན་འབད་མི་འདི་དང་ཏེ་ཕར་རྒྱང་མཐོང་ནང་ལུ་ནཱ་བུ་གི་གཟིམ་ཅུང་ནང་ལུ་བཞུགས་ཏེ་གི་སྦེ་ཏེ་འབད་མི་འདི་ལུ་ཏེ་ཁྱད་པར་འདི་སྦོམ་སྦེ་ར་འོང་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། རྒྱལ་རབས་དང་ལྡན་པའི་གི་རྩེད་ཐང་ཨིན་པས། ག་ཅི་བ་ཕུན་སུམ་ཚོགས་པའི་གི་རྩེད་ཐང་ཨིན་པས། ད་ཨ་ནཱ་ལུ་བྱོན་ཏེ་གི་སྦེ་དབང་པོ་སྒོ་ལྔ་ཆ་ར་ལཱ་བཀོད་དེ་གི་སྦེ་འབད་བ་ཅིན་ཏེ་སེམས་ཁ་ལུ་ཚོར་སྣང་ཐེབས་ཅིག་སྤྲོད་ཚུགས། དུས་ཅི་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་གི་སྐབས་རང་ལུགས་ཀྱི་ལས་རིམ་གཙོ་བོ་ཁག་ལྔ་དེ་ཅིག་འོང་ནི་ཨིནམ་ད་དེ་ནང་ལུ་མི་700ལྷགཔ་ཅིག་གིས་གྲལ་ཁར་གཏོགས་ནི་སྦེ་འདུག། ཏེ་ལས་རིམ་ཚུ་ཡང་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་སློབ་གྲྭ་ཁག་གི་སློབ་ཕྲུག་འདི་ཚུ་དང་བདེ་སྲུངཔ་ཞི་གཡོགཔ་དེ་ལས་རྒྱལ་ཡོངས་ཟློས་གར་སློབ་སྦྱོང་ལྟེ་བའི་ཞབས་ཁྲ་རྐྱབ་མི་ཚུ་གིས་ཕུལ་ནི་ཨིན་མས། ཧེ་མའི་ལོ་གཉིས་ཀྱི་རིང་རྒྱལ་ཡོངས་དུས་ཆེན་འདི་མི་ལེ་ཤ་སྦེ་མ་འཛོམས་པར་བརྩི་སྲུང་ཞུ་བའི་ཤུལ་དུས་ཅི་མི་མང་འཛོམས་ཏེ་བརྩི་སྲུང་ཞུཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཧཱ་རྫོང་ཁག་གིས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་གི་ཆ་ཤས་ལས་རིམ་ཅིག་སྦེ་གླིང་ག་གསརཔ་ཅིག་སྒོ་འབྱེད་འབད་ནུག། ཏེ་ཁ་ཙ་སྒོ་འབྱེད་འབད་མི་གླིང་ག་དེ་ནང་ལུ་སྒེར་གྱི་མི་ངོམ་ཅིག་གིས་བཞེངས་ཏེ་ཡོད་མི་རྣམ་རྒྱལ་ཁང་བཟང་གི་མཆོད་རྟེན་ཅིག་དང་མ་ཎི་ལག་འཁོར་ཚུ་དེ་ལས་ཆུའི་རྫིང་དང་ཨ་ལུ་ཚུ་རྩེདམོ་རྩེ་སའི་ས་གོ་དེ་ལས་སྤང་ཐང་ཚུ་ཡོདཔ་ཨིན་མས། གླིང་ག་དེ་ཡང་དངུལ་ཀྲམ་ས་ཡ་4ལྷགཔ་ཅིག་འགྲོ་སོང་བཏང་སྟེ་གི་སྦེ་ལོ་གཅིག་ནང་ལུ་གྲུབ་ཚུགས་ནུག། འབྲུག་མི་ཞབས་ཁྲ་འཐེན་ནི་དང་སྙན་ཆ་ལུ་དང་འདོད་ཡོད་མི་ཚུ་གིས་ད་ལས་ཕར་ཁྱད་རིག་དེ་ལས་བརྟེན་ཏེ་གི་སྦེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ལུ་འགོ་དང་པ་ཅིག་ཨིན་མི་ཞབས་ཁྲ་ཟེར་མི་འགྲུལ་འཕྲིན་རིམ་ལུགས་དང་མཉམ་འབྲེལ་འབད་དེ་གོ་སྐབས་དེ་ལེན་ཚུགས་ནི་ཨིན་མས། ཏེ་རིམ་ལུགས་དེ་ནང་ལུ་སྙན་ཆ་དང་ཞབས་ཁྲ་ཚུ་བཙུགས་ནི་ཨིནམ་ད་དེ་ནང་ལས་ཐོབ་པའི་གི་འོང་འབབ་ཡོངས་བསྡོམས་ལས་བརྒྱ་ཆ་70དེ་ཞབས་ཁྲ་འཐེན་མི་དང་སྙན་ཆ་བཟོ་མི་དེ་ལས་ཞབས་ཁྲའི་གློག་བརྙན་བཟོ་མི་ཚུ་ལུ་བྱིན་ནི་ཨིན་མས། རིམ་ལུགས་འདི་ཡང་སྐྱེས་ལོ་35ལང་མི་དཀོན་མཆོག་ཚེ་རིང་གིས་འགོ་འདྲེན་འཐབ་སྟེ་བཟོ་ཡོདཔ་ད་ཁོ་ར་ལོ་ན་ཆུང་ཀུའི་སྒང་ལས་ར་ཞབས་ཁྲ་དང་སྙན་ཆ་ལུ་དགའ་མི་ཅིག་འབདཝ་ལས་ལོ་18ཀྱི་རིང་སྙན་ཆ་དང་འབྲེལ་བའི་ལཱ་ཚུ་འབད་ནུག། ཏེ་ཁོ་གིས་སླབ་མི་ནང་ཞབས་ཁྲ་དང་སྙན་ཆ་ལུ་དགའ་མི་འབྲུག་པའི་མི་ཚུ་གི་དོན་ལས་འོང་འབབ་བཟོ་ནི་གི་ས་གོ་ཅིག་མེདཔ་ལས་རིམ་ལུགས་འདི་བཟོ་ནི་ནང་སེམས་ཤུགས་ཐོབ་ཅི་ཟེར་ཨིན་མས། ཕམ་ཉམ་ཆུང་གི་ཨ་ལུ་སྦེ་ཏེ་ལ་ལུ་སྐད་ལེགས་ཤོམ་མི་ལྷོད་ཚིག་ལེགས་ཤོམ་སྦེ་བརྩམས་ཏེ་འབད་རུང་ཁོང་ལུ་གོ་སྐབས་མི་ཐོབ་པས་ལགས། ཨ་ནི་སྦེ་མིའུ་ཟིག་བི་ཌིའོ་བཟོ་མི་ཚུ་གིས་དེ་ལས་བི་ཌིའོ་ཁོང་གིས་བཟོ་གེ་ཟེར་སླབ་འབག་འགྱོཝ་མས། ཏེ་ཁོང་ལས་ཏི་རུ་འདི་ལེནམ་མས་ལགས། ཏི་རུ་འདི་ལེན་ག་ར་འབད་སོངམ་ད་ཁོང་གི་ཡུ་ཊུབ་པེཇ་ནང་ཕར་ཨིན་ཊི་གི་རེཊ་འབད་བཞགཔ་མས་ལགས། ཁོང་གི་ཡུ་ཊུབ་པེཇ་ནང་བཙུགས་བཞགཔ་མས། དེ་ལས་ཁོང་གི་ཡུ་ཊུབ་པེཇ་འདི་མོ་ནི་ཊའིཛ་འགྱོ་རུང་ཡུ་ཊུབ་ཀྱི་ཏི་རུ་འདི་ཁོང་ལུ་བྱིན། ཁོང་ད་རུང་ག་ཅི་ག་ཅི་མེད་པར་ལུསཔ་མས་པ་ལགས། ཁོ་གིས་བཤད་མི་ནང་རིམ་ལུགས་བཟོ་ནི་གི་ལཱ་ཚུ་ཡང་སྤྱི་ལོ་2017ལས་འགོ་བཙུགས་མི་དང་བསྟུན་སྟབས་མ་བདེཝ་ལེ་ཤ་ཐོན་རུང་ར་རིམ་ལུགས་འདི་བཟོ་ནི་ལས་སེམས་ཤུགས་མ་ཉམས་ཟེར་ཨིན་མས། ཏེ་ཁོ་གིས་རིམ་ལུགས་འདི་བཟོ་ནི་གི་དོན་ལུ་སིང་ག་པོར་ལས་མཁས་མཆོག་ཅིག་འབོ་ཞིནམ་ལས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་དྲུག་དེ་ཅིག་བཏང་ཡི་ཟེར་བཤད་ཅི། དོ་རུང་ཁོ་གིས་རྒྱལ་ཡོངས་CSI་དངུལ་ཁང་ནང་ལས་སྐྱིན་འགྲུལ་ཡང་ལེན་ཡོདཔ་ཨིན་མས། རྒྱ་གར་གྱི་IT ཌི་ཝེ་ལོ་པར་ཚུ་དང་གཅིག་ཁར་འབྲེལ་བ་འཐབ་ཅི་ལགས། འབྲེལ་བ་འཐབ་ད་ཏེ་ཁོང་གིས་ང་བཅས་བཟོ་ནི་འདི་བཟོ་ཡི་ལགས། དོ་ད་ལེགས་ཤོམ་ཅིག་སྦེ་བཟོ་མ་བཏུབ། དེ་ལས་ཨ་ཙི་སི་ཀེམ་འབད་སྦེ་ལགས། དེ་ལས་ཨ་ནི་སྦེ་ང་བཅས་ཀྱི་ཏི་རུ་འདི་ཁོང་གིས་ཟ་བཞག། ཨ་ནི་སྦེ་སྦེ་ལེགས་ཤོམ་ཅིག་འགྱོ་མ་བཏུབ་ལགས། ཏེ་ང་ར་ཨ་ཙི་ཅིག་སེམས་ཁར་དོ་རུང་ང་གིས་རྩིས་ཞུ་གེ་འདི་ར་ཏེ་རྩ་འགེངས་ཏེ་ར་འོང་ཡི་ལགས། འོང་སྦེ་དེ་ལས་ལགས་སོ་ང་ར་གི་ཆ་རོགས་ཀྱི་ཏེ་མ་སིང་ག་པུར་གྱི་IT ཅིག་ལགས། ཏེ་ཁོ་དང་གཅིག་ཁོ་གནམ་མེད་ས་མེད་སེམས་དགའ་ནུག་ལགས། ཨ་ནི་གི་པྲོ་ཇེཀཊ་འདི་ལེགས་ཤོམ་ཅིག་འདུག། ད་ལྟོ་ཚུན་ཚོད་རིམ་ལུགས་འདི་ནང་ཡོངས་གྲགས་ཡོད་པའི་འབྲུག་པའི་ཞབས་ཁྲ་འཐེན་མི་དང་སྙན་ཆ་བཟོ་མི་125་གིས་ཐོ་བཀོད་འབད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་ཞབས་ཁྲ་དང་སྙན་ཆ་ཚུ་ཡང་རིམ་ལུགས་ཀྱི་ཇོ་བདག་དང་གཅིག་ཁར་སྒྲ་བཟུང་འབདཝ་ཨིན་མས། ཞབས་ཁྲ་ཟེརཝ་ད་ཞབས་ཁྲ་ནང་སྐད་ནང་ལས་འཐེནམ་ཙམ་ཅིག་མི་བཏུབ་པས་ལགས། བརྩམ་ད་ལུ་དུས་ཚོད་དགོ་ལགས། དུས་ཚོད་འདི་ག་དེམ་ཅིག་དགོཔ་ཨིན་ན། ཨ་ནི་དུས་ཚོད་འདི་ད་རེས་ནངས་པ་གི་ཏེ་དུས་རབས་དང་མཐུན་རུང་ད་ལུ་ག་ར་བཏུབ་རུང་ཨིན་ལགས། དུས་ཚོད་འདི་སྨོ་ཤིག་ལགས། ཨ་ནི་ཚུ་མནོ་བསམ་བཏང་དགོཔ་གལ་ཆེ་བས་ལགས་ག་ར་གིས། ཏེ་འདི་འབདཝ་ལས་བརྟེན་ཏེ་ང་བཅས་ཀྱི་མ་དངུལ་ཏི་རུ་40་ལགས་ཞབས་ཁྲ་འདི་ལུ། ཏེ་མིའུ་ཛིཀ་བི་ཌིའོ་འདི་ལུ་འབད་བ་ཅིན་ཏི་རུ་50་ལགས། ཏེ་དེ་ལས་ང་བཅས་ད་རུང་ཀ་རོ་ཀེ་ཡོད་ལགས། ཀ་རོ་ཀེ་ལུ་འབད་བ་ཅིན་ཏི་རུ་150་ཨིན་ཟེར་ཞུ་ནི་ལགས། ཏེ་དཀོན་མཆོག་གིས་རིམ་ལུགས་འདི་ནང་རིག་གསར་གྱི་ཞབས་ཁྲ་དང་སྙན་ཆ་ཚུ་རྐྱངམ་ཅིག་མེན་པར་མ་འོངས་པའི་མི་རབས་ཀྱི་དོན་ལས་གཞུང་སྒྲ་དང་བོད་སྒྲ་ཚུ་ཡང་བཙུགས་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ངང་ལམ་ཁྲོམ་ཁ་ལུ་སྡོད་མི་བརྒྱ་ལྷགཔ་ཅིག་གིས་ལོ་ལྔ་དེ་ཅིག་གི་ཧེ་མ་སའི་སྐྱིད་སྡུག་ཐོབ་པའི་ཤུལ་ལུ་ཁྲོམ་དེ་ནང་ལུ་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ཁྱིམ་རྐྱབ་ནི་གི་ལཱ་ཚུ་ལོ་གཉིས་དེ་ཅིག་གི་རིང་ལུ་འབད་མ་ཚུགས་པས། ཁྲོམ་འདི་ནང་སྡོད་མི་ས་ཆའི་ཇོ་བདག་ཚུ་གིས་ལོ་ལས་བཅད་དེ་གནས་སྐབས་ཀྱི་ཁྱིམ་ཚུ་ནང་སྡོད་དོ་ཡོདཔ་ད་ཁོང་རའི་ཚོང་ལཱ་ཚུ་ཡང་ཁྱིམ་འདི་ཚུ་ནང་ལས་འབད་ནུག། ཨིན་རུང་སྤྱི་ལོ་2017་ལུ་མི་དབང་མངའ་བདག་རིན་པོ་ཆེ་གིས་སའི་སྐྱིད་སྡུག་གནང་བའི་ཤུལ་མ་མི་སེར་གནས་སྟངས་འདི་འགྱུར་བ་འགྱོ་ནུག། ད་རེས་ས་ཆའི་ཇོ་བདག་བརྒྱད་ཀྱིས་སྒྲིང་ཁྱིམ་ཚུ་རྐྱབ་ཚར་ཡོདཔ་མ་ཚད་ད་རུང་སྒྲིང་ཁྱིམ་30་དེ་ཅིག་རྐྱབ་པའི་བསྒང་ར་འདུག། ཏེ་དེ་ཚེ་ས་སྦོ་ལོགས་ཁ་ལུ་པགས་ཤིང་གི་བཀག་ཤིང་ལས་ར་བ་རྐྱབ། ཨ་ནཱ་ལུ་སྡོད། བཙོང་མི་ཚུ་ར་བི་སི་ཀོ་ཊི་ར་ཀ་རོ་ཀོ་ཅིག་ཏེ་པེབ་སི་ར་ཀ་རོ་ཀོ་ཅིག་ལས་བཙོང་ནི་མེད། དེ་གིས་ཟད་འགྲོ་མ་ལང་། ལོགས་ཅིག་ཁ་ལས་འགྱོ་ཟེར་སླབ་ད་ལུ་གནམ་མེད་ས་མེད་དཀའ་ཡི། ཏེ་མངའ་བདག་རིན་པོ་ཆེ་བྱོན། དེ་ལས་ནཱ་གིས་ཏེ་གཟིགས་སྐོར་གནང་སྦེ་ད་ཏེ་ཨ་ནི་ལས་ཏེ་དཀའ་ངལ་ཏེ་མཁྱེན་ཞིནམ་ལས་མངའ་བདག་རིན་པོ་ཆེ་ཨ་ནི་སྦེ་གནང་ཞིནམ་ལས་གནམ་མེད་ས་མེད་ཏེ་སྟབས་བདེ་བྱུང་ཡི་ལགས། ཧེ་མ་འབད་བ་ཅིན་ལས་དང་པ་འདི་ས་ཉོ་ནི་གི་ཏི་རུ་ཡང་མེད། དེ་ཐོག་ཁ་ལས་ཁྱིམ་འདི་ག་ཏེ་རྐྱབ་ཚུགས་པ་ལགས། ད་མངའ་བདག་རྒྱལ་པོ་གིས་ནི་ད་ས་གི་སྐྱིད་སྡུག་གནང་ཞིནམ་ལས་འདི་ང་བཅས་སྲས་ཕྲུ་གུ་ལས་སྐྱིད་སྡུག་གནངམ་ད་ལུ་འདི་ང་བཅས་ཁྱིམ་འདི་ག་དེ་འབད་རུང་རྐྱབ་ཚུགསཔ་ཅིག་སྦེ་ར་འབད་ནི་ཟེར་ད་རྩ་འགེངས་ཏེ་ཡོད་ཟེར་ཞུ་ནི་ལགས། ཕན་ཏེ་ང་བཅས་དཀའ་ངལ་འདི་ཨ་ནི་གུ་དོག་ལས་ཨ་ནེ་སྦེ་ཆ་དཔ་བཟུམ་སྦེ་ཧིང་སངས་ས་སྦེ་ར་ད་ཨ་ནི་མངའ་བདག་རྒྱལ་པོ་གིས་སེལ་ཡི་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་ཐུགས་མ་གནང་བ་ཅིན་ནི་ལགས། མི་དབང་མངའ་བདག་རིན་པོ་ཆེ་གིས་སའི་སྐྱིད་སྡུག་མ་གནང་པ་ཅིན་ང་བཅས་ཆ་ཁྱབ་སྡོད་ས་ལེགས་ཤོམ་ཅིག་ཡང་མ་ཐོབ་འོང་། གཡུས་ཁར་འགྱོ་གེ་མནོ་རུང་ས་གཞི་ལངམ་སྦེ་མེད། ཏེ་སྐྱིད་སྡུག་ཐོབ་པའི་ཤུལ་མ་སྡོད་ཁྱིམ་ཅིག་ཡང་ཐོབ་ཡོདཔ་ལས་ཚོང་ལཱ་ཡང་འབད་ཚུགས་པས། མི་དབང་མངའ་བདག་རིན་པོ་ཆེ་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་འདི་ལགས་ཞུ་ཆོག། ཏེ་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཡང་སང་ཕོད་འབད་ཚར་བའི་རེ་བ་བསྐྱེདཔ་ཨིན་པས། རྫོང་ཁ་གསོ་རིག་ལས་ཚན་དང་འཁྲིལཝ་ད་ཡིག་ཚང་འདི་གིས་ད་ལྟོ་ཚུན་ཚོད་སྒྲིང་ཁྱིམ་50་རྐྱབ་ཆོག་པའི་གནང་བ་བྱིན་ཡོདཔ་མ་ཚད་ད་རུང་གནང་བ་གི་དོན་ལུ་ཞུ་བ་ཕུལ་མི་ཚུ་ལྷོད་དེ་ཡོད་ཟེར་བཤད་ཅི། ད་རེས་ས་ཆའི་ཇོ་བདག་ཚུ་གིས་ཐོག་གཉིས་འབད་མི་སྒྲིང་ཁྱིམ་ཚུ་རྐྱབ་ཆོག་དོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་བསམ་མཁར་གཡུས་ཚན་ནང་སོ་ནམ་ཞིང་ལམ་སེལ་ནི་གི་ལཱ་ཚུ་གནང་སྟེ་ལུས་མི་དེ་གིས་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་8པའི་ནང་ལུ་སེལ་ནི་འགོ་བཙུགས་ཏེ་ཡོད་མི་ལམ་གྱི་ལཱ་འདི་ཧེ་མའི་ཟླཝ་ནང་ལུ་མཇུག་བསྡུ་དགོཔ་ཨིན་རུང་ལམ་སེལ་ས་ལུ་ས་གོ་ལཱ་ཁག་ཅིག་ཡོད་ས་ལས་ལཱ་ཚུ་ཐོག་ལུས་ཏེ་ཡོདཔ་ཨིན་མས། ཨ་ནི་སོ་ནམ་ཞིང་ལམ་འདི་གིས་བསམ་མཁར་གཡུས་ཚན་འདི་བསམ་མཁར་རྒེད་འོག་ལྟེ་བ་དང་ཆ་མཐུད་པའི་མས། ཏེ་ལམ་ཀི་ལོ་མི་ཊར་3་འདི་ན་ཧིང་ལས་སེལ་ཚར་ཏེ་འབད་རུང་ལྷག་འཕྲོ་ཀི་ལོ་མི་ཊར་5་འདི་ས་གོ་ལཱ་ཁག་ཅིག་གིས་འབདཝ་ད་སེལ་མ་ཚུགས་པར་ལུས་ཡོདཔ་ཨིན་མས། ལམ་སེལ་ནི་གི་ལཱ་གནང་སྟེ་ལུས་མི་དེ་གིས་མི་ཚུ་བཀྲ་ཤིས་སྒང་ཚུན་ཚོད་སྣུམ་འཁོར་ནང་ཀི་ལོ་མི་ཊར་44་དེ་ཅིག་དང་བསམ་མཁར་རྒེད་འོག་ལྟེ་བ་ཚུན་ཚོད་དུས་ཡུན་ཆུ་ཚོད་3་དེ་རེ་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། སི་ཀུལ་ག་ལ་པི་པི་གི་འགོ་བཙུགས་ནི། ང་བཅས་ཀྱི་ཨ་ལུ་ཚུ་བློ་གསར་སློབ་རིམ་ལས་འགོ་བཙུགས་བི་ཁར་སློབ་གྲྭ་ནང་ལྷབ་དོ། དེ་ལས་སློབ་གྲྭ་ནང་འགྱོ་ནིའི་དོན་ལུ་བཀྲ་ཤིས་སྒང་ལས་བརྒྱུད་དེ་གླ་ཆ་ལོ་ལྟབ་སྤྲོད་དེ་འགྱོ་དགོ་པས། སོ་ནམ་ཞིང་ལམ་ཅིག་ཡོད་མི་དེ་ཚལ་མ་གིས་སྤུ་སྟེ་གཡོག་བཀོལ་མི་བཏུབ་པས། ང་བཅས་ཆ་ཁྱབ་ལཱ་ཁག་བཏངམ་མ་ཚད་སྟབས་མ་བདེ་ཁག་ཁ་ཨིན་མས། གནམ་མེད་ས་མེད་གནང་དོ་ལགས་ཨ་ནི་ཞུ་ལེ་ལགས། རྒེད་འོག་ཁར་ལེན་ནི་ག་ལམ་མ་བཏུབ་པ་ད་དཀའ་ངལ། སོ་ནམ་ཞིང་ལམ་ཅིག་མེད་ནི་དེ་གིས་སྟབས་མ་བདེཝ་ལེ་ཤ་ཡོད། གནམ་བྱཱར་ཆུ་འདྲེས་ཏེ་བཀྲ་ཤིས་སྒང་ལས་སྦེ་འགྱོ་དགོཔ་ལས་ཟད་འགྲོ་ཐེབས་འགྱོཝ་མས། དེ་གུ་ཨ་ལུ་ཚུ་སློབ་གྲྭ་ནང་བསྐྱལ་དགོཔ་ལས་ཧེང་སྐལ་ལཱ་ཁག་བཏངམ་མས། སོ་ནམ་ཞིང་ལམ་འདི་སེལ་ད་པ་ཅིན་དཀའ་ངལ་ཚུ་ག་ར་སེལ་ཚུགས། ང་བཅས་ར་རྒེད་འོག་ཡིག་ཚང་ནང་ སྣུམ་འཁོར་ནང་འགྱོ་བ་ཅིན་གླ་ལེ་ཤ་སྤྲོད་དགོཔ་ལས་རྐང་སྟོང་སྦེ་འགྱོ་དོ། དང་ནི་རང་ནི་ཅ་ལ་དོ་ཏེ་ག་རི་ཁ་ས་ཤ་མ་ཨིན་ན་ལགས། ཨིན་རུང་བསམ་མཁར་རྒཔོ་དང་འཁྲིལ་བ་ཅིན་གཡུས་འདི་ནང་སོ་ནམ་ཞིང་ལམ་འདི་ཤུལ་མའི་ཟླཝ་གཉིས་ཀྱི་ནང་སེལ་འབྱུང་ཟེར་ཨིན་མས། ད་ལཱ་ཚུ་འབད་ནི་འགོ་བཙུགས་ཏེ་གི་ཡོད་ལགས། དེ་འབདཝ་ད་བར་ན་ལུ་ལྷོདཔ་ད་ལུ་འདི་ནང་ལུ་ད་བྱ་དང་རི་ཚུ་གནམ་མེད་ས་མེད་སྦོམ་སྦེ་ར་དེ་སྦེ་ཡོད་ནི་འདི་གིས་འདི་ནང་ལུ་གེགས་རྫས་ཀྱི་རིགས་ཚུ་དགོཔ་ད་ཐོན་ཏེ་གི་འབདཝ་ད་ལུ་ད་ང་བཅས་ཚུ་གེགས་རྫས་ཀྱི་ཅ་ལ་ཚུ་ཏེ་མཁོ་སྒྲུབ་འབད་བའི་གི་ནམ་འདི་ནང་ལུ་ད་དུས་ཚོད་འགོར་ཏེ་གི་ད་དེ་སྦེ་ལུས་སོ་ཡི་ཞུ་ནི་ཨིན་ལགས། ད་ད་རིས་འབད་བ་སྒང་ལས་ད་གེགས་རྫས་ཚུ་ཡང་ད་ས་ཁོངས་ནང་ལྷོད་དེ་གི་ད་ད་ལས་ཕར་མགྱོགས་པ་ར་འདི་འཕྲོ་མཐུད་དེ་གི་ར་ང་བཅས་ཀྱིས་ལམ་སེལ་འབདཝ་ད་ལུ་ད་ཧ་ལམ་ཟླཝ་གཉིས་དེ་ཅིག་ནང་ལུ་འདི་ད་འཐུས་ཚུགས་པའི་གི་རེ་བ་བསྐྱེད་དོ་ཞུ་ནི་ཨིན་ལགས། ཀི་ལོ་མི་ཊར་8་འབད་མི་སོ་ནམ་ཞིང་ལམ་འདི་སེལ་ནི་གི་དོན་ལུ་དངུལ་ཀྲམ་ས་ཡ་གཅིག་དང་འབུམ་དགུ་དེ་ཅིག་བཞག་ཡོདཔ་ཨིན་མས། ཏེ་ལམ་སེལ་ཚར་བའི་སྒང་ལས་དེ་གིས་ཁྱིམ་གུང་པ་50་དེ་ཅིག་ལུ་ཕན་ཐོགས་ནི་ཨིནམ་མ་ཚད་བསམ་མཁར་རྒེད་འོག་ཚུན་ཚོད་ལམ་ཐག་འདི་ཀི་ལོ་མི་ཊར་20་དེ་ཅིག་གིས་ཐུང་སུ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་ཕུན་ཚོགས་ཀྱིས་བསྡུ་ལེན་འབད་ཡི། བུམ་ཐང་རྫོང་ཁག་འདི་རྒྱལ་ཁབ་ནང་ལུ་རང་ལུགས་ལམ་སྲོལ་དང་གནས་རྩ་ཅན་ལེ་ཤ་སྦེ་ཡོད་པའི་གི་ས་གནས་ཅིག་སྦེ་ཆ་བཞགཔ་ཨིན། ཏེ་རྫོང་ཁག་འདི་ནང་ལུ་དུས་སྟོན་དང་དུས་ཆེན་སྦོམ་26་དང་ལྷ་ཁང་120་ཡོདཔ་ད་ལྷ་ཁང་ལ་ལུ་ཅིག་རྒྱལ་ཁབ་ནང་ལུ་རྙིང་ཤོས་ཨིན་མས། ཏེ་ལྷ་ཁང་རྙིང་ཤོས་ཚུ་གི་གྲས་ལས་གཅིག་འཇམ་དཔལ་ལྷ་ཁང་འདི་ཨིནམ་ད་ལྷ་ཁང་འདི་ནང་ལུ་ལོ་ལྟར་བཞིན་དུ་འཇམ་དཔལ་ལྷ་ཁང་དྲུག་ཟེར་དུས་སྟོན་ཅིག་འགོ་འདྲེན་འཐབ་སྲོལ་ཡོདཔ་ཨིན། ཏེ་ཧེ་མའི་ལོ་གཉིས་ཀྱི་རིང་ལུ་ནད་ཡམས་ཀྱིས་སྦེ་དུས་སྟོན་འདི་མི་མང་ལུ་མཇལ་ཁ་མེདཔ་སྦེ་གནང་བའི་ཤུལ་ལུ་དུས་ཅི་ལས་མཇལ་ཁ་གནང་མི་དང་བསྟུན་ཏེ་གིས་སྦེ་དུས་སྟོན་མཇལ་མི་ཡང་སྟོང་ཕྲག་ལས་བཅད་དེ་འཛོམས་ནུག། སྐུ་འཆམ་ཚུ་གི་གྲས་ལས་མི་ལེ་ཤ་སྦེ་འཛོམས་བཅུག་མི་འདི་ར་བྱིན་རླབས་ཅན་གྱི་གཏེར་འཆམ་འདི་ཨིན་མས། ཏེ་གཏེར་འཆམ་གྱི་སྐོར་ལས་སླབ་ད་མི་མང་ཤོས་ཅིག་གིས་ར་དྲི་བ་དྲིས་ལན་འབད་ནི་ལས་ངོ་ཚ་སྟེ་སྡོདཔ་ཨིན་མས། ཨིན་རུང་འཇམ་དཔལ་ལྷ་ཁང་གི་གཏེར་འཆམ་འདི་ལུ་ངོ་ཚ་སྡོད་ནི་ལས་ལྷག་པའི་ཁུངས་དང་དགོས་པ་ཚུ་སྦོམ་སྦེ་ཡོདཔ་ཨིན་མས། ཏེ་སྐུ་འཆམ་འདི་ག་དེམ་ཅིག་རྩ་ཆེཝ་ཨིན་ན་འདི་འདི་མཇལ་བར་འོང་མི་གྱངས་ཁ་ལུ་བལྟ་སྟེ་ར་ཧ་གོ་ཚུགས་པས། I've never heard of it, so we ང་གིས་འདི་གི་སྐོར་ལས་གོ་ར་མ་གོ། ཏེ་དེ་འབདཝ་ད་ནད་ཡམས་ཀྱི་སྐབས་ལོ་གཉིས་ཀྱི་རིང་དུས་སྟོན་འདི་འགོ་འདྲེན་འཐབ་མ་ཚུགས་པས། ཏེ་ད་རིས་མི་ཡང་ལེ་ཤ་འཛོམས་ནུག། Festival didn't happen for the past two years, so we were surprised so many people are here. གཏེར་འཆམ་འདི་ཚར་འཆམ་ཅིག་ལགས། ད་རིས་ཚར་གཉིས་ལགས། ད་དེ་འབདཝ་མི་གི་སྐད་འདི་ར་འོང་ཡི་ལགས། ད་གུ་རུ་རིན་པོ་ཆེ་གི་བྱིན་རླབས་ཨིན་པས་མནོ་སྦེ། ད་ནུབ་མོ་འབད་རུང་ཡང་མཇལ་སྦེ་འགྱོ་གེ་མནོ་སྦེ་ར་སྡོད་ཡི་ལགས། ད་ཚེ་འདི་ད་ག་བར་སེལ་བའི་ཚེ། ང་ར་ཚེ་རིང་ནི་དང་ཚོགས་བསག་ནི་དེ་ལས་ཚེ་ཤུལ་མ་ལེགས་ཤོམ་འོང་ནི་གི་དོན་ལས་དབང་ཞུ་བར་འོང་ཡི། སྐུ་འཆམ་འདི་ཧེ་མ་མཇལ་ར་མ་མྱོང་། མི་ཚུ་གིས་འབད་བ་ཅིན་སྐུ་འཆམ་འདི་གིས་རང་གི་ཚེ་ཤུལ་མ་ལུ་ཕན་ཐོགས་འོང་ཟེར་ཨིན་མས། དེ་འབདཝ་ལས་མཇལ་བར་འོང་ཡི། དུས་ཅི་དུས་སྟོན་འདི་ལོ་གཉིས་ཀྱི་རྒྱབ་ལས་མི་མང་ལུ་མཇལ་ཁ་གནང་ནི་འདི་གིས་རྒྱལ་ཁབ་ནང་འཁོད་ལས་མི་གྱངས་ཁ་མ་ཆོདཔ་སྦེ་འཛོམས་ཡོདཔ་ཨིན། ལགས་སོ། ད་ལྟོ་འབད་བ་ཅིན་ད་དྲོ་པ་གི་ཆུ་ཚོད་2་ཕྱེད་དེ་ཡོད་ཞུ་གེ་ལགས། ཏེ་ནཱ་འཇམ་དཔལ་ལྷ་ཁང་ལུ་འབད་བ་ཅིན་གཏེར་འཆམ་འདི་མཇལ་ཁ་གནང་མི་ག་ར་ཡོད་ཞུ་གེ་ལགས། ཏེ་ང་བཅས་ཀྱིས་གཏེར་འཆམ་འདི་སྒྲ་བཟུང་འབད་ཐབས་མ་ཆོདཔ་ལས་བརྟེན་ཏེ་གིས་སྦེ་ད་ལྟོ་གི་ལས་རིམ་འདི་རྡོ་གཅིག་གི་ཕྱི་ཁ་སྦེ་ཏེ་ང་བཅས་ཀྱིས་སྒྲ་བཟུང་འབད་དོ་ཞུ་གེ་ལགས། ཏེ་ནཱ་ལུ་ད་ལས་རིམ་འགོ་འདྲེན་འཐབ་མི་འདི་ཚུ་གི་དོན་ལས་འབད་བ་ཅིན་གདོང་ལེན་ངོ་མ་འདི་ར་ཏེ་འདི་ནང་ལུ་བརྒྱུད་འཕྲིན་མོ་བཱའིལ་དང་དེ་བཟུམ་སྦེ་པར་ཆས་ཀེམ་ར་འདི་ཚུ་ལག་ལེན་འཐབ་མི་འདི་ཚུ་ཚད་འཛིན་འབད་ནི་ནང་ལུ་གདོང་ལེན་བྱུངམ་ཨིན་པས་ཞུ་གེ་ལགས། དུས་སྟོན་འདི་ཡང་ལྕང་དབང་དང་ནོར་བུ་སྒང་གནས་དཔལ་དང་འཇམ་དཔལ་ལྷ་ཁང་གཡུས་ཚན་བཞི་གིས་འགོ་འདྲེན་འཐབ་ཨིན་མས། ཏེ་གཡུས་འདི་ཚུ་ནང་ལས་ཕོ་སྐྱེས་15་དེ་ཅིག་གིས་ནུབ་གསུམ་གྱི་རིང་གདོང་གོ་ལ་དཀརཔོ་ཅིག་གིས་སྤུར་ཞིནམ་ལས་གཟུགས་སྒྱེ་མོ་སྦེ་འཆམ་འདི་རྐྱབ་ཨིན་མས། སྤུན་ཆ་ཚུ་ག་ར་འཛོམས་ཏེ་འོངམ་ལ་ལུ་ཅིག་གཅིག་ཁར་གཅིག་ཁར་སྦེ་ཨ་ནི་ཟེར་མཇལཝ་ད་ལུ་ཏེ་གཅིག་གཅིག་གི་ངོ་ཚ་ཨ་ནི་འབདཝ་ད་ལུ་དེ་ལས་ཏེ་རྐྱེན་འདོན་ནི་གི་དེ་ལུ་ཨ་ཆེམ་ནུམ་ཨ་པ་དང་ཨའི་ཚུ་ག་ར་ལྟདམོ་བལྟ་སྟེ་འོང་། ནང་ད་མི་ཁོ་ར་གི་གཟུགས་ཀྱི་བསོད་ནམས་ཀྱིས་ར་ཤེས། ལ་ལུ་ཅིག་གཟུགས་རིངམོ་ཨིན། ལ་ལུ་ཅིག་རྒྱགས་པ་ལ་ཨིན། ལ་ལུ་ཅིག་ཐུང་ཀུ་ལ་ཨིན། ལ་ལུ་ཅིག་ཁམ་ཏྲ་ལ་ཨིན་པ་དེ་ལགས། ཨ་ནི་འབད་ནི་མ་པ་ལས་ཤེས། ཡུལ་ཁ་གི་མི་འདི་ཚུ་གིས་ཏེ་ག་ཅི་སྨོ་ད་ག་ཅི་ནང་དེ་རྐྱེན་ནི་ལགས། རང་རྐྱེན་འདོན་ནི་གི་དོན་ལུ་ཨིན་དེ་ལགས། སྐུ་རིམ་མས་དེ་ལགས། ཡོངས་གྲགས་ཅན་གྱི་འཇམ་དཔལ་ལྷ་ཁང་དྲུག་འདི་ཡང་གུ་རུ་རིན་པོ་ཆེ་གིས་ལྷ་ཁང་གི་རབ་གནས་བཟུམ་ཅིག་སྦེ་ལུང་བསྟན་གནང་མི་དང་འཁྲིལ་དུས་རབས་14་པའི་ནང་གཏེར་སྟོན་རྡོ་རྗེ་གླིང་པ་གིས་འགོ་བཙུགས་གནང་གནངམ་ཨིན་ཟེར་བཤདཔ་ཨིན་མས། ཨིན་རུང་གཏེར་འཆམ་འདི་འགོ་དང་པ་ར་གུ་རུ་རིན་པོ་ཆེ་གིས་ཀྲོང་གསར་ལུ་ནག་སྦྱིས་ལྷ་ཁང་བཞེངས་པའི་སྐབས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་འདི་ཡང་བདུད་ཚུ་གིས་ལྷ་ཁང་བཞེངས་ནི་ནང་བར་ཆད་རྐྱབ་ལས་རྒྱལཔོ་སིནྡྷུ་རཱ་ཛའི་སྲསམོ་བཀྲ་ཤིས་ཁྱོད་ལྡན་གྱིས་གུ་རུ་རིན་པོ་ཆེ་གདན་འདྲེན་ཞུ་ཡོདཔ་ཨིན་མས། དེ་ལས་གུ་རུ་རིན་པོ་ཆེ་གཏེར་འཆམ་རྐྱབ། གཏེར་འཆམ་རྐྱབ་ད་ལུ་ཁོང་ནཱ་ཏེ་ལས་ས་འདི་ཅིག་ཅིག་མོ་དེ་ག་ར་འདི་ནང་ཁ་བྱང་ལུས་སོ་མས། ཁོང་ར་ཁོང་ར་གི་ཏེ་ད་མེན་ན་ཁ་བྱང་སྡོདཔ་ད་ལུ་གུ་རུ་རིན་པོ་ཆེ་གིས་དེ་ལས་ལྷ་ཁང་འདི་བཞེངས་ཚརཝ་མས་པ་ལགས། དེ་ལས་འདི་མ་ལས་ཡང་གུ་རུ་རིན་པོ་ཆེ་གིས་དེ་ནཱ་བུམ་ཐང་ལུ་བྱོནམ་ད་ལུ་དུས་མ་ལགས་འཇམ་དཔལ་ལྷ་ཁང་གི་སྐུ་ཨ་ནི་ཇོ་བོ་བྱམས་པ་གི་སྐུ་རྒྱབ་ལུ་གཏེར་སྦེ་བཞག་སྦེ། དེ་ལས་དུས་མ་དུས་རབས་13་དང་14་གི་བར་ན་གཏེར་སྟོན་རྡོ་རྗེ་གླིང་པ་བོད་ལས་མར་བྱོན་ཞིནམ་ལས་དེ་ལས་ནཱ་འཇམ་དཔལ་ལྷ་ཁང་ཉམས་གསོ་ཞུ། དེ་ལས་འདི་ནཱ་ལས་གཏེར་བཞེས་སྦེ་དེ་ལས་ཨ་ནཱ་ལས་ཁོ་གི་སྒྲུབ་བཙུགས་ཀྱི་སྐོར་ལས་ག་ར་འདི་ནང་འདོན་ནུག་པ་ལགས། ས་གནས་ཀྱི་མི་ཚུ་གིས་སླབ་མི་ནང་དུས་སྟོན་འདི་འགོ་འདྲེན་མ་འཐབ་པ་ཅིན་མི་སྡེ་ནང་སྟབས་མ་བདེཝ་ཚུ་ཐོནམ་མས་ཟེར་ཨིན་མས། དེ་འབདཝ་ལས་དུས་རབས་ལས་བཅད་དེ་ད་ལྟོ་ཚུན་ཚོད་འགོ་འདྲེན་འཐབ་སྟེ་ཡོད་པའི་དུས་སྟོན་འདི་ད་ལས་ཕར་ཡང་རྒྱུན་མ་ཆད་པར་བཞག་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བང་ལ་དེཤ་གཞུང་གིས་བཀོད་མི་ནང་འབྲུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་བང་ལ་དེཤ་གི་ནང་འདྲེན་འབད་མི་ཚུ་དང་གཅིག་ཁར་ཚལ་ལུ་གི་ཚོང་ལཱ་དེ་Letter of Credit ཟེར་མི་དངུལ་ཡིག་ཚུ་བརྒྱུད་དེ་འགོ་འདྲེན་འཐབ་ཚུགས་ཟེར་ཨིན་མས། རྒྱལ་ས་ལུ་ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་བཅའ་སྒྲིག་ཚུ་ཧ་ལམ་རྐྱབ་ཚར་ཏེ་ཡོདཔ་ཨིན་མས། བུམ་ཐང་ལུ་ལོ་གཉིས་ཀྱི་རྒྱབ་ལས་འཇམ་དཔལ་ལྷ་ཁང་གྲུབ་མི་མང་ལུ་མཇལ་ཁ་གནང་ས་ལུ་མི་སྟོང་ཕྲག་ལས་བཅད་དེ་འཛོམས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་མང་སུ་ཅིག་ས་སྨུག་སྤུབ་སྟེ་གིས་སྦེ་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་10པའི་གི་22གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་23གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་ནང་ལུ་རྒྱལ་ཁབ་ནང་ལུ་སྤྱི་ཟླ་འདི་གི་སྤྱི་ཚེས་17གྱི་ཚེ་རྒྱལ་ཡོངས་དུས་ཆེན་ཐེངས་115པ་དེ་བརྩི་སྲུང་ཞུ་བའི་གི་སྐབས་ལུ་འབད་དགོཔ་བཅའ་དགོཔ་དང་ལམ་ལུགས་དང་སྒྲིག་གཞི་ཤེས་དགོཔ་ཡོད་མི་ཚུ་ཏེ་གོ་བ་སྤྲོད་ནི་གི་དོན་ལུ་ཏེ་འབྲེལ་བ་ཡོད་པའི་ལས་སྡེ་ཁག་གི་འགོ་དཔོན་དང་གཅིག་ཁར་ལུ་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བསྟན་རྒྱས་ལྷན་ཁག་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལས་ཕྱི་ཁ་ལུ་གནས་སྐོར་འཁྱིད་མི་ལྟ་བཤལ་ལས་སྡེ་ཚུ་གིས་གནས་སྐོར་གྱི་སྒྲིག་གཞི་2017ཅན་མ་ལུ་ངེས་པར་དུ་གནས་དགོ་ཟེར་ཨིན་མས། གནས་སྐོར་གྱི་སྒྲིག་གཞི་2017ཅན་མ་དང་འཁྲིལ་བ་ཅིན་གནས་སྐོར་གྱི་སྐབས་ལུ་འདི་དང་འབྲེལ་བའི་གི་ཚད་གཞི་དང་དབང་ཆ་དེ་ལས་འགན་ཁུར་ལག་ལེན་གྱི་བྱ་སྒོའི་རིམ་པ་ཚུ་ཚུད་དགོཔ་མ་ཚད་གནས་སྐོར་འཁྱིད་མི་དང་གནས་སྐོརཔ་ཚུ་གི་བར་ན་མོས་མཐུན་ཡི་གུ་ཚུ་ཡང་དགོཔ་སྦེ་ཡོདཔ་ཨིན་མས། མོས་མཐུན་ཡི་གུ་གི་ནང་ལུ་གནད་དོན་ཚུ་ཡང་གནས་སྐོར་གྱི་དུས་ཡུན་དང་གནས་སྐོར་གྱི་ས་གནས་དེ་ལས་དེ་གི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དང་ལམ་སྟོན་པ་ཚེ་སྲོག་ཉེན་བཅོལ་དང་གནས་སྐོར་གྱི་འཐུས་ཚུ་གི་སྐོར་ལས་ཚུད་དགོཔ་སྦེ་ཨིན་མས། གཞན་ཡང་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་ཡོད་ལས་སྡེ་ཚུ་ལས་གནས་སྐོར་གྱི་སྐབས་ལུ་ཉེན་སྲུང་དང་དེ་དང་འབྲེལ་བའི་གི་གྲོས་དོན་ཚུ་ལེན་གནང་ཟེར་ཨིནམ་ད་གནས་སྐོརཔ་ཚུ་གིས་འབད་རུང་གནས་སྐོར་གྱི་ཞབས་ཏོག་འདི་ཆོག་ཐམ་ཡོད་མི་འབྲུག་གི་ལྟ་བཤལ་ལས་སྡེ་ཚུ་ནང་ལས་རྐྱངམ་ཅིག་ལེན་གནང་ཟེར་ཨིནམ་མ་ཚད་རང་སོ་གི་དབང་ཆ་དང་འགན་ཁུར་ཚུ་ཤེས་དགོཔ་ཁག་ཆེ་ཟེར་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set-Top Box ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་ དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་00101556720001 གི་ཐོག་ལས་བཏབ་ནི་དང་ཡང་ན་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ལུ་བཏབ་རུང་བཏུབ་ཟེར་མས། དེ་ལས་སྐྱིན་འགྲུལ་བཏབ་པའི་གི་སྐབས་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་མ་གཏོགས་གཞན་མི་དངུལ་ཁང་ནང་ལུ་བཏབ་མ་གནང་ཟེར་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་1580 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.csibank.bt ནང་ལུ་གཟིགས་གནང་ཟེར་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་དེ་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་དེ་ཡང་སྤྱི་ལོ་2023 སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ 919905841531 དང་སྨན་གཡོགམ་དང་གཅིག་ཁར་ 919279007440 དེ་ལས་སྨན་བྱིན་མི་དང་གཅིག་ཁར་ 919279011187 གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། དུས་ཅི་གི་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་འབད་བའི་དང་འབྲེལ་ཏེ་གིས་སྦེ་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་ཞབས་ཁྲ་འཐེན་མི་མཁས་མཆོག་མང་རབས་ཅིག་ཡོད་པའི་གི་ཁར་ལུ་འདི་དང་གཅིག་ཁར་ལུ་ང་བཅས་ར་གི་སྔོན་དང་ཕུ་ལས་ར་མིང་གཏམ་ཐོན་ཏེ་ཡོད་མི་གི་ཞབས་ཁྲ་འཐེན་མི་དང་ད་རེས་ནངས་པ་གི་ན་གཞོན་མཁས་མཆོག་མང་རབས་ཅིག་དང་གཅིག་ཁར་ལུ་ཞབས་ཁྲ་འཐེན་ཏེ་གིས་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཞུ་དོ་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་དོ་རུང་མར་ལུ་ལྕང་གླིང་ཐང་ལུ་བྱོན་མི་གི་དུས་ཚོད་འདི་ནང་ལུ་ཏེ་ག་ར་གིས་བྷུ་ཊཱན་ཨེཔ་འདི་ཌའུན་ལོཌ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། འདི་ངེས་པར་དུ་མཁོ་བའི་གི་ཅ་ཆས་ཅིག་ཨིན་མས་ཟེར་ཞུ་གེ་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ཐོ་བཀོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་1010ནང་ལུ་བརྒྱུད་འཕྲིན་བཏང་སྟེ་གིས་བཀའ་དྲིན་བསྐྱང་གནང་། ཡང་ན་ཀོ་རོ་ནེ་ཤཱན་པཱརཀ་ནང་ལུ་བྱོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་གེ་ལགས། འབྲུག་མི་རེ་རེ་བཞིན་དུ་གིས་དཔའ་ཉམས་སྐྱེ་བའི་གི་ཉིནམ་ཅིག་འབད་ནི་དེ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ནང་ལུ་ང་ར་ཡང་ལྷག་པར་དུ་ག་ར་དང་གཅིག་ཁར་ལུ་དེ་སྦེ་གོ་སྐབས་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་སྦོམ་སྦེ་ར་ཕུལ་དོ་ཟེར་ཞུ་གེ་ལགས། ལགས་སོ། ད་ད་རེས་དངོས་མཐོང་གྲོས་བསྡུར་གྱི་ལས་རིམ་དེ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ས་གནས་ཐེམ་ཐད་ཀར་ལས་ཕར་བཞུགས་ཏེ་གིས་སྦེ་ཏེ་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་རྒྱང་བསྒྲགས་ཁང་ནང་ལུ་ཏེ་ལཱ་འབད་མི་ཚུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་སྐུ་གཟུགས་བཟང་པོ་དང་བཅསཔ་སྦེ་བྱོན་པ་ལེགས་སོ་ཞུ་གེ། ཏེ་ད་ད་ཅི་གོང་ལས་ཏེ་ད་གསལ་བཤད་གནས་ཚུལ་ལྷག་མི་གི་གསལ་བཤད་ཕུལ་དོ་བཟུམ་སྦེ་ར་ཨིན། ཏེ་དུས་ཅི་རྒྱལ་ཡོངས་དུས་ཆེན་ཏེ་ཐེངས་115པ་འདི་ཏེ་བརྩི་སྲུང་ཞུ་ནི་གི་དོན་ལུ་བཅའ་སྒྲིག་མ་འདྲཝ་ལེ་ཤ་ཏེ་རྒྱས་ཤིང་རྒྱསཔ་སྦེ་ར་བརྩི་སྲུང་ཞུ་ནི་གི་དོན་ལུ་བཅའ་སྒྲིག་རྐྱབ་སྟེ་ཡོད་པ་གིས་མ་ཚད་པར་དེའི་ནང་དོན་ཉིད་ལས་ཏེ་དུས་ཅི་གི་འདི་དམིགས་བསལ་གྱིས་ཏེ་རྒྱས་ཤིང་རྒྱསཔ་སྦེ་ར་བརྩི་སྲུང་ཞུ་ནི་ཟེར། ཏེ་འཕྲལ་ཁམས་ཅིག་ཁར་དབྱིན་ཟླ་12པའི་གི་དབྱིན་ཚེས་4ལས་འགོ་བཙུགས་ཏེ་གི་སྦེ་ཏེ་ད་ན་གཞོན་ཚོང་རིག་དང་འབྲེལ་བའི་གི་དེ་ལས་འགྲེམས་སྟོན་དེ་ལས་ཏེ་ང་བཅས་ར་གི་བརྡ་དོན་འཕྲུལ་རིག་དང་བསྟུན་པའི་གི་ཏེ་དེ་གི་ཏེ་ད་འགྲེམས་སྟོན་འདི་ཚུ་ཏེ་ད་འབདཝ་ད་འབད་བཞིན་པ་ར་ཡོད་ཡོད་ཟེར་ཞུ་ནི། ད་ལྟོ་འབདཝ་འདྲཝ་ཅིག་འབད་བ་ཅིན་ད་ལྕང་གླིང་མི་ཐང་བྱ་འཁོར་གླིང་གི་ནང་ལུ་འབད་ཞིནམ་ལས་ཏེ་ན་གཞོན་ཚོང་རིག་པ་གི་སྡེ་ཚན་ཟེར་ཏེ་དེ་ཚུ་གིས་ཏེ་ད་དགའ་སྟོན་བརྩི་སྲུང་ཞུ་ནི་གི་དོན་ལུ་ཏེ་ད་རྣམ་པ་མ་འདྲཝ་ཏེ་ལེ་ཤ་ར་འདུག། ཏེ་དེ་བརྩི་སྲུང་ཞུ་བའི་སྒང་ར་ཡོད་ཡོད་ཟེར་ཞུ་ནི། ཏེ་ད་དེ་དགའ་སྟོན་བརྩི་སྲུང་འདི་ཏེ་ལོ་གཉིས་ཀྱི་རྒྱབ་ཁ་ལས་མི་མང་དང་གཅིག་ཁར་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ད་ང་བཅས་ར་གི་འབྲུག་པའི་འབངས་མི་སེར་ཚུ་དང་གཅིག་ཁར་ལུ་རྫོང་ཁག་ལས་རྫོང་ཁག་བཅད་དེ་གི་སྦེ་ཏེ་བརྩི་སྲུང་ཞུ་དོ་ཡོདཔ་ཀུན་གྱིས་མཁྱེན། ཏེ་དེ་དང་གཅིག་ཁར་ལུ་དུས་ཅི་འབད་དེ་འབད་ས་ཅིག་རུང་ཏེ་ད་ལོ་གཉིས་ཏེ་ནད་ཡམས་ཀོ་བིཌ་ཀྱི་ཉེན་འཚུབ་ལས་བརྟེན་ཏེ་གི་སྦེ་དཔུང་འཛོམས་འབད་མ་ཚུགས། དགའ་སྟོན་རྟེན་འབྲེལ་ཚུ་ཡང་ལེགས་ཤོམ་སྦེ་ཏེ་ད་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུ་མ་ཚུགསཔ་ལས་བརྟེན་ཏེ་གི་སྦེ་དུས་ཅི་ཏེ་ནད་ཡམས་ལས་རྒྱལ་བའི་གི་ནད་ཡམས་ཀྱི་དམག་ལས་རྒྱལ་བའི་དགའ་སྟོན་བཟུམ་ཅིག་སྦེ་ཏེ་བརྩི་སྲུང་ཞུ་ཚུ་ཡང་ཏེ་རྒྱས་ཤིང་རྒྱསཔ་སྦེ་ར་ཏེ་ཞུ་ནི་གི་བཅའ་སྒྲིག་ཚུ་རྐྱབ་པའི་སྒང་ཡོད་ཟེར་ཞུ་ནི། ཏེ་འདི་དང་བསྟུན་པའི་གི་ཏེ་ད་ང་བཅས་ར་གི་མི་མང་གིས་ཡང་མཁྱེན་དགོཔ་ཏེ་ད་དེམ་ཡོད་པ་ལུ་བརྟེན་ཏེ་གི་སྦེ་དེ་ཚུ་གོ་བ་བརྡ་སྤྲོད་ཀྱི་དོན་ལུ་ང་བཅས་ར་གི་ཏེ་ད་བཅའ་སྒྲིག་རྐྱབ་མི་གི་སྡེ་ཚན་ཚུ་གི་ཏེ་འགོ་དཔོན་ཚུ་ང་བཅས་ཀྱིས་ནཱ་གདན་འདྲེན་ཞུ་ཞིནམ་ལས་ཏེ་ནཱ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ཕུལ་ཡི་ཟེར་ཞུ་ནི། ཏེ་ད་རིས་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཏེ་ད་གཙོ་བོ་ར་མི་སྟོང་ཕྲག་ལས་བཅད་དེ་གི་སྦེ་དཔུང་འཛོམས་འབད་འབདཝ་ད་ལུ་དེ་ནང་ལུ་ཁག་ཆེ་ཤོས་ཅིག་ང་བཅས་ར་ཉེན་སྲུང་དང་ཏེ་དེ་ལས་ཏེ་ཉེན་སྲུང་གི་ཐབས་ལམ་འདི་སྒྲིག་དགོཔ་གནམ་མེད་ས་མེད་ཁག་ཆེ་ལགས། ཏེ་ཉེན་སྲུང་གི་ཐབས་ལམ་སྒྲིག་ནི་གི་འགན་ཁུར་འདི་ག་ལུ་ཕོག་འདུག་ཟེར་བ་ཅིན་ཁྲིམས་སྲུང་འགག་སྡེ་ལུ་ཕོག་སྟེ་གི་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ལུ་བརྟེན་ཏེ་གི་སྦེ་ཁྲིམས་སྲུང་འགག་སྡེ་གི་ཏེ་ད་དམག་སྤྱི་གོངམ་རྣམ་རྒྱལ་ཏེ་ད་རིས་ཏེ་དུས་ཚོད་བཏོན་ཏེ་གི་སྦེ་གོ་བ་བརྡ་སྤྲོད་ཀྱི་ལས་རིམ་ནང་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་ནཱ་དམག་སྤྱི་གོངམ་ལུ་ད་དྲི་བ་ཟེར་དེ་སྦེ་ཞུ་རུང་དང་པ་ར་ང་བཅས་ར་ཉེན་སྲུང་གི་སྐོར་ལས་ཅིག་ཞུ་དགོ་པས་ལགས། ཏེ་ཉེན་སྲུང་ཟེར་བའི་སྒང་ལས་མི་མང་ཧིང་འཛོམས་ཅིག་ང་བཅས་ར་དགའ་སྟོན་རྟེན་འབྲེལ་འཛོམས་པའི་སྒང་ལས་ཏེ་གང་ག་རྒན་རྒས་ལས་འགོ་བཙུགས་ཨ་ལུ་ཆུང་ཀ་ཆུང་ཀུ་ལས་འགོ་བཙུགས་ག་ར་འདི་ནང་ལུ་འཛོམས་སྦེ་འབདཝ་ད་ལུ་ཉེན་སྲུང་གི་ཐབས་ལམ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་དང་པ་ར་ཉེན་སྲུང་གི་སྐོར་ལས་ཅིག་གསུང་གནང་ཚུགས་པ་ཅིན་ལགས། ལགས། ད་ད་རིས་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དགའ་སྟོན་བརྩི་སྲུང་ག་ཅི་ར་འབད་འབད་རུང་ང་བཅས་ཁྲིམས་སྲུང་གི་འགན་ཁུར་ཨིན་ཟེར་ཞུ་ནི་ལགས། ད་ཅི་སྲུང་སྐྱོབ་ཕུལ་དགོ་མི་འདི་མས། ཏེ་གཉིས་པ་སོངམ་ད་ང་བཅས་སྣུམ་འཁོར་གྱི་བཞག་ས་གི་ས་གོ་ཚུ་ངོས་འཛིན་འབད་ནི་འདི་ང་བཅས་འགན་ཁུར་ཨིན་ཟེར་ཞུ་ནི་ལགས། ད་དང་པ་ར་ང་གིས་སྲུང་སྐྱོབ་ཀྱི་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་འབྲེལ་བ་ཡོད་པའི་ལས་སྡེ་ཚུ་ག་ར་ང་བཅས་ར་མཉམ་འབྲེལ་སྦེ་ཞལ་འཛོམས་ཚོགས་ཏེ་དེ་ནང་དོན་ཉིད་ལས་ང་བཅས་ཀྱི་བསྟན་སྲུང་དང་སྐུ་སྲུང་མས། ཏེ་ང་བཅས་ར་ཚོགས་རྒྱན་བཅུ་ཏེ་དེ་ཞལ་འཛོམས་མང་རབས་ཅིག་ཚོགས་ཡི་ཞུ་ནི་ལགས། ད་ད་རིས་འབད་ནི་ལས་ཏེ་ང་བཅས་འགོ་དཔོན་དང་སློབ་མ་ཚུ་ག་ར་ས་གོ་ནང་བཀྲམ་ཅི་ཟེར་ཞུ་ནི་ལགས། ད་ཅི་མི་སེར་གྱིས་གཙོ་བོ་ར་མཁྱེན་དགོཔ་འདི་ལགས། ད་ང་བཅས་ཀྱིས་མར་ལྕང་གླིང་ཐང་ལུ་བྱོན་པའི་སྐབས་སུ་ལུ་ང་བཅས་ས་གོ་གསུམ་འབད་མི་ཅིག་ངོས་འཛིན་འབད་དེ་ཡོད་ཞུ་ནི། ད་དང་པ་ར་ཏེ་ང་བཅས་ནཱ་ཧེ་མ་ང་བཅས་ད་ལྟོ་ཁྲིམས་སྲུང་ཆ་འོག་11གི་འོག་ལུ་རའུན་ཌ་བོཊ་ནང་ལུ་གཅིག་དེ་ནང་ཡོད་ཞུ་ནི་ལགས། ད་ཡར་བྱང་ཁ་ཐུག་ལུ་འོང་མི་ཚུ་གིས་དེ་ནང་འཛོམས་དགོཔ་ཨིན་ལགས། དེ་ལས་གཅིག་ཕར་ཡར་རྒྱས་པ་ལ་ཛ་ད་ཕར་ཧེ་མ་གླ་འཁོར་གྱི་བཞག་སའི་ས་གོ་ཅིག་སྦེ་ཕར་བཀྲ་ཤིས་བིའུ་ཊི་གི་འོག་ལས་ལགས། ད་གཅིག་ཨ་ནཱ་ལུ་ཨིན་ཞུ་ནི། དེ་ལས་གསུམ་པ་འདི་ཕར་ཆུ་ཚོད་འཁོར་ལོ་ནང་ཨིན་ཟེར་ལགས། ཀློག་ཊ་ཝར་ནང་ལགས། ད་ཡར་བྱང་ཁ་ཐུག་ལས་བྱོན་མི་ཚུ་འདི་ག་ར་སྣུམ་འཁོར་འདི་ཕར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ཕར་པར་ཀིང་ནང་བཞག་སྦེ་སྦེ་ཏེ་ཕར་ལས་འགྲུལ་འཁོར་བཱས་ནང་བྱོན་སྦེ་སྦེ་ལགས། ད་ཨ་མར་ལྷོདཔ་ད་ལུ་ང་བཅས་རའུན་ཌ་བོཊ་གི་མར་ལྷོདཔ་ད་ད་ཨ་ནཱ་ས་གོ་ཨ་ནཱ་དཔུང་འཛོམས་འབད་སྦེ་སྦེ་ལགས། ད་ཨ་ནཱ་ལས་ང་བཅས་ཀྱི་ཁྲིམས་སྲུང་དང་བདེ་སྲུང་གི་ཁོང་གི་དབྱེ་ཞིབ་ཚུ་ག་ར་འབད། ཏེ་དེ་ལས་ད་ལྟོ་གི་བྷུ་ཊཱན་ཨེཔ་ཟེར་མི་འདི་ཁོང་གིས་རེ་ཇིས་ཊར་འབད་གེ་མ་འབད་ཅེཀ་ཅིག་དེ་ནང་རྐྱབ་སྦེ་སྦེ་ལགས། ཏེ་དེ་ལས་འབད་དེ་གྱལ་ནང་སྦེ་ཏེ་ང་བཅས་ཕར་འཛུལ་སྒོ་ནང་བཏང་ནི་ཞུ་ནི་ལགས། དེ་ལས་དེ་དང་འདྲཝ་སྦེ་ད་མར་ལྷོ་ཁ་ཐུག་ལས་བྱོན་མི་ཚུ་ཏེ་ག་ར་ཕར་ཡར་རྒྱས་པ་ལ་ཛ་དང་དེ་ལས་ཆུ་ཚོད་འཁོར་ལོ་ནང་ཕར་དཔུང་འཛོམས་འབད། ཏེ་ཕར་ལས་ང་བཅས་ག་ར་ཞིབ་དཔྱད་འབད་སྦེ་ཏེ་གྱལ་གཉིས་སྦེ་བཏང་ནི་ལགས། ཕོ་དང་མོ་གི་གྱལ་སྦེ་བཏང་སྦེ་སྦེ་ཏེ་དེ་ལས་ནཱ་ད་འཛུལ་སྒོ་ངོ་མ་ནང་ལྷོདཔ་ད་ལགས། ལྕང་ལམ་གྱི་ཁ་ཐུག་ལས་གེཊ་ལྔ་ཡོད། ད་ཨ་ནཱ་ལས་ང་བཅས་ཀྱིས་འཛུལ་ཨ་ནཱ་ལྷོདཔ་ད་ལུ་དེ་ལས་ང་བཅས་བདེ་སྲུངཔ་གིས་ད་ཨ་ནི་ཨེཔ་འདི་སི་ཀེན་འབད་སྦེ་སྦེ་ཏེ་ནང་འཁོད་ནང་དེ་སྦེ་བཙུགས་ནི་ཞུ་ནི་ལགས། ད་ཅི་ང་བཅས་ཀྱིས་ད་མར་རྒྱལ་སྲུང་སྲུང་སྐྱོབ་ཀྱི་ཐད་ལས་ཞུ་དོ་ཞུ་བ་ཅིན་ད་ཆུ་འཛོམས་དང་ཡར་ཧོང་ཚོ་ལས་ རྒྱལ་སྲུང་གཉིས་བཙུགས་ཏེ་ཡོད། ཏེ་ལགས། འགོ་དཔོན་བཙུགས་ཏེ་ར་ཡོད་ཞུ་ནི་ལགས། ལགས། ཏེ་དེ་དང་འདྲཝ་སྦེ་ད་ནཱ་ཐིམ་ཕུག་ཉེ་འདབས་ལུ་ལགས་ཀོ་སི་ཊི་ནང་ལུ་ཏེ་དེ་ནང་འགྲུལ་འཁོར་འབད་མི་མང་རབས་ཅིག་བཙུགས་ཏེ་ཡོད་ཞུ་ནི་ལགས། ཏེ་དེ་ང་བཅས་ཀྱི་སྣུམ་འཁོར་དང་དེ་ལས་དེ་ནང་གི་མི་ཕར་ཚུར་འགྲོ་འགྲུལ་འབད་མི་ཚུ་ཞིབ་དཔྱད་ང་བཅས་དབྱེ་ཞིབ་འབད་ནི་ཨིན་ཞུ་ནི་ལགས། ད་མི་སེར་གྱི་དོན་ལུ་འདི་འཛུལ་སྒོ་ལྔ་པོ་འདི་ལས་ཡར་ལྕང་ལམ་ཁ་ཐུག་ལས་ཨིན་ཞུ་ནི། ལགས། དེ་ལས་ད་ཡར་ཁྲོམ་གྱི་ཁ་ཐུག་ལས་ཡོད་མི་ཁྲོམ་གྱི་ཁ་ཐུག་ལས་འཛུལ་སྒོ་ལྔ་ལུ་ཡོད་ཞུ་ནི་ལགས། ད་མར་ཐང་གི་མར་ལས་ཡར་ད་འབད་མི་གི་འཛུལ་སྒོ་ནང་ལས་ང་བཅས་ར་གི་ལྟདམོ་གཟིགས་མི་འདི་ཚུ་ཏེ་ད་དེམ་མར་ལས་ཡར་འཛུལ་ནི་གི་དེམ་ཡོད་ག་ལགས། ད་མར་ལས་ཡར་འཛུལ་མི་འདི་རུང་མར་གེཊ་གཉིས་ལས་མར་ལས་ཡར་འཛུལ་དགོ། ཏེ་གཙོ་བོ་ར་རུང་དེ་ནང་པར་ཊི་སི་པེནཊསི་ལགས་ཞབས་ཁྲ་རྐྱབ་མི་དེ་ལས་དེ་ནང་ཆ་རོགས་འབད་མི་ལགས། དེ་ལས་ང་བཅས་ར་མགྱོནམ་ཚུ་མར་གེཊ་གཉིས་ཡོད། དེ་ལས་ཁོང་གིས་ང་བཅས་ར་མགྱོནམ་དང་དེ་ལས་རུང་ཡར་ཞབས་ཁྲ་རྐྱབ་མི་དེ་ནང་བཅའ་མར་གཏོགས་མི་ཚུ་ཨིན་ཞུ་ནི་ལགས། ལགས། ཏེ་ང་མི་སེར་གྱི་འདི་ཏེ་ཡར་ལས་ར་འཛུལ་དགོ་ཞུ་ནི། ལགས་སོ། ད་ཉེན་སྲུང་གི་དོན་ལུ་ད་ནཱ་ལས་གསུང་གནང་སྟེ་ཅིག་ད་ང་བཅས་ར་གི་ས་གོ་གསུམ་བཟོ་སྟེ་ཡོད་ཟེར། ཏེ་བྱང་གི་ཁ་ཐུག་འབད་བ་ཅིན་ཕར་ད་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་དེམ་གྱི་ས་གོ་ནང་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ད་སྣུམ་འཁོར་འདི་ཚུ་ད་ས་གོ་འདི་ནང་ལས་མ་པ་ལས་ར་ནང་ན་འཛུལ་ད་མ་པ་ལས་ར་མ་ཆོགཔ་སྦེ་ཨིན་ན་ག་དེ་སྦེ་རེ། ད་རུང་སྐྱེལ་ལེན་ད་ཡར་ལས་མར་བསྐྱལ་སྦེ་ང་བཅས་ས་གོ་གསུམ་ངོས་འཛིན་འབད་ས་ལུ་བསྐྱལ་སྦེ་ཏེ་རུང་སྡེབ་ཀྱིས་ལོག་འགྱོ་བ་ཅིན་ཏེ་སྟབས་བདེ་ཟེར་ལགས། ཏེ་དེ་ང་བཅས་བྱུང་ཟེར་ཞུ་ནི་ལགས། ད་འགྲུལ་འཁོར་བཱས་ཀྱི་འདི་ཡར་ལས་ཆུ་ཚོད་4:30ལུ་མས་ལགས། ཏེ་དེ་ཧེ་མ་བྱོན་མི་ཚུ་འདི་ཁོང་ར་སྣུམ་འཁོར་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྣུམ་འཁོར་འདི་ད་བཞག་སའི་ས་གོ་ཡར་ཨ་རྟག་བཞག་ས་ཡར་ལས་འདུག། ས་གོ་ནང་ད་ང་བཅས་ཀྱི་སྣུམ་འཁོར་བཞག་སའི་ས་གོ་གཉིས་ཡོད་པ་ལགས། པར་ཀིང་མལ་ཊི་ལེ་ཝེལ་པར་ཀིང་གཉིས། ཨ་ནཱ་བཙུགས་སྦེ་ཏེ་ཡར་ལས་མར་ཞབས་ཏོག་སྦེ་བྱོན་འབད་རུང་བཏུབ་ཟེར་ཞུ་ནི་ལགས། ལགས་སོ། ད་ཅི་ང་བཅས་ར་ད་འདི་ནང་ལུ་མི་མང་ཧེང་རྫོགསཔ་ཅིག་འབད་བའི་སྒང་ལས་ཏེ་ཐིམ་ཕུག་གི་མི་སེར་རྐྱངམ་ཅིག་མེན་པར་ཞིནམ་ལས་ང་བཅས་ར་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་རོགས་སྣུམ་འཁོར་བདའ་སྟེ་ཏེ་ལཱ་ཁག་སྦེ་ཏེ་དགའ་སྟོན་བརྩི་སྲུང་འབད་ས་ལུ་འོང་ནི་མས་ལགས། ཏེ་སྣུམ་འཁོར་བདའ་སྟེ་ཏེ་དེ་ཚུ་ཡང་ཡོདཔ་ཅིག་ང་བཅས་ར་ནཱ་ཐིམ་ཕུག་གི་ས་གོ་ནང་ར་སྣུམ་འཁོར་ཤོང་མ་ཤོང་འདུག་ཟེར་དེ་ཚུ་གིས་ཏེ་སྣུམ་འཁོར་འབག་སྦེ་བདའ་འོང་པའི་སྒང་ལས་ཏེ་དེ་ནང་ལུ་ཡང་ཅིན་ཏེ་ད་ང་བཅས་ར་སྣུམ་འཁོར་བཞག་ས་གོ་གུ་ཡངས་ཏོག་ཏོ་རྒྱ་སྦོམ་སྦེ་ར་དགོ་པས་ལགས། ཏེ་དེ་ཚུ་ཏེ་ད་ག་དེ་སྦེ་ར་ཡོད་ག་ཅིག་གསུང་གནང་ཚུགས་པ་ཅིན་ལགས། ལགས། ཏེ་གཙོ་བོ་ར་ད་སྣུམ་འཁོར་མ་ཤོང་མི་ཚ་གྱང་འདུག་པ་ལགས། ཏེ་དེ་ནང་ང་བཅས་ཁྲིམས་སྲུང་ཁ་ཐུག་ལས་ས་གོ་བཞི་ངོས་འཛིན་འབད་དེ་ཡོད་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཡར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ཡིན་ན་ཡོད་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ང་བཅས་ར་ཕར་RCCགི་ནང་ཡོད་ཞུ་ནི་ལགས། དེ་ལས་གཅིག་མར་དབྱངས་ཅན་ཕུག་དང་ལུང་གཙང་པ་སློབ་གྲྭ་གི་པར་ཀིང་ཡོད་ཞུ་ནི་ལགས། དེ་ལས་ད་དེ་ནང་མ་ཤོངམ་འདྲཝ་ཅིག་འབད་བ་ཅིན་གལ་སྲིད་ད་ཡར་མལ་ཊི་ལེ་ཝེལ་པར་ཀིང་གཉིས་ཡོད་པ་ལགས། གཅིག་མར་BOD ལྟག་ལས་ཡོད། དེ་ལས་གཅིག་ཡར་ཕྱུ་པ་ཆུ་ལྟག་ལས་ཡོད་ཞུ་ནི་ལགས། ད་ཨ་ནི་ནང་བཙུགས་ནི་ཨིན་ཟེར་ལགས། ད་མི་སེར་གྱིས་ལྷོ་ཁ་ཐུག་ལུ་འབད་བ་ཅིན། ད་ལྷོ་ཁ་ཐུག་ལུ་འབད་བ་ཅིན་ཕར་དབྱངས་ཅན་ཕུག་ཡོད་ལགས། དབྱངས་ཅན་ཕུག་དང་ལུང་གཙང་པ་སི་ཀུལ་ཡོད། དེ་ལས་ཕར་ང་བཅས་པར་ཀིང་ཡོད་ཞུ་ནི་ལགས། ད་ཅི་དེ་ནང་ད་འགྲུལ་འཁོར་བཱས་ཡོདཔ་ཅིག་25དེ་ཅིག་བཙུགས་ཏེ་འདུག་ལགས། ད་མི་སེར་གྱིས་ཏེ་གཙོ་བོ་ར་བཱས་ཀྱི་ཞབས་ཏོག་འདི་ལེན་པ་ཅིན་གནམ་མེད་ས་མེད་ང་བཅས་ལུ་སྟབས་བདེ་ཞུ་ནི་ལགས། ད་བཱས་ཀྱི་ཞབས་ཏོག་ཟེར་བའི་སྒང་ལས་ཅིག་འདི་ནང་ལུ་ལགས་ད་སྣུམ་འཁོར་ཡོད་མི་ཚུ་གིས་རང་རང་སོ་སོའི་སྣུམ་འཁོར་དང་ཏེ་དེ་ལས་ཏེ་སྣུམ་འཁོར་བཞག་ས་གོ་ནང་བཞག་ཞིནམ་ལས་འདི་ནང་བཱས་ནང་འཛུལ་འོང་རུང་དེམ་མས། ཏེ་དེ་ལས་ཏེ་ད་སྣུམ་འཁོར་མེད་མི་འདི་ཚུ་ད་དཔེ་འབད་བ་ཅིན་དཀར་ས་མེད་མར་ལས་ཏེ་ད་མར་ཐག་རིང་ཤོས་ཏེ་ད་འདུག་ལགས། ཏེ་ས་གོ་ལེ་ཤ་ཅིག་ར། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ནང་ལས་ཕར་ཞབས་ཏོག་ཚུ་ག་དེ་སྦེ་ར་ཡོད་ག་ཅིག་གསུང་གནང་ཚུགས་པ་ཅིན་ལགས། ལགས། ཏེ་སྟབས་མ་བདེཝ་མིན་འདུག་ཞུ་ནི་ལགས། རོགས་ཁྲོམ་སྡེ་འགྲུལ་འཁོར་གྱི་བཱས་སར་བིསི་འདི་ཡོདཔ་ཅིག་འགྲུལ་འཁོར་བཱས་25འདུག་ལགས། ལགས། ད་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གི་ཡར་ས་གོ་ནང་ལས་འབད་བ་ཅིན་འགྲུལ་འཁོར་བཱས་གཉིས་འདུག་ལགས། ལགས། དེ་ལས་དེ་དང་བསྟུན་པའི་RCCཔར་ཀིང་ནང་ལས་འབད་བ་ཅིན་བཱས་གཅིག་འདུག་ཞུ་ནི་ལགས། ལགས། དེ་ལས་མར་ལྕང་སྦྱིས་སྦྱིས་ལུ་འོག་ལ་ཁ་བཞུགས་མི་ཚུ་དོན་ལུ་བཱས་གཅིག་བཙུགས་ཏེ་ར་འདུག་ལགས། ཟེར་ལགས། ཏེ་ཡར་ནུབ་ཁ་ཐུག་ལས་འགྲུལ་འཁོར་བཱས་བརྒྱད་འདུག། ཏེ་ལགས། ཨ་རྟག་གི་དྲོ་པ་ཆུ་ཚོད་4:30ལས་ར་འགོ་བཙུགསཔ་སྨོ་ལགས། ལགས། དུས་ཆེན་གླིང་ཁ་ཐུག་ལས་འདུག། དེ་ལས་མར་འོག་ལ་ཁ་ལས་འདུག། ལགས། བར་ས་ལས་འདུག། དེ་ལས་ནཱ་མུ་ཏིག་ཐང་ལས་འགྲུལ་འཁོར་བཱས་བརྒྱད་འདུག་ཞུ་ནི་ལགས། ལགས། ཏེ་ཨ་ནི་ཞབས་ཏོག་ལས་ནི་ལེནམ་འདྲཝ་ཅིག་འབད་བ་ཅིན་ང་བཅས་ལས་སྟབས་བདེ། དེ་ལས་ཁོང་ར་མར་བྱོན་མི་ཚུ་ལས་སྟབས་བདེ་ཞུ་ནི་ལགས། ལགས། ད་ཅི་འདི་ནང་ལུ་ད་ང་བཅས་ར་དུས་ཅི་འབདཝ་ད་ལུ་ཏེ་ནང་ན་འཛུལ་ནི་གི་དོན་ལུ་ང་བཅས་ར་བྷུ་ཊཱན་ཨེཔ་ཟེར་ཏེ་འདི་ནང་ལུ་ཐོ་བཀོད་འབད་ཞིནམ་ལས་ཏེ་དེམ་འབད་དགོ་པའི་གི་དེམ་ལམ་ལུགས་ཅིག་ཡང་བཟོ་ནུག་ལགས། ད་ཨ་ནི་འབདཝ་ད་དེའི་སྐོར་ལས་ཅིག་གསུང་གནང་ཚུགས་པ་ཅིན་ལགས། ད་ང་བཅས་ར་ནང་ན་འཛུལ་བའི་གི་སྐབས་ལུ་ཉེན་སྲུང་དང་ལྡནམ་སྦེ་ཏེ་བཞག་ནི་གི་དོན་ལུ་ཏེ་ད་མར་འཛུལ་སྒོ་ཚུ་ནང་ལས་ཕར་ཏེ་དེ་ཚུ་ཏེ་ད་ཉེན་སྲུང་དང་ལྡན་པའི་གི་ཏེ་ཕྱག་ལཱ་མཛད་མི་ལེ་ཤ་ར་འདུག་ལགས། ཏེ་དེ་ཚུ་ཐད་ཁར་ལྷོདཔ་ད་ག་དེ་སྦེ་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ལགས། ང་བཅས་གཙོ་བོ་ར་མི་དཔུང་འཛོམས་འབད་ས་ཁག་གསུམ་སྦེ་བཟོ་དགོ་མི་དེ་ར་དེ་ཨིན་ཞུ་ནི་ལགས། ད་ཅི་ནཱ་ང་བཅས་ད་ཅི་ཞུ་དོ་བཟུམ་སྦེ་ར་ང་བཅས་ཁྲིམས་སྲུང་ཆ་འོག་11པའི་ཡིག་ཚང་གི་འོག་ལུ་རའུནཌ་ཨ་བའུཊ་ནང་འབད་དེ་འབད་ལགས། ད་ཨ་ནི་ལས་ང་བཅས་ཀྱིས་གྱལ་རྩ་བཏང་ནི་ལགས། ཞིབ་དཔྱད་འབད་དགོ་ཟེར་སྦེ་ད་བྷུ་ཊཱན་ཨེཔ་འདི་དེ་ནང་ཁོང་གིས་བཙུགས་ཏེ་ཡོད་ག་མེད་ད་འདི་ང་བཅས་འགན་ཁུར་འབད་དེ་འབད་ལགས། ད་དེ་ལས་དེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཕར་གྱི་གེཊ་ནང་བཏང་ནི་ལགས། ད་ཕར་ལས་རོགས་སྡེབ་གསོག་གིས་སི་ཀེན་ཟེར་མི་འདི་འབད་འབད་འབད་ཏེ་ནོར་ཁང་ནང་བཙུགས་བཏང་ནི། ད་གལ་སྲིད་ག་ནི་ཅིག་མ་བཏུབ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་ནང་ཏེ་རོགས་སྡེབ་གསོག་ཚུ་ཁོང་མ་ལ་ལངམ་སྦེ་བཙུགས་ཏེ་ཡོད། ཏེ་དེ་ནང་ལུ་ཆ་རོགས་འབད་བྱིན་ནི་ཏེ་ཁོང་སྡེབ་གསོག་ཚུ་ག་ར་སློབ་སྦྱོང་འབད་དེ་འདུག་ཞུ་ནི་ལགས། ལགས། ཏེ་དེ་ནང་ང་ལྟཝ་ད་མནོ་བསམ་བཏང་མ་དོ་དེ་མི་ཐོན་ནི་མས་ཞུ་ནི་ལགས། ལགས་སོ། ད་ཅི་ལགས། ཅིག་ད་ང་བཅས་མི་སེར་སེམས་ཁར་བཞག་དགོཔ་འདི་ལགས། ད་ལྟ་བུ་ར་ཏེ་དུས་ཅི་ཙམ་ཅིག་མས་དགའ་སྟོན་ག་ཅི་བརྩི་སྲུང་ག་ཅི་ར་འབད་འབད་རུང་ད་ནོར་ཁང་ནང་འཛུལཝ་ད་ལུ་འབག་ཐག་ཆོདཔ་དང་མ་ཆོདཔ་ཅིག་ཡོད་ད་ཨ་ནི་ཟེར་མི་སེར་གྱིས་མཁྱེན་དགོཔ་ཅིག་ཁག་ཆེ་ཟེར་ཞུ་ནི་ལགས། ད་དུས་ཅི་ཐད་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་པར་ཆས་ཀྱི་རིགས་ཀེམ་ར་འདི་མ་པ་ལས་མི་བཏུབ་པས་ཟེར་ཞུ་ནི་ལགས། ལགས། ཏེ་འབག་ཐག་མི་ཆོད་པས། འབག་ཐག་ཆོད་མི་རུང་ཏེ་ང་བཅས་ལུ་སླབ་མི་ཐོན་འོང་ལགས། རོགས་ཨ་ནི་ལུ་འབད་ནི་འབག་ཐག་ཆོད་ཟེར་མི་ཅིག། ལགས་སོ། ཏེ་མི་སེར་སྤྱིར་བཏང་གིས་ཏེ་འབག་ཐག་མི་ཆོད་པས། པར་བཏབ་ནི་གི་པར་ཆས་ཚུ་འབག་ཐག་མི་ཆོད་པས་ཞུ་ནི་ལགས། ཏེ་དེ་དང་འདྲཝ་སྦེ་ད་མཚོན་ཆ་གི་རིགས་ཏེ་ད་ལྟ་བུ་ར་ང་བཅས་དེ་སྦེ་ཞུ་དོ། ཏེ་འབག་ཐག་མི་ཆོད་ཟེར་ཞུ་ནི་ལགས། ད་རུང་གལ་སྲིད་ག་དེམ་ཅིག་སྦེ་སྨྱོ་རྫས་ཆང་རེ་འཐུང་འོང་སྟབས་མ་བདེཝ་རེ་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་བཀག་དམ་འབད་འོང་ཞུ་ནི་ལགས། ལགས་སོ། དེ་ལས་ཅིག་ད་རུང་ཅིག་ཞུ་དགོཔ་འདི་ད་ག་ར་གིས་ཉི་མ་ཚབ་ཚུབ་ཟེར་ཉིམ་གདུགས་འབག་འོང་ནི་འདི་ལགས་སོ། འབདཝ་ལགས། ཏེ་ང་བཅས་ཀྱིས་བཀག་ཆ་འབད་ནི་ཞུ་ནི། ལགས་སོ། ཏེ་ཉིམ་གདུགས་འདི་མར་འབག་ཉིམ་གདུགས་ཕུབ་འབདཝ་ད་ལུ་ཏེ་གཞན་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས། ཨ་ནི་གིས་ལགས་སོ། མི་ཕན་ཞུ་ནི་ལགས། འགྲུལ་འཕྲིན་མོ་བཱའིལ་འདི་མ་པ་ལས་ར་དེ་འབད་བ་ཅིན་ནང་ན་བཙུགས་ཐབས་མ་ཆོག་པས་ར་མེན་ལགས། པར་བཏབ་ནི་མེད་པ་ཅིན། མེན། འགྲུལ་འཕྲིན་མོ་བཱའིལ་འདི་ཡོད་ལགས། ང་འབད་བ་ཅིན་པར་ཆས་རིགས་དང་ཕོ་ཊོ་གྲ་ཕི་ཀེམ་ར་ཟེར་ཞུ་སྨོ་ལགས། ཨ་ནི་ཚུ་མ་བཏུབ་པས། ད་འགྲུལ་འཕྲིན་འདི་བྱུང་དགོ་པས། བྱུང་དགོཔ་འདི་QR་ཀོཌ་དང་ཨ་ནི་ཚུ་ཡོད་ནི་འདི་གིས་ཏེ་འགྲུལ་འཕྲིན་འདི་བྱུང་ཞུ་ནི་ལགས། ལགས་སོ། ཏེ་ད་མར་ལྷོདཔ་ད་འགྲུལ་འཕྲིན་འདི་ཕར་ཚུར་པར་བཏབ་ལོ་ཟེར་ཏེ་ང་བཅས་མི་ཕན། ཏེ་འགྲུལ་འཕྲིན་འདི་ཁོ་ར་བདག་འཛིན་འབད་དེ་ར་བཞག་དགོ་ཞུ་ནི་ལགས། ལགས་སོ། ད་ཅི་འདི་ནང་ལུ་ཁག་ཆེ་ཤོས་ཅིག་ལགས། ད་སྣུམ་འཁོར་གྱི་ཐད་ཁར་ལྷོདཔ་ད་ཏེ་སྤྱིར་བཏང་མི་སེར་ཚུ་གིས་སྣུམ་འཁོར་འདི་ད་ས་གོ་བཟོ་བཞག་ས་གི་ས་གོ་ནང་ལས་ནང་ན་དེ་མེདཔ་འདི་ད་ཅི་གསུངས་གནང་སྟེ། ཏེ་ནང་ན་ལས་ཕར་ཏེ་འཛུལ་ཆོགཔ་དང་མ་ཆོག་པའི་གི་སྣུམ་འཁོར་ག་ར་ངོས་འཛིན་འབད་དེ་ཡོདཔ་ཨིན་ན་ཅིག། ཡོད། ད་མར་ལུ་རོགས་འབྲེལ་བ་ཡོད་མི་ཏེ་ཅིག་ཁག་ཆེ་བའི་སྣུམ་འཁོར་ཚུ་ལགས། ཏེ་དེ་རུ་མར་ལས་ངོས་འཛིན་འབད་དེ་ཡོདཔ་ལགས། ད་ཁོང་ར་ཆ་ཁྱབ་ཀྱིས་སྣུམ་འཁོར་གྱི་ནམ་བར་འདི་མར་བྱིན་དགོ་པས་ལགས། ང་བཅས་སྣུམ་འཁོར་བརྡ་སྟོན་ལུ་བྱིན་འབད་འབད་ཏེ་ཁོང་གིས་ངོས་འཛིན་བྱུངམ་ལགས། སི་ཊི་ཀར་ཚུ་བྱིན་ཡོད་པས་ལགས། དེ་བྱིན་པ་ཅིན་ད་ང་བཅས་བྱང་ཐང་འདི་མ་པ་ལས་ག་རི་བཞག་ས་བཞག་ནི་མེདཔ་སྦེ་བཟོ་ཡི། ཏེ་དེ་ནང་པིག་ཨེནཌ་ཌོབ་སླབ་མས། མར་བསྐྱལ་ནི། དེ་ལས་མི་ལེན་མར་བསྐྱལ་ནི། བཞེས་སྒོ་རེ་བསྐྱལ་དགོ་རུང་དེ་བྱུང་འོང་ཟེར་ཏེ་ཐོ་བཀོད་ཅིག་འབད་དགོ་པས་ལགས། འབད་འབད་འབད་ད་ཨ་ནི་བྱུང་འོང་། ད་ཅི་ང་བཅས་ཀྱི་ལྕང་ལམ་འདི་ཨིན་ཚེས་17ལས་6པ་ལས་ར་སྣུམ་འཁོར་འཛུལ་ཐབས་མ་ཆོག་པར་བཞག་འོང་། དེ་ནང་འབྲེལ་བ་ཡོད་མི་ཁག་ཆེ་བའི་སྣུམ་འཁོར་རྐྱངམ་ཅིག་ལུ་བྱུང་འོང་ཞུ་ནི་ལགས། དེ་ལས་ཅིག་ཨིན་ཚེས་16གི་ཉིན་མ་ལས་ད་ལྕང་ལམ་བདའ་སྟེ་ད་ང་བཅས་སྣུམ་འཁོར་ཚུ་པརཀ་འབད་ཨ་ནི་སྦེ་མི་བྱིན་ཨིན་ཟེར། ནོར་འཛིན་ལམ་བདའ་སྟེ། ནོར་འཛིན་ལམ་བདའ་སྟེ་བྱུང་ལགས། ལྕང་ལམ་ནི་གཙོ་བོ་ར་ཁག་ཆེཝ་ང་བཅས་ཀྱིས། ག་ཅི་ཟེར་མི་དེ་ནང་གྱལ་རྩ་བཙུགས་དགོ་པས་ལགས། ནཱ་གི་རའུནཌ་ཨ་བའུཊ་ལས་ཕར་ཡར་རྒྱས་པ་ལ་ཛ་གི་རའུནཌ་ཨ་བའུཊ་ལས་གཉིས་སྦེ་སྦེ་གྱལ་རྩ་བཙུགས་དགོ་པས། ཏེ་མི་དང་ག་རི་སྣུམ་འཁོར་གཅིག་སྦེ་མི་བཏུབ་པས་ལགས། ཨ་ནི་འབད་ནི་གི་ང་བཅས་སྣུམ་འཁོར་འདི་མ་པ་ལས་འགྲོ་འགྲུལ་འཐབ་མི་ཆོག་པས་ཞུ་ནི་ལགས། ལགས་སོ། ཏེ་ད་འདི་ནང་ལུ་ད་དོགས་པ་ཧིང་སངས་ས་ཅིག་སེལ་དགོཔ་ཅིག་ག་ཅི་འདུག་ཟེར་བ་ཅིན་ད་རིས་ནངས་པ་ཤེསཔ་ཅ་གཅིག་དང་མ་ཤེསཔ་ཅ་གཉིས་དེ་འདུག་ལགས། ཏེ་ང་བཅས་ར་གི་འདི་ནང་ལུ་ད་བརྡ་དོན་འཕྲུལ་རིག་གིས་འབད་འབད་ཞིནམ་ལས་བྷུ་ཊཱན་ཨེཔ་ཏེ་འདི་ནང་ལུ་ཐོ་བཀོད་འབད་མ་ཤེས། ཏེ་དེ་ལས་གོ་ཡང་མ་གོ། འབད་མི་འདི་ཚུ་ཏེ་དེ་ལས་ཏེ་མར་ལཱ་ཁག་སྦེ་མ་འོང་། དེ་ལས་དུས་ཚོད་ཀྱིས་ལང་མ་ཚུགས། རྩ་མ་ཚུགས། མི་མང་ནི་གིས་རྩ་མ་ཚུགས་འབད་འབད་བ་ཅིན་འདི་ཚུ་ཡོདཔ་ཅིག་ཧ་ལམ་སྒོ་ཁར་ར་སྤུངས་ལུས་ནི་མས་པ་ལགས། ད་ཨ་ནི་འབད་འབད་བའི་སྒང་ལས་ཡང་ཅིན་འདི་ཚུ་གིས་ད་ཏེ་རོགས་ལ་ལུ་གིས་དོགས་པ་ག་ཅི་འདུག་ཟེར་བ་ཅིན་འདི་ཤེས་ར་མ་ཤེས་མ་པ་ལས་ར་འདི་གོ་ཡང་མ་གོ་འབད་མི་ཚུ་གི་དོན་ལུ་ཏེ་ཨ་ཙི་ཅིག་ད་ག་དེ་སྦེ་འབད་བ་ཅིན་དྲག་ག་ཟེར་བའི་གི་དེམ་དོགས་པ་ཟ་མི་འདུག་ལགས། ཨ་ནི་སྐོར་ལས་ཅིག་གསལ་གནང་ཚུགས་པ་ཅིན་ལགས། ལགས་སོ། མ་པ་ཁྱབ་བསྒྲགས་ཡར་ལས་ཡང་དུ་འབད་དེ་འདུག་པ་ལགས། ཨིན་ཅི་མིན་ཅི་བྷུ་ཊཱན་ཨེཔ་འདི་ཨཔ་ལོཌ་འབད་དགོ་པས། ཌའུན་ལོཌ་འབད་དགོ་པས་འདུག་ལགས། ད་གལ་སྲིད་ག་དེམ་ཅིག་མི་རེ་གཉིས་རེ་ཐོནམ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ཆ་རོགས་འབད་མི་འབད་བ་ལགས། དེ་ཚུ་ད་ཅི་ང་ཞུ་དོ་བཟུམ་སྦེ་ཁོང་སྦྱོང་བརྡར་འབད་འབདཝ་ཨིན། བྷུ་ཊཱན་ཨེཔ་འདི་གི་ཏེ་ཁོང་གིས་སྦེ་ཆ་རོགས་འབད་བྱིན་ནི་སྦེ། དེ་ནང་སྟབས་མ་བདེཝ་ཐོན་འཕྲུལ་ཆས་སྟབས་མ་བདེཝ་ཐོན་པ་ཅིན་ཏེ་ང་བཅས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ཆ་སྙན་ཞུ་ཅིག་འབད་འབད་འབད་ལགས། ཏེ་ཁོང་ཁ་ཐུག་ལས་ག་ཅི་སླབ་འོང་ག་དེ་སྦེ་ཏེ་སྟབས། ཏེ་ཨིན་ཅི་མིན་ཅི་ཨ་ནི་སི་ཀེན་ཟེར་མི་འདི་འབད་ར་འབད་དགོ་པས། སི་ཀེན་འདི་འབད་ར་འབད་དགོ་པས་ལགས། ལགས་སོ། ཏེ་ད་བརྒྱུད་འཕྲིན་ད་ང་བཅས་ར་གི་གང་ག་གིས་གི་ལ་ལུ་གིས་ཏེ་ལག་པ་ལུ་བརྒྱུད་འཕྲིན་དེམ་ད་རིས་ནངས་པའི་གི་དེམ་ཨ་ནི་ཏེ་ཨེཔ་འདི་ཚུ་བཏུབ་པའི་གི་དེམ་ཡང་མི་འོང་མས་ལགས། དེ་ཚུ། ད་གལ་སྲིད་ག་དེམ་ཅིག་སྦེ་ཏེ་ང་བཅས་རེ་བ་འདི་ད་ག་ར་གིས་ཌའུན་ལོཌ་འབད་འབད་ར་བྷུ་ཊཱན་ཨེཔ་འདི་བཟོ་སྟེ་ར་ཐོན་འོང་ཟེར་དེ་སྦེ་ཡོད་པས་ལགས། གལ་སྲིད་ག་དེམ་ཅིག་ཏེ་ཨ་ནི་ད་མི་རེ་རེ་གཉིས་རེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ད་ཞུ་དོ་བཟུམ་སྦེ་ར་ རོགས་འབྲེལ་བ་ཡོད་པའི་ཡིག་ཚང་ལུ་ཚར་གཅིག་སྙན་ཞུ་ཅིག་འབད་འབད་ཨ་ནི་སྟབས་མ་བདེ་འདུག་ཟེར། ད་ཁོང་གིས་པི་ལཱན་བི་ཟེར་གཞན་གནས་སྐབས་ཅིག་སྟོན་དགོ་པས་ལགས། ཏེ་ང་བཅས་དེ་སྦེ་རེ་བ་བསྐྱེད་དོ་ཞུ་ནི་ལགས། ལགས་སོ་ལགས། ད་འདི་ནང་ལུ་ཁག་ཆེ་ཤོས་འདི་ར་ང་བཅས་ར་གི་སྣུམ་འཁོར་བརྡ་དོན་གྱི་ཨིན་པས། ཏེ་དེ་ལས་ཏེ་ད་མི་མང་གི་ཞབས་ཏོག་གི་དོན་ལུ་ཏེ་ད་ཁྲོམ་སྡེ་ནང་ང་བཅས་ར་བཱསི་གི་ཞབས་ཏོག་ཚུ་ཡང་ཡོད་པའི་གི་དེམ་དེ་ལས་ཉེན་སྲུང་གི་དེམ་ཏེ་ད་ཁག་ཆེ་ཤོས་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་ནཱ་དམངས་སྲིད་ཀྱི་ཁ་ཐུག་ལས་ཏེ་ད་ལེགས་ཤོམ་སྦེ་ཧིང་སངས་ས་སྦེ་ར་གསུངས་གནང་སྟེ་ཏེ་འདི་ནང་ལུ་ཏེ་མ་ཚུད་མི་ཏེ་ནཱ་ལས་ད་མི་སེར་ལུ་གསུང་དགོཔ་གོ་བ་བརྡ་སྤྲོད་རེ་འབད་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ད་གོ་སྐབས་ཅིག་ཕུལ་གེ་ལགས། ལགས་སོ་ལགས། ད་ང་བཅས་ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་སྲུང་སྐྱོབ་ཁག་ཐེམ་ཐད་ཁར་བཙུགས་ཏེ་ཡོད། ཏེ་ཆུ་འཛོམས་ལས་བཙུགས་ཏེ་ཡོད། ཧོང་ཚ་ལས་བཙུགས་ཏེ་ཡོད། ཁྲོམ་ནང་ལེ་ཤ་ཡོད། འགྲུལ་འཁོར་རྐང་འགྲུལ་ཐོག་ལས་འགྱོ་མི་ཡོད། ཏེ་སྣུམ་འཁོར་ནང་འགྱོ་མི་ཡོད། ད་ང་བཅས་ཀྱིས་མི་སེར་ལུ་ཨ་ཙི་རེ་སྟབས་མ་བདེཝ་ཐོན་འོང་ལགས། ད་མི་སེར་གྱིས་འབད་རུང་ཨ་ཙི་བཟོད་པ་སྒོམ་དགོཔ་འདི་ཁག་ཆེ་ཞུ་ནི་ལགས། ཏེ་སྣུམ་འཁོར་ཡོད་རུང་ཏེ་ང་བཅས་ཀྱིས་ཞིབ་དཔྱད་འབད་དབྱེ་ཞིབ་འབད་ནང་འཁོད་ནང་འགྱོ་མི་དང་དེ་ལས་སྣུམ་འཁོར་ཚུ་ཅེཀ་རྐྱབ་དགོ་པས། ད་ཨ་ནི་འབདཝ་ད་ཨ་ཙི་རེ་ཐུགས་ཀྱི་བཟོད་པ་བཞེས་གནང་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ད་ཁག་ཆེཝ་མེད་པ་ཅིན་ཏེ་གནམ་ས་ཕར་ཚུར་འགྲོ་འགྲུལ་འབད་མ་ད་ཟེར་ཨ་ནེམ་ཅིག་ངེའི་ཁ་ཐུག་ལས་གསོལ་འདེབས་ཅིག་ཞུ་ནི་ཨིན་ཟེར་ལགས། ལགས་སོ། ད་རྒྱལ་ཡོངས་དུས་ཆེན་ད་ཅི་ཨ་ནི་མས་ལགས། རྒྱལ་ཡོངས་དུས་ཆེན་མ་རན་པའི་ཧེ་མ་སྔ་དགོང་གི་བཅའ་སྒྲིག་ཟེར་བའི་སྒང་ལས་འདི་ནང་ལུ་ཉེན་སྲུང་གི་དོན་ལུ་ཏེ་དེ་ལས་ཉིནམ་གསུམ་དེ་ཅིག་གི་ཧེ་མ་ལས་ར་ཏེ་ད་ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་འབད་ཡོད་ལོ་ཡང་མ་འདི་ཚུ་ག་དེ་སྦེ་ར་ཡོད་ལགས། ཏེ་འགོ་བཙུགས་ཡི། ཁ་ཙ་ལས་ར་འགོ་བཙུགས་ཡི་ཞུ་ནི་ལགས། ཏེ་རྒྱལ་སྲུང་ལས་མི་ཐེབས་འགོ་བཙུགས་འགོ་དཔོན་བཏང་དགོཔ་དང་ཏེ་ནཱ་ལུ་ཡོད་ཞུ་ནི་ལགས། མོ་བཱའིལ་པེ་ཊོལ་སླབ་མས། ཏེ་ད་ཏེ་ཕུཊ་པེ་ཊོལ་སླབ་མས། ཏེ་ག་ར་མ་ལ་ལམ་མི་བཙུགས་ཏེ་ཡོད། ཏེ་ང་དེ་གི་ཁ་གསལ་སྦེ་ཞུ་དགོཔ་ཅིག་མིན་ནུག། ཏེ་གཙོ་བོ་ར་མི་སེར་ལུ་ཨ་ཙི་རེ་སྟབས་མ་བདེཝ་ཐོན་འོང་ཞུ་ནི་ལགས། ད་ཨ་ནི་འབདཝ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི་ཨིན་ཞུ་ནི་ལགས། ད་འདི་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་སྟེ་དེམ་འབད་བ་ཅིན་ད་འདི་གི་གདོང་ལེན་དང་ངོས་ལེན་ཚུ་ག་དེ་སྦེ་ར་འབད་ནི་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ལགས། ད་སྟབས་མ་བདེཝ་རེ་ཡོད་པ་ཅིན་ཏེ་དེ་མར་ས་གོ་ནང་ག་ར་འགོ་དཔོན་སྡོདཔ་ལགས། དེ་ང་བཅས་ངོས་ལེན་འབད་ར་འབད་འོང་ཟེར་ལགས། ད་སྟབས་བདེ་ཏོག་སེལ་དགོཔ་འདི་ང་བཅས་ཀྱི་འགན་ཁུར་ར་ཨིན་ཞུ་ནི་ལགས། ཏེ་དེ་ལུ་སྟབས་མ་བདེ་བ་ཅིན་ཏེ་ང་བཅས་ལུ་བརྒྱུད་འཕྲིན་གནང་སྟེ་འདི་ས་གནས་ལུ་འགོ་དཔོན་འདི་འགོ་དཔོན་ནང་ཕྱད་སྦེ་འབད་གནང་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་འདི་ནང་ལུ་གཙོ་བོ་ར་ཉེན་སྲུང་དང་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་མི་མང་སྐྱེལ་འདྲེན་གྱི་ཞབས་ཏོག་ཏེ་དེ་ལས་ཏེ་སྣུམ་འཁོར་བརྡ་དོན་གྱི་ཨིན་པས་ལགས། འདི་ཚུ་ག་ར་ཧིང་སངས་ས་སྦེ་གསུང་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ང་བཅས་ཀྱིས་ཏེ་ད་རེས་ཀྱི་ད་རྒྱལ་ཡོངས་དུས་ཆེན་གྱི་བཅའ་སྒྲིག་གི་དོན་ལུ་ཏེ་ད་འདི་ནང་ལུ་བཅའ་སྒྲིག་འབད་རྐྱབ་པའི་སྒང་ལས་ཏེ་ད་རང་རང་སོ་སོའི་འབྲེལ་བ་ཡོད་པའི་གི་ལས་སྡེ་མང་ཧེང་རྫོགས་ཅིག་འདུག་ལགས། ཏེ་འདི་ཚུ་ནང་ལུ་ང་བཅས་ཀྱིས་ཏེ་གདན་འདྲེན་ཞུ་ཞིནམ་ལས་ཏེ་རང་རང་སོ་སོའི་གི་ལས་སྡེ་གིས་ཏེ་མི་མང་ལུ་གོ་བ་བརྡ་སྤྲོད་འབད་དགོཔ་ཏེ་ག་ཅི་ག་ཅི་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་མི་མང་གིས་ཏེ་མཁྱེན་ནི་གི་དོན་ལུ་ཏེ་ད་ལས་རིམ་ཕུལ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་འདི་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་བདག་སྐྱོང་དང་གྲྭ་ཚང་གི་རྒྱབ་སྐྱོར་ཐོག་ལས་རྩི་རང་རྒན་ཤོས་ཚོགས་པ་གིས་གྲམ་ཕུག་སྨོན་ལམ་ཆེན་མོ་གི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་10པའི་གི་25ལས་27ཚུན་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་རྒྱལ་ཁབ་ཀྱི་ཞི་བདེ་དེ་ལས་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཐབས་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མི་ཡོངས་རང་སོ་གི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་དད་ཅན་གྱི་གནས་སྐོརཔ་ཚུ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱས་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17334744དང་17611496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱས་ཀྱིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2322700དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། དེ་མེན་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ་ཤིག། དེ་ཚུ་ཁྱོད་ཀྱིས་འབད་ཚུགས་པ། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅམ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་ཚུར་ལས་འོང་མི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་རྒྱས་ལྷན་ཁག་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལས་ཕྱི་ཁ་ལུ་གནས་སྐོར་འཁྱིད་མི་ལྟ་བཤལ་ལས་སྡེ་ཚུ་གིས་གནས་སྐོར་གྱི་སྒྲིག་གཞི་2017ཅན་མ་ལུ་ངེས་པར་དུ་གནས་དགོ་ཟེར་ཨིན་མས། གནས་སྐོར་གྱི་སྒྲིག་གཞི་2017ཅན་མ་དང་འཁྲིལ་བ་ཅིན་གནས་སྐོར་གྱི་སྐབས་ལུ་དེ་དང་འབྲེལ་བའི་གི་ཚད་གཞི་དང་དབང་ཆ་དེ་ལས་འགན་ཁུར་ལག་ལེན་གྱི་བྱ་སྒོའི་རིམ་པ་ཚུ་ཚུད་དགོཔ་མ་ཚད་གནས་སྐོར་འཁྱིད་མི་དང་གནས་སྐོརཔ་ཚུ་གི་བར་ན་མོས་མཐུན་ཡི་གུ་ཚུ་ཡང་དགོཔ་སྦེ་ཡོདཔ་ཨིན་མས། མོས་མཐུན་ཡི་གུ་གི་ནང་ལུ་གནད་དོན་ཚུ་ཡང་གནས་སྐོར་གྱི་དུས་ཡུན་དང་གནས་སྐོར་གྱི་ས་གནས་དེ་ལས་དེ་གི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དང་ལམ་སྟོན་པ་ཚེ་སྲོག་ཉེན་བཅོལ་དང་གནས་སྐོར་གྱི་འཐུས་ཚུ་གི་སྐོར་ལས་ཚུད་དགོཔ་སྦེ་ཨིན་མས། གཞན་ཡང་རྒྱལ་གཞུང་འབྲུག་གི་སྒར་སྡེ་དང་འབྲེལ་ཡོད་ལས་སྡེ་ཚུ་ལས་གནས་སྐོར་གྱི་སྐབས་ལུ་ཉེན་སྲུང་དང་དེ་དང་འབྲེལ་བའི་གི་གྲོས་དོན་ཚུ་ལེན་གནང་ཟེར་ཨིནམ་ད་གནས་སྐོརཔ་ཚུ་གིས་འབད་རུང་གནས་སྐོར་གྱི་ཞབས་ཏོག་འདི་ཆོག་ཐམ་ཡོད་མི་འབྲུག་གི་ལྟ་བཤལ་ལས་སྡེ་ཚུ་ནང་ལས་རྐྱངམ་ཅིག་ལེན་གནང་ཟེར་ཨིནམ་མ་ཚད་རང་སོ་གི་དབང་ཆ་དང་འགན་ཁུར་ཚུ་ཤེས་དགོཔ་ཁག་ཆེ་ཟེར་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་ Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set Top Box ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་དེ་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་ཨིན་མས། རྒྱལ་ཡོངས་CSI གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127600093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་00011556720001གི་ཐོག་ལས་བཏབ་ནི་དང་ཡང་ན་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ལུ་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་གི་སྐབས་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་མ་གཏོགས་གཞན་མི་དངུལ་ཁང་ནང་ལུ་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་1580ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199-5841531དང་སྨན་གཡོགམ་དང་གཅིག་ཁར་ 9192794087དེ་ལས་སྨན་བྱིན་མི་དང་གཅིག་ཁར 919279401187 གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། དུས་ཅི་གི་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་འབད་བའི་དང་འབྲེལ་ཏེ་གིས་སྦེ་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་ཞབས་ཁྲ་འཐེན་མི་མཁས་མཆོག་མང་རབས་ཅིག་ཡོད་པའི་གི་ཁར་ལུ་འདི་དང་གཅིག་ཁར་ལུ་ང་བཅས་ར་གི་སྔོན་དང་ཕུ་ལས་ར་མིང་གཏམ་ཐོན་ཏེ་ཡོད་མི་གི་ཞབས་ཁྲ་འཐེན་མི་དང་ད་རེས་ནངས་པ་གི་ན་གཞོན་མཁས་མཆོག་མང་རབས་ཅིག་དང་གཅིག་ཁར་ལུ་ཞབས་ཁྲ་འཐེན་ཏེ་གིས་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཞུ་དོ་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་དོ་རུང་མར་ལུ་ལྕང་གླིང་ཐང་ལུ་བྱོན་མི་གི་དུས་ཚོད་འདི་ནང་ལུ་ཏེ་ག་ར་གིས་བྷུ་ཊཱན་ཨེཔ་འདི་ཌའུན་ལོཌ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། འདི་ངེས་པར་དུ་མཁོ་བའི་གི་ཅ་ཆས་ཅིག་ཨིན་མས་ཟེར་ཞུ་གེ་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ཐོ་བཀོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་1010ནང་ལུ་བརྒྱུད་འཕྲིན་བཏང་སྟེ་གིས་བཀའ་དྲིན་བསྐྱང་གནང་། ཡང་ན་ཀོ་རོ་ནེ་ཤཱན་པཱརཀ་ནང་ལུ་བྱོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་གེ་ལགས། འབྲུག་མི་རེ་རེ་བཞིན་དུ་གིས་དཔའ་ཉམས་སྐྱེ་བའི་གི་ཉིནམ་ཅིག་འབད་ནི་དེ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ནང་ལུ་ང་ར་ཡང་ལྷག་པར་དུ་ག་ར་དང་གཅིག་ཁར་ལུ་དེ་སྦེ་གོ་སྐབས་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་སྦོམ་སྦེ་ར་ཕུལ་དོ་ཟེར་ཞུ་གེ་ལགས། སྐུ་གཟུགས་བཟང་པོ་ལགས། You're watching BBS News with me, Kulawati Guragai. In the headlines. Government says Bangladesh has agreed to increase letter of credit used in orange export. Preparations for the 115th National Day celebration almost complete at the Changlimithang. And Jambay Lhakhang Drup attracts thousands of devotees. The Bangladeshi government has assured Bhutan of LC, or letters of credit, that Bangladeshi importers use to pay Bhutanese orange exporters. A letter of credit is a payment mechanism used in international trade that guarantees the buyer's payment to the seller from a credit-worthy bank. According to the Agriculture Ministry, due to the ongoing crisis of US dollars in Bangladesh, most of its banks had limited the opening of LCs. Bhutan exports 90% of its oranges to Bangladesh. The good news that we have today is that the earlier challenge of the letter of credit for dollar payment has been now cleared. The Honorable Prime Minister of Bangladesh has kindly approved the letter of credit to be, I mean, letter of credit for making payments in dollars for our orange export on the request of our Honorable Prime Minister, which means that now our orange exporters can export orange to Bangladesh with the dollar payment. A day-long health walk has been held along the Trans-Bhutan Trail in Trashigang. About 120 people participated in the walk, which was held as a part of the 115th National Day build-up program. Participants, including Dzongkhag officials, police, Desuups and the business community, walked for about 8 kilometers. The event was organized to promote a healthy lifestyle. A health screening program was also conducted towards the evening. Preparations for the 115th National Day celebration are almost complete at the Changlimithang Stadium in the capital. With the day celebrated on a low key the past few years, hundreds and thousands of people are expected to attend the celebrations this time. With a few more days left for the National Day, preparations and practice are in full swing. A final rehearsal was also held today. Cabinet ministers, including the Prime Minister and the opposition leader, also attended the rehearsal. In terms of the logistics, everything is being finalized today, and in the next few days, next 2 or 3 days that we have before the D-Day, the finer details will be looked at, and then I think we are more or less set to go before the National Day now. Unlike the past years, the National Day this time will have fewer cultural programs. However, for the first time, there will be a live concert by Bhutanese artists, which will begin after His Majesty's speech and the Tashi Lhüpey. While the day's celebrations will be broadcast live on television, some people are planning to experience the celebrations in person at the Changlimithang. ཊི་ཝི་ནང་འབད་བ་ཅིན་འདི་ད་ཕར་ཨིན་ནི་འདི་ཏེ། Of course, we can watch the live on television and see our king. But to be able to attend the celebrations in person here and to be able to see His Majesty in real would be a different kind of feeling. People are all excited here. ག་ར་ཞལ་དངོས་སུ་མཇལ་ནི་ལུ་ས་ལངས་ཏེ་སྦེ་འདུག་པ་ལགས། Well, attending the National Day at the Changlimithang Stadium live, in person, nothing can replace the kind of excitement or the experience that you will get by attending the National Day celebrations here at the Changlimithang in person, because you literally feel the pride, the sense of excitement, the sense of togetherness, and the music, and all the energy that comes from the address that His Majesty would give to the nation. དངོས་སུ་སྦེ་ཏེ་ནཱ་ལྕང་གླིང་མི་ཐང་གི་རྩེད་ཐང་ནང་ལུ། There is a big difference to hear and see His Majesty in real than seeing him on television. The Changlimithang is a blessed and historic ground. The sense of excitement would be different if we attend in person. འབད་བ་ཅིན་ཏེ་སེམས་ཁ་ལུ་ཚོར་སྣང་ཐེབས་ཅིག་སྤྲོད་ཚུགས། The National Day celebration this time at Changlimithang here will have about five main cultural programs involving more than 700 people. It will be performed by students from different schools under Thimphu Thromde, as well as by civil servants, Desuups, and dancers from Rapa, among others. The National Day this year will be celebrated out in the open for the first time after 2 years of closed-door celebrations. Kinley Tem for BBS News. If you are in Ha and you are looking to relax, then there's now a new place to do so. A new park has been opened as part of the build-up program for the upcoming 115th National Day celebrations. The park, inaugurated yesterday, features a Khangsar Chorten sponsored by private individuals, as well as prayer wheels, a pond, children's playground, and a lawn. The construction began in January this year. The Ha District Administration spent a little over 4 million ngultrum for the park. Aspiring Bhutanese singers and musicians now have the opportunity to earn better while pursuing their passion as a profession. They will be able to do so by collaborating with the country's first ever music, music video and karaoke streaming app. The app, called Zhabta, promises to pay 70% of the income made from a song or music video to the artists. 35-year-old entrepreneur Gencho Tsering is the founder of the app. As a passionate music lover since teenage days, Gencho worked as a disc jockey or DJ for 18 years. He believes there are limited means through which Bhutanese artists can earn money. This inspired him to create a platform through which talented local artists restricted by financial burdens can earn a living. ཕམ་ཉམ་ཆུང་གི་ཨ་ལུ་སྦེ། For those people coming from humble backgrounds, having good voices and can write great lyrics, they don't get opportunities. The producers just integrate their music videos on their YouTube channel. Since their YouTube channels are monetized, they get the payment from YouTube. The original artists are left with publicity alone. ཁོང་ད་རུང་ག་ཅི་ག་ཅི་མེད་པར་ལུས་མེད་པ་ལགས། Gencho said he started working on the project in 2017. Although the journey wasn't easy for various reasons, he remained committed. He hired a developer from Singapore and invested 5.5 million ngultrum to develop the Zhabta app. He also took a loan from the National CSI Bank. རྒྱ་གར་གྱི་ཨའི་ཊི་ཌི་ཝེ་ལོ་པར་ཟེར་ད་ཅི་ག We couldn't get reliable developers, so the money I invested in the project was in vain, and that was upsetting for me. The money I had got depleted. I collaborated with Indian IT developers, but still couldn't come up with a good outcome. We got scammed and they ate our money. Despite that, I remained adamant about it and kept working on it. ཏེ་ཁོ་ད་ཅི་ཁོ་གནམ་མེད་ས་མེད་སེམས་དགའ་ནུག་ལགས། ཨ་ནི་གི་པྲོ་ཇེཀཊ་འདི་ལེགས་ཤོམ་ཅིག་འདུག། To date, Zhabta has 125 registered local musicians, including popular singers such as Chogo and Drona, and even some emerging artists. The artists record their songs with the app owner. The app operates on a pay-per-listen and pay-per-view scheme, and 70% of the income earned through the app is paid to the artists, composers, and musicians. ཞབས་ཁྲ་ཟེར་ད་ཞབས་ཁྲ་ནང་སྐད་ནང་ཐེམ་ཙམ་ཅིག་མི་བཏུབ་པས་ལགས། All have to understand that it takes a lot of time while producing a song, and in the current era, time is money. We charge Ngultrum 40 for songs and Ngultrum 50 for music videos. Then we have karaoke. For karaoke, we charge Ngultrum 150. ཏི་རུ་50ལགས། དེ་ནང་ལས་ང་བཅས་ད་རུང་ཀ་ར་ཨོ་ཀེ་ཡོད་ལགས། ཀ་ར་ཨོ་ཀེ་ལུ་འབད་བ་ཅིན་ཏི་རུ་150ཨིན་ཟེར་ཞུ་ནི་ལགས། Kenjo plans on collecting and keeping not just contemporary music, but also traditional songs in their database for future generations. For Changa Dawa, Tashi Yangden, BBS News. It was about 5 years ago when more than 100 people residing in Pema Gatsel's Nganglam town received land kedu. Since then, they have been busy constructing homes in the town. But in the last 2 years, the construction works came to a halt due to the pandemic. For years, many of the plot owners lived in temporary sheds and operated their businesses from there. But their lives changed after His Majesty granted them land kedu in 2017. Today, eight owners have completed their buildings, while 30 construction works are underway. We stayed near the DCCL area in a makeshift house made up of bamboo. We used to sell some biscuits and juice, and that income was not enough. We suffered a lot as we were asked to vacate the area. After His Majesty visited our place and granted us kedu, we are living a comfortable life. We don't have the money to buy land. Moreover, I could not think of constructing a house in the past. But His Majesty the King has granted us the land kedu. So when we received such a kedu from the throne, we are trying our best to construct a house. If His Majesty had not granted us the kedu, we would not have a proper place to stay. If we go back to our village, we don't have enough farmland. After receiving the kedu, we have a house and a small business today. We are thankful to His Majesty the King. The construction works are expected to be completed by next year. According to the district engineering section, they have approved more than 50 drawings so far and received some more for approval. The residents are allowed to construct two-storied buildings. For Thinley Dorji in Pema Gatsil, Tshering Zam, BBS News. The delay in the farm road construction in Samkha village of Trashigang has been inconveniencing the people there. The construction, which began in August this year, was supposed to complete last month. However, the construction works were halted due to difficult terrain at the work site. This farm road connects Samkha village with the Samkha Gewog Center. While the 3-kilometer stretch was completed last year, the remaining 5-kilometer got delayed due to the difficult terrain. With the construction of the farm road extended, people have either been driving 44 kilometers to and from Trashigang or walking for about 3 hours to reach the Samkha Gewog Center. We have to enroll our children in Bikhar school starting from class PP, and we have to travel through Trashigang paying double the fare. The farm road that we have is all covered with bushes and cannot be used. It has been difficult and inconvenient. Without the farm road, it has been a problem for us here. During the summer, the stream gets swollen and we have to travel from Trashigang, which is expensive. And it is more difficult when we have to take our children to school. All these problems will be solved once we have the farm road connection. I've been walking to the Gewog office because the transportation charge is expensive otherwise. However, as per the Samkha Gup, the village will be connected with the farm road within the next 2 months. ད་ལཱ་ཚུ་འབད་ནི་འགོ་བཙུགས་ཏེ་གི་ཡོད་ལགས། དེ་འབདཝ་ད་བར་ན་ལུ་ལྷོདཔ་ད་ལུ་དེ་ནང་ལུ་ད་བྱག་དང་ We started to work, but we encountered a huge cliff during the farm road construction. To clear the cliff, we need explosive material, and there was a delay in procuring the explosive materials. However, the explosive materials have reached here, and we are ready to start the work. Hopefully, we will be able to connect the farm road within the next 2 months. ལམ་སེལ་འབདཝ་ད་ལུ་ད་ཧ་ལམ་ཟླཝ་གཉིས་དེ་ཅིག་ནང་ལུ་འདི་ད་འཐུས་ཚུགས་པའི་གི་རེ་བ་བསྐྱེད་དོ་ཞུ་ནི་ཨིན་ལགས། About 1.9 million ngultrum has been allocated for the construction of the 8-kilometer farm road. Once complete, the farm road will benefit nearly 50 households in Samkha Gewog and shorten the distance by nearly 20 kilometers to Samkha Gewog. For Sonam Dargay in Trashigang, Kelzang Choden, BBS News. Bumthang is known as an important cultural hotspot of the country. The district has 26 major festivals and 120 monasteries, of which some are among the oldest in the country. One of the ancient monasteries is the popular Jambay Lhakhang, where a rare 700-year-old festival is performed annually. After being performed behind closed doors for the past 2 years due to COVID, the 4-day festival attracted thousands of spectators this time. The biggest crowd puller among mask dancers at the festival is the much revered naked dance or Tercham. When you mention the word naked dance, almost everyone giggles and shies away from an interview. However, the naked dance of Jambay Lhakhang has a deeper meaning and significance than it is a taboo subject. The sheer number of people gathered for the dance itself speaks volumes about the reverence they have for it. I've never heard of it, so we were interested to see what's on. And since the COVID, probably the festival didn't happen for the past 2 years, so we were surprised so many people are here. This is the second time I'm witnessing the naked dance. I wish to get Guru Rinpoche's blessings, that's why I'm putting up with the cold. I came to get blessing for a fulfilling life and a peaceful afterlife. I have never witnessed the dance before. People say this is going to benefit us in our afterlife. That's why I came to watch it. This year, people showed up in record numbers from all across the country, partly because the festival is open to public after 2 years due to the restrictions on gatherings because of the COVID pandemic. It's almost 2 a.m. here at Jambay Lhakhang, and the naked dance is ongoing inside the courtyard of this monastery. And we were not allowed to film this event, so we are doing this stand-up outside the courtyard. And the biggest challenge here for the organizers is that they are not able to control the crowd and people recording the event. There were some incidents in the past where the police and the security people here had to confiscate some mobile phones and cameras. The four villages of Chawang, Norgang, Nashphel and Jambay Lhakhang conduct the festival. Around 15 laymen from these villages, with their faces wrapped in a white clothing but otherwise stark naked, perform the naked dance for three nights. There will be siblings and relatives among the audience. The discomfort and embarrassment they feel will relieve them of ill fortune. The sisters, mothers and fathers of the dancers will also be watching the dance. They can make it out who their brothers or sons are from their physical appearance, but they stay put as it is for the well-being of both the dancers and the spectators. The famed Jambay Lhakhang troupe is said to be instituted by Terton Dorji Lingpa around the 14th century, as prophesied by Guru Rinpoche as a consecration ceremony of the temple. However, the naked dance is believed to be first performed by Guru Rinpoche during the construction of the Nabji Lhakhang in Trongsa. Sindhu Raja's daughter Tashi Choden had invited Guru Rinpoche after evil forces obstructed the construction. དེ་ལས་གུ་རུ་རིན་པོ་ཆེ་གཏེར་ཤམ་རྐྱབ། གཏེར་ཤམ་རྐྱབ་ད་ལུ་ཁོ་ན་དེ་ལས། When Guru Rinpoche performed the naked dance, the evil spirits were drawn to it, which in turn allowed the construction to continue without hindrance. Then, when Guru Rinpoche arrived in Bumthang, he is said to have hidden a text behind the Jo Stupa, which contained the instructions on need to institute the consecration ceremony. Accordingly, Dorji Lingpa arrived in Bumthang between the 13th and 14th century, revealed the text, renovated the Jambey Lhakhang, and initiated the consecration ceremony. Locals say abstaining from performing the festival would bring misfortune to the community. Thus, this one-off festival, spanning over several centuries and having its roots in the earliest Buddhist masters, is only going to flourish. Kipchu, BBS News, Bumthang. Reminder of the headlines. Government says Bangladesh has agreed to increase letter of credit used in orange export. Preparations for the 115th National Day celebration almost complete at the Changlimithang. And Jambey Lhakhang Drup attracts thousands of devotees. In the weather update from the National Centre for Hydrology and Meteorology, tomorrow will be partly cloudy. The weather on Friday and Saturday will be partly to mostly cloudy with the possibility of light rain or snow over isolated places in the north, central and eastern parts of the country. That is all we have from the news studio. For more updates, visit us at bbs.bt. We're also on Facebook, Twitter, Instagram and YouTube. Thank you for joining us. See you next time. The Office of Consumer Protection under the Ministry of Economic Affairs notifies all pilgrimage tour operators organizing trips outside Bhutan to strictly comply with the Package Pilgrimage Regulation PPR 2017. The PPR 2017 prescribes minimum standards, rights and responsibilities and procedures, including a requirement to execute an agreement with the pilgrims. Agreements include provisions such as duration, places of visit, meal and accommodation plans, guide and transport services, insurance plans and total price of the package. Security and other travel advice from the RBP and other relevant agencies must be sought. Likewise, all pilgrims are strongly advised to avail services from the licensed Bhutanese tour operators and be fully aware of your rights and your responsibilities. The Ministry of Works and Human Settlement announces vacancies for the post of three payloader or wheel loader operators. For details, please log on to www.mowhs.gov.bt or call HR Division at 322464 or extension number 221 during working hours. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators and the general public. Hello la, I'm Tandin from the band Misty Terrace, and I'm a part of this very special National Day performance at our Changlimithang Stadium. I really look forward to celebrating our National Day as one family after the pandemic. Please come prepared for an event which will be longer than usual. There will be a live performance right after the Tashi Lebe on the stage built by the Desuung Alpha team on the spot. So this year, you will also need to register to Bhutan app to get the entry tickets to the stadium. So please make sure that you have registered on the Bhutan app. For registration assistance, you can just call 1010 or visit the help booth at the CSI Fair at the Paro National Park. National Day Tashi Delek la. This video is the today's winner for the National Day hashtag TikTok Song Challenge. The winner can claim the prize money of Ngultrum 5,000 from the office of NDCC Secretariat located at Department of Culture. For more details, please call 17875721. Hello, Kuzuzangpo la. My name is Nala. Some of you may have seen my rap videos, but this time you will see me for the first time at Changlimithang Stadium on National Day. Hope you guys are excited just like me. And when you come to the stadium, make sure you have registered and got your entry ticket la. And you can call 1010 or you can visit Coronation Park གི་booth ནང་ལགས། And ནཱ་བུ་ལྟདམོ་གཟིགས་པར་བྱོནམ་ད་ལུ་ཨི་ལེག་ཊོ་ནིཀ་ཅ་ལ་དེ་བཞིན་ག་ནི་བསྣམས་འགྱོ་ན་མི་ཆོག། ཏེ་ནཱ་བུ་ཕོན་ཅིག་ཕོན་རྐྱངམ་ཅིག་བསྣམས་འགྱོ་ན་ཆོག་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ། With the year 2022 coming to an end, the National CSI Development Bank Limited reminds its valued customers to kindly repay the loan within 25th of December 2022. Loan repayment can be done through cash or cheque via bank branches, BDBL account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, NCSIDBL, community service centers, branch, regional and head offices. Please note to always mention CID or loan account number of the borrower. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further, cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thomdes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. Huh? Hello. What are you doing here? Shh, lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Chichi. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys, they have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here any time! I'm trying my best! Father, I can't fly! I'm just scared! Nono! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 only per family member for the year 2023 has begun from 10th of September till 31st of December 2022. Therefore, all are requested to pay the above premium to your respective Gewog or Thromde offices within the stipulated time frame without fail. The RICB shall not entertain any claims if the insurance premium is not paid before the end of December. For any inquiries, please visit the nearest RICB office or call their toll-free number 1818. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, Head Office, BBS, in Thimphu within 30th of December 2022 before 10:30 a.m., and it will be opened on the same day at 11 a.m. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Ministry of Health informs the general public who have not yet availed the screening services for stomach, cervical and breast cancers to avail the same from the nearest health facility as follows. Stomach cancer screening for all aged 18 to 75 years. Cervical cancer screening for women aged 30 to 65 years, and breast cancer screening for women aged 40 to 65 years. For details on the screening schedule in your area, kindly visit the MOH website and social media pages. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02-322-770 or 02-322-600 during office hours. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02-322-600 during office hours. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 p.m. For more details, please contact HR section at 02-322-600 during office hours, or you may log on to www.bbs.bt. The Office of Consumer Protection under the Ministry of Economic Affairs notifies all pilgrimage tour operators organizing trips outside Bhutan to strictly comply with the Package Pilgrimage Regulation PPR 2017. The PPR 2017 prescribes minimum standards, rights and responsibilities and procedures, including a requirement to execute an agreement with the pilgrims. Agreements include provisions such as duration, places of visit, meal and accommodation plans, guide and transport services, insurance plans, and total price of the package. Security and other travel advice from the RBP and other relevant agencies must be sought. Likewise, all pilgrims are strongly advised to avail services from the licensed Bhutanese tour operators and be fully aware of your rights and your responsibilities. The Ministry of Works and Human Settlement announces vacancies for the post of three payloader or wheel loader operators. For details, please log on to www.mowhs.gov.bt or call HR Division at 322-464 or extension number 221 during working hours. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators and the general public. Hello la, I'm Tandin from the band Misty Terrace, and I'm a part of this very special National Day performance at our Changlimithang Stadium. I really look forward to celebrating our National Day as one family after the pandemic. Please come prepared for an event which will be longer than usual. There will be a live performance right after the Tashi Lebe on the stage built by the Desuung Alpha team on the spot. So this year, you will also need to register to Bhutan app to get the entry tickets to the stadium. So please make sure that you have registered on the Bhutan app. For registration assistance, you can just call 1010 or visit the help booth at the CSI Fair at the Coronation Park. National Day Tashi Delek la. This video is the today's winner for the National Day hashtag TikTok Song Challenge. The winner can claim the prize money of Ngultrum 5,000 from the office of NDCC Secretariat located at Department of Culture. For more details, please call 17875721. Hello, kuzuzangpo la. My name is Nala. Some of you may have seen my rap videos, but this time you will see me for the first time at Changlimithang Stadium on National Day. Hope you guys are excited just like me. And when you come to the stadium, make sure you have registered and got your entry ticket la. And you can call 1010 or you can visit Coronation Park གི་booth ནང་ལགས། And ན་བུ་ལྟདམོ་གཟིགས་པར་བྱོནམ་ད་ལུ་ཨི་ལེག་ཊོ་ནིཀ་ཅ་ལ་དེ་བཞིན་ག་ནི་བསྣམས་འགྱོ་ན་མི་ཆོག། ཏེ་ན་བུ་ཕོན་རྐྱངམ་ཅིག་བསྣམས་འགྱོ་ན་ཆོག་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ། With the year 2022 coming to an end, the National CSI Development Bank Limited reminds its valued customers to kindly repay the loan within 25th of December 2022. Loan repayment can be done through cash or cheque via bank branches, BDBL account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, NCSIDBL, community service centers, branch, regional and head offices. Please note to always mention CID or loan account number of the borrower. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further, cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thrombes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. Kuzuzangpo la, you're watching BBS News with me, Kulawati Guragai. In the headlines. Government says Bangladesh has agreed to increase letter of credit used in orange export. Preparations for the 115th National Day celebration almost complete at the Changlimithang. And Jambay Lhakhang Drup attracts thousands of devotees. The Bangladeshi government has assured Bhutan of LC or letters of credit that Bangladeshi importers use to pay Bhutanese orange exporters. A letter of credit is a payment mechanism used in international trade that guarantees the buyer's payment to the seller from a credit-worthy bank. According to the Agriculture Ministry, due to the ongoing crisis of US dollars in Bangladesh, most of its banks had limited the opening of LCs. Bhutan exports 90% of its oranges to Bangladesh. The good news that we have today is that the earlier challenge of the letter of credit for dollar payment has been now cleared. The Honorable Prime Minister of Bangladesh has kindly approved the letter of credit to be, I mean, letter of credit for making payments in dollars for our orange export on the request of our Honorable Prime Minister, which means that now our orange exporters can export orange to Bangladesh with the dollar payment. A day-long health walk has been held along the Trans-Bhutan Trail in Trashigang. About 120 people participated in the walk, which was held as a part of the 115th National Day build-up program. Participants, including Dzongkhag officials, police, Desuups and the business community, walked for about 8 kilometers. The event was organized to promote a healthy lifestyle. A health screening program was also conducted towards the evening. Preparations for the 115th National Day celebration are almost complete at the Changlimithang Stadium in the capital. With the day celebrated on a low key the past few years, hundreds and thousands of people are expected to attend the celebrations this time. With a few more days left for the National Day, preparations and practice are in full swing. A final rehearsal was also held today. Cabinet ministers, including the Prime Minister and the opposition leader, also attended the rehearsal. Oh, in terms of the logistics, everything is being finalized today. And in the next few days, next two or three days that we have before the D-Day, the finer details will be looked at. And then I think we are more or less set to go before the National Day now. Unlike the past years, the National Day this time will have fewer cultural programs. However, for the first time, there will be a live concert by Bhutanese artists, which will begin after His Majesty's speech and the Tashi Lhüpey. While the day's celebrations will be broadcast live on television, some people are planning to experience the celebrations in person at the Changlimithang. ཊི་ཝི་ནང་འབད་བ་ཅིན་འདི་ད་ཕར་ Of course, we can watch the live on television and see our king. But to be able to attend the celebrations in person here and to be able to see His Majesty in real would be a different kind of feeling. People are all excited here. ག་ར་ཞལ་དངོས་སུ་མཇལ་ནི་ལུ་ས་ལངས་ཏེ་སྦེ་འདུག་པ་ལགས། Well, attending the National Day at the Changlimithang Stadium live, in person, nothing can replace the kind of excitement or the experience that you will get by attending the National Day celebrations here at the Changlimithang in person, because you literally feel the pride, the sense of excitement, the sense of togetherness, and the music, and all the energy that comes from the address that His Majesty would give to the nation. དངོས་སུ་སྦེ་ཏེ་ནཱ་ལྕང་གླིང་མི་ཐང་གི་རྩེད་ཐང་ནང་ལུ། There is a big difference to hear and see His Majesty in real than seeing him on television. The Changlimithang is a blessed and historic ground. The sense of excitement would be different if we attend in person. འབད་བ་ཅིན་ཏེ་སེམས་ཁ་ལུ་ཚོར་སྣང་ཐེབས་ཅིག་སྤྲོད་ཚུགས། The National Day celebration this time at Changlimithang here will have about five main cultural programs involving more than 700 people. It will be performed by students from different schools under Thimphu Thromde, as well as by civil servants, Desuups, and dancers from Rapa, among others. The National Day this year will be celebrated out in the open for the first time after two years of closed-door celebrations. Kinley Tem for BBS News. If you are in Ha and you are looking to relax, then there's now a new place to do so. A new park has been opened as part of the build-up program for the upcoming 115th National Day celebrations. The park, inaugurated yesterday, features a Khangsar Chete sponsored by private individuals, as well as prayer wheels, a pond, children's playground, and a lawn. The construction began in January this year. The Ha District Administration spent a little over 4 million ngultrum for the park. Aspiring Bhutanese singers and musicians now have the opportunity to earn better while pursuing their passion as a profession. They will be able to do so by collaborating with the country's first ever music video and karaoke streaming app. The app called Zhapta promises to pay 70% of the income made from a song or music video to the artists. 35-year-old entrepreneur Gencho Tsering is the founder of the app. As a passionate music lover since teenage days, Gencho worked as a disc jockey or DJ for 18 years. He believes there are limited means through which Bhutanese artists can earn money. This inspired him to create a platform through which talented local artists restricted by financial burdens can earn a living. ཕམ་ཉམ་ཆུང་གི་ཨ་ལུ་སྦེ། For those people coming from humble backgrounds, having good voices and can write great lyrics, they don't get opportunities. The producers just integrate their music videos on their YouTube channel. Since their YouTube channels are monetized, they get the payment from YouTube. The original artists are left with publicity alone. ཁོང་ད་རུང་ག་ཅི་ག་ཅི་མེད་པར་ལུས་མེད་པ་ལགས། Gencho said he started working on the project in 2017. Although the journey wasn't easy for various reasons, he remained committed. He hired a developer from Singapore and invested 5.5 million ngultrum to develop the Zhapta app. He also took a loan from the National CSI Bank. རྒྱ་གར་གྱི་IT ཌི་ཝེ་ལོ་པར་ཟེར་ད་ཅི་ག། We couldn't get reliable developers, so the money I invested in the project was in vain, and that was upsetting for me. The money I had got depleted. I collaborated with Indian IT developers, but still couldn't come up with a good outcome. We got scammed and they ate our money. Despite that, I remained adamant about it and kept working on it. ཏེ་ཁོ་ད་ཅི་ཁོ་གནམ་མེད་ས་མེད་སེམས་དགའ་ནུག་ལགས། ཨ་ནི་གི་པྲོ་ཇེཀཊ་འདི་ལེགས་ཤོམ་ཅིག་འདུག། To date, Zhapta has 125 registered local musicians, including popular singers such as Chogo and Drona, and even some emerging artists. The artists record their songs with the app owner. The app operates on a pay-per-listen and pay-per-view scheme, and 70% of the income earned through the app is paid to the artists, composers, and musicians. ཞབས་ཁྲ་ཟེར་ད་ཞབས་ཁྲ་ནང་སྐད་ནང་ཐེམ་ཙམ་ཅིག་མི་བཏུབ་པས་ལགས། All have to understand that it takes a lot of time while producing a song, and in the current era, time is money. We charge Ngultrum 40 for songs and Ngultrum 50 for music videos. Then we have karaoke. For karaoke, we charge Ngultrum 150. ཏི་རུ་50ལགས། དེ་ནང་ལས་ང་བཅས་ད་རུང་ཀ་ར་ཨོ་ཀེ་ཡོད་ལགས། ཀ་ར་ཨོ་ཀེ་ལུ་འབད་བ་ཅིན་ཏི་རུ་150ཨིན་ཟེར་ཞུ་ནི་ལགས། Gencho plans on collecting and keeping not just contemporary music, but also traditional songs in their database for future generations. For Changa Dawa, Tashi Yangden, BBS News. It was about 5 years ago when more than 100 people residing in Pema Gatsel's Nganglam town received land kedu. Since then, they have been busy constructing homes in the town. But in the last 2 years, the construction works came to a halt due to the pandemic. For years, many of the plot owners lived in temporary sheds and operated their businesses from there. But their lives changed after His Majesty granted them land kedu in 2017. Today, eight owners have completed their buildings, while 30 construction works are underway. We stayed near the DCCL area in a makeshift house made up of bamboo. We used to sell some biscuits and juice, and that income was not enough. We suffered a lot as we were asked to vacate the area. After His Majesty visited our place and granted us kedu, we are living a comfortable life. We don't have the money to buy land. Moreover, I could not think of constructing a house in the past. But His Majesty the King has granted us the land kedu. So when we received such a kedu from the throne, we are trying our best to construct a house. If His Majesty had not granted us the kedu, we would not have a proper place to stay. If we go back to our village, we don't have enough farmland. After receiving the kedu, we have a house and a small business today. We are thankful to His Majesty the King. The construction works are expected to be completed by next year. According to the district engineering section, they have approved more than 50 drawings so far and received some more for approval. The residents are allowed to construct two-storied buildings. For Thinley Dorji in Pema Gatshel, Tshering Zam, BBS News. The delay in the farm road construction in Samkha village of Trashigang has been inconveniencing the people there. The construction, which began in August this year, was supposed to complete last month. However, the construction works were halted due to difficult terrain at the work site. This farm road connects Samkha village with the Samkha Gewog Center. While the 3-kilometer stretch was completed last year, the remaining 5-kilometer got delayed due to the difficult terrain. With the construction of the farm road extended, people have either been driving 44 kilometers to and from Trashigang or walking for about 3 hours to reach the Samkha Gewog Center. We have to enroll our children in Bikhar school starting from class PP, and we have to travel through Trashigang, paying double the fare. The farm road that we have is all covered with bushes and cannot be used. It has been difficult and inconvenient. Without the farm road, it has been a problem for us here. During the summer, the stream gets swollen and we have to travel from Trashigang, which is expensive. And it is more difficult when we have to take our children to school. All these problems will be solved once we have the farm road connection. I've been walking to the Gewog office because the transportation charge is expensive otherwise. However, as per the Samkha Gup, the village will be connected with the farm road within the next 2 months. ད་ལཱ་ཚུ་འབད་ནི་འགོ་བཙུགས་ཏེ་གི་ཡོད་ལགས། དེ་འབདཝ་ད་བར་ན་ལུ་ལྷོདཔ་ད་ལུ་དེ་ནང་ལུ་ད་བྱག་དང་རི། We started to work, but we encountered a huge cliff during the farm road construction. To clear the cliff, we need explosive material, and there was a delay in procuring the explosive materials. However, the explosive materials have reached here, and we are ready to start the work. Hopefully, we will be able to connect the farm road within the next 2 months. ལམ་སེལ་འབདཝ་ད་ལུ་ད་ཧ་ལམ་ཟླཝ་གཉིས་དེ་ཅིག་ནང་ལུ་འདི་ད་འཐུས་ཚུགས་པའི་རེ་བ་བསྐྱེད་དོ་ཞུ་ནི་ཨིན་ལགས། About 1.9 million ngultrum has been allocated for the construction of the 8-kilometer farm road. Once complete, the farm road will benefit nearly 50 households in Samkha Gewog and shorten the distance by nearly 20 kilometers to Samkha Gewog. For Sonam Dargay in Trashigang, Kelzang Choden, BBS News. Bumthang is known as an important cultural hotspot of the country. The district has 26 major festivals and 120 monasteries, of which some are among the oldest in the country. One of the ancient monasteries is the popular Jambay Lhakhang, where a rare 700-year-old festival is performed annually. After being performed behind closed doors for the past 2 years due to COVID, the 4-day festival attracted thousands of spectators this time. The biggest crowd puller among mask dancers at the festival is the much revered naked dance or Tercham. When you mention the word naked dance, almost everyone giggles and shies away from an interview. However, the naked dance of Jambay Lhakhang has a deeper meaning and significance than it is a taboo subject. The sheer number of people gathered for the dance itself speaks volumes about the reverence they have for it. I've never heard of it, so we were interested to see what's on. And since the COVID, probably the festival didn't happen for the past 2 years, so we were surprised so many people are here. This is the second time I'm witnessing the naked dance. I wish to get Guru Rinpoche's blessings, that's why I'm putting up with the cold. I came to get blessing for a fulfilling life and a peaceful afterlife. I've never witnessed the dance before. People say this is going to benefit us in our afterlife. That's why I came to watch it. This year, people showed up in record numbers from all across the country, partly because the festival is open to public after 2 years due to the restrictions on gatherings because of the COVID pandemic. It's almost 2 a.m. here at Jambay Lhakhang, and the naked dance is ongoing inside the courtyard of this monastery. And we're not allowed to film this event, so we are doing this stand-up outside the courtyard. And the biggest challenge here for the organizers is that they are not able to control the crowd and people recording the event. There were some incidents in the past where the police and the security people here had to confiscate some mobile phones and cameras. The four villages of Changwa, Norgang, Nashphel and Jambay Lhakhang conduct the festival. Around 15 laymen from these villages, with their faces wrapped in a white clothing but otherwise stark naked, perform the naked dance for three nights. སྤུན་ཆ་ཚུ་ག་ར་འཛོམས་ཏེ་འོངམ་ལ་ལུ་ཅིག་གཅིག་ཁར་གཅིག་ཁར་སྦེ་ཨ་ནི་ཟེར་མཇལཝ་ད་ལུ། There will be siblings and relatives among the audience. The discomfort and embarrassment they feel will relieve them of ill fortune. The sisters, mothers and fathers of the dancers will also be watching the dance. They can make it out who their brothers or sons are from their physical appearance, but they stay put as it is for the well-being of both the dancers and the spectators. The famed Jambay Lhakhang Troupe is said to be instituted by Terton Dorji Lingpa around the 14th century, as prophesied by Guru Rinpoche as a consecration ceremony of the temple. However, the naked dance is believed to be first performed by Guru Rinpoche during the construction of the Nabji Lhakhang in Trongsa. Sindhu Raja's daughter Tashi Khyuden had invited Guru Rinpoche after evil forces obstructed the construction. དེ་ལས་གུ་རུ་རིན་པོ་ཆེ་གཏེར་ཤམ་རྐྱབ། གཏེར་ཤམ་རྐྱབ་ད་ལུ་ཁོ་ནཱ་དེ་ལས། When Guru Rinpoche performed the naked dance, the evil spirits were drawn to it, which in turn allowed the construction to continue without hindrance. Then, when Guru Rinpoche arrived in Bumthang, he is said to have hidden a text behind the Jo Stupa, which contained the instructions on need to institute the consecration ceremony. Accordingly, Dorji Lingpa arrived in Bumthang between the 13th and 14th century, revealed the text, renovated the Jambay Lhakhang, and initiated the consecration ceremony. Locals say abstaining from performing the festival would bring misfortune to the community. Thus, this one-off festival, spanning over several centuries and having its roots in the earliest Buddhist masters, is only going to flourish. Kipchu, BBS News, Bumthang. Reminder of the headlines. Government says Bangladesh has agreed to increase letter of credit used in orange export. Preparations for the 115th National Day celebration almost complete at the Changlimithang. And Jambay Lhakhang Drup attracts thousands of devotees. In the weather update from the National Centre for Hydrology and Meteorology, tomorrow will be partly cloudy. The weather on Friday and Saturday will be partly to mostly cloudy with the possibility of light rain or snow over isolated places in the north, central and eastern parts of the country. That is all we have from the news studio. For more updates, visit us at bbs.bt. We're also on Facebook, Twitter, Instagram and YouTube. Thank you for joining us. See you next time. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 only per family member for the year 2023 has begun from 10th of September till 31st of December 2022. Therefore, all are requested to pay the above premium to your respective Gewog or Thromde offices within the stipulated time frame without fail. The RICB shall not entertain any claims if the insurance premium is not paid before the end of December. For any inquiries, please visit the nearest RICB office or call their toll-free number 1818. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, Head Office, BBS, in Thimphu within 30th of December 2022 before 10:30 AM, and it will be opened on the same day at 11 AM. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Ministry of Health informs the general public who have not yet availed the screening services for stomach, cervical and breast cancers to avail the same from the nearest health facility as follows. Stomach cancer screening for all aged 18 to 75 years, cervical cancer screening for women aged 30 to 65 years, and breast cancer screening for women aged 40 to 65 years. For details on the screening schedule in your area, kindly visit the MOH website and social media pages. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 AM to our procurement section, Head Office, Chubachu in Thimphu, or email specified in SBD. For further information, please log on to our website or contact the project manager at 02322770 or 02322600 during office hours. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 AM, and it will be opened on the same day at 10:30 AM. Please note that the bidders are allowed to submit bid for only one package. For details, please call 17414206 or visit the office of the DAMC, MOAF during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02 322600 during office hours. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 p.m. For more details, please contact HR section at 02 322600 during office hours, or you may log on to www.bbs.bt. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Chichi. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkey stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here anytime! I'm trying my best! Father, I can't fly! I'm just scared! Nono! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Office of Consumer Protection under the Ministry of Economic Affairs notifies all pilgrimage tour operators organizing trips outside Bhutan to strictly comply with the Package Pilgrimage Regulation PPR 2017. The PPR 2017 prescribes minimum standards, rights and responsibilities and procedures, including a requirement to execute an agreement with the pilgrims. Agreements include provisions such as duration, places of visit, meal and accommodation plans, guide and transport services, insurance plans, and total price of the package. Security and other travel advice from the RBP and other relevant agencies must be sought. Likewise, all pilgrims are strongly advised to avail services from the licensed Bhutanese tour operators and be fully aware of your rights and your responsibilities. The Ministry of Works and Human Settlement announces vacancies for the post of three payloader or wheel loader operators. For details, please log on to www.mowhs.gov.bt or call HR Division at 322464 or extension number 221 during working hours. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators and the general public. Hello la, I'm Tandin from the band Misty Terrace, and I'm a part of this very special National Day performance at our Changlimithang Stadium. I really look forward to celebrating our National Day as one family after the pandemic. Please come prepared for an event which will be longer than usual. There will be a live performance right after the Tashi Delek Bey on the stage built by the Desuung Alpha team on the spot. So this year, you will also need to register to Bhutan app to get the entry tickets to the stadium. So please make sure that you have registered on the Bhutan app. For registration assistance, you can just call 1010 or visit the help booth at the CSI Fair at the Paro National Park. National Day Tashi Delek la. This video is the today's winner for the National Day hashtag TikTok Song Challenge. The winner can claim the prize money of Ngultrum 5,000 from the office of NDCC Secretariat located at Department of Culture. For more details, please call 17875721. Hello, Kuzuzangpo la. My name is Nala. Some of you may have seen my rap videos, but this time you will see me for the first time at Changlimithang Stadium on National Day. Hope you guys are excited just like me. And when you come to the stadium, make sure you have registered and got your entry ticket la. And you can call 1010 or you can visit Coronation Park ki booth ནང་ལགས། And ན་བུ་ལྟདམོ་གཟིགས་པར་བྱོནམ་ད་ལུ་ཨི་ལེག་ཊོ་ནིཀ་ཅ་ལ་དེ་བཞིན་ག་ནི་བསྣམས་བྱོན་ན་མི་ཆོག། ཏེ་ན་བུ་ཕོན་རྐྱངམ་ཅིག་བསྣམས་བྱོན་ད་ཆོག་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ། With the year 2022 coming to an end, the National CSI Development Bank Limited reminds its valued customers to kindly repay the loan within 25th of December 2022. Loan repayment can be done through cash or cheque via bank branches, BDBL account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, NCSIDBL, community service centers, branch, regional and head offices. Please note to always mention CID or loan account number of the borrower. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thomdes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 only per family member for the year 2023 has begun from 10th of September till 31st of December 2022. Therefore, all are requested to pay the above premium to your respective gewog or thromde offices within the stipulated time frame without fail. The RICB shall not entertain any claims if the insurance premium is not paid before the end of December. For any inquiries, please visit the nearest RICB office or call their toll-free number 1818. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, head office, BBS, in Thimphu within 30th of December 2022 before 10:30 AM, and it will be opened on the same day at 11 AM. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Ministry of Health informs the general public who have not yet availed the screening services for stomach, cervical and breast cancers to avail the same from the nearest health facility as follows. Stomach cancer screening for all aged 18 to 75 years. Cervical cancer screening for women aged 30 to 65 years, and breast cancer screening for women aged 40 to 65 years. For details on the screening schedule in your area, kindly visit the MOH website and social media pages. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 AM to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02322770 or 02322600 during office hours. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website, www.moaf.gov.bt or www.damc.gov.bt, and it must be submitted within 11th of January 2023 before 10 AM, and it will be opened on the same day at 10:30 AM. Please note that the bidders are allowed to submit bid for only one package. For details, please call 17414206 or visit the office of the DAMC, MOAF during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02 322 600 during office hours. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 p.m. For more details, please contact HR section at 02 322 600 during office hours, or you may log on to www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.